པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དངུལ་འབྲེལ་གཙུག་སྡེ་ཚུ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་འདི་དུས་ཅི་10་པའི་ནང་ལུ་དངུལ་ཀྲམ་ཐེར་འབུམ་8་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ན་ཧིང་དང་ཕྱདཔ་ད་དངུལ་ཀྲམ་ཐེར་འབུམ་1་དང་ས་ཡ་600་ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཏེ་ལས་སྡེ་ཚུ་གི་གྲས་ལས་འབད་བ་ཅིན་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་མཐོ་ཤོས་ར་ཚོང་འབྲེལ་ལས་སྡེ་ནང་ཡོད་རུང་ནགས་ཚལ་དང་ཤིང་ཆས་ལས་སྡེ་ནང་འབད་བ་ཅིན་ལེ་ཤ་གིས་ར་མར་ཕབ་སོང་སྟེ་ཡོདཔ་ཨིན་མས། སྐྱིན་འགྲུལ་ཚུ་ཉིན་གྲངས་91་གི་ནང་འཁོད་མ་བཏབ་པ་ཅིན་སྐྱིན་འགྲུལ་ལོག་བཏབ་མ་ཚུགས་པའི་གྲངས་སུ་ཚུདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ད་རེས་ཀྱི་ཟླཝ་གི་སྙན་ཞུ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་སྐོར་ལས་ལས་སྡེ་ཁག་གི་བར་ན་དབྱེ་བ་ཚུ་ཕྱེ་སྟེ་ཡོདཔ་ཨིན་མས། དེ་ཡང་ཚོང་འབྲེལ་ལས་སྡེ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་འདི་ན་ཧིང་སྤྱི་ཟླ་10་པའི་ནང་དངུལ་ཀྲམ་ཐེར་འབུམ་1་དང་ས་ཡ་500་ལྷགཔ་ཅིག་འབད་ས་ལས་དུས་ཅི་སྤྱི་ཟླ་10་པའི་ནང་དངུལ་ཀྲམ་ཐེར་འབུམ་1་དང་ས་ཡ་600་མ་ལངམ་ཅིག་ལུ་ཡར་སེང་སོང་སྟེ་འདུག། དེ་བཟུམ་སྦེ་ཁྱིམ་བཟོ་ལས་སྡེ་ནང་ཡང་དངུལ་ཀྲམ་ཐེར་འབུམ་1་དང་ས་ཡ་400་དེ་ཅིག་ལས་དངུལ་ཀྲམ་ཐེར་འབུམ་1་དང་ས་ཡ་500་མ་ལངམ་ཅིག་ལུ་ཡར་སེང་སྟེ་ཡོདཔ་ཨིན་མས། དེ་ལས་མི་ངོ་རྐྱང་གི་ཐད་ཁར་འབད་བ་ཅིན་དངུལ་ཀྲམ་ས་ཡ་360་ལྷགཔ་ཅིག་འབད་ས་ལས་དངུལ་ཀྲམ་ས་ཡ་469་དེ་ཅིག་ལུ་ཡར་སེང་སོང་ནུག། ཏེ་སྐྱིན་འགྲུལ་ལོག་བཏབ་མ་ཚུགས་མི་ཚུ་བརྒྱ་ཆ་གུ་ལུ་རྩིས་ཕབ་པ་ཅིན་མི་ངོ་རྐྱང་གི་དབྱེ་ཁག་ནང་ཡར་སེང་མཐོ་སུ་སྦེ་འགྱོ་སྟེ་ཡོདཔ་ཨིན་མས། ཨིན་རུང་ནགས་ཚལ་དང་ཤིང་ཆས་ལས་སྡེ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་དངུལ་ཀྲམ་ས་ཡ་130་འབད་ས་ལས་དངུལ་ཀྲམ་ས་ཡ་7་དེ་ཅིག་ལུ་མར་ཕབ་འགྱོ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་བཀྲ་ཤིས་ཆོས་གླིང་དྲུང་ཁག་ནང་ལུ་ཉལ་ཁྲི་ཁལ་གཅིག་ཤོང་པའི་སྨན་ཁང་རྐྱབ་ནི་གི་ལཱ་འདི་བརྒྱ་ཆ་96་དེ་ཅིག་མཇུག་བསྡུ་སྟེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཏེ་ཟད་འགྲོ་དངུལ་ཀྲམ་ས་ཡ་500་དེ་ཅིག་བཏང་སྟེ་རྐྱབ་མི་སྨན་ཁང་འདི་སང་ཕོད་སྤྱི་ཟླ་4་པའི་ནང་སྒོ་ཕྱེ་ཚུགས་པའི་རེ་བ་ཡོདཔ་ལས་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་ནི་ཨིན་མས། སྨན་ཁང་གསརཔ་འདི་ཡང་སྲིབ་སུ་དང་བསྟན་འབྲུག་གི་གཞུང་ལམ་བདའ་ཡོད་པའི་ཉལ་ཁྲི་10་འབད་མི་བཀྲ་ཤིས་ཆོས་གླིང་སྨན་ཁང་རྙིངམ་གི་འོག་ལུ་རྐྱབ་དོ་ཡོདཔ་ཨིན་མས། མ་གཞི་སྨན་ཁང་འདི་དང་ཞག་སྤྱི་ཟླ་10་པའི་ནང་ལས་ར་རྐྱབ་ཚར་དགོཔ་ཨིན་རུང་ལཱ་ཚུ་མཇུག་བསྡུ་མ་ཚུགསཔ་ལས་ཞག་དུས་ཕར་འཕུལ་རྐྱབ་དགོཔ་ཐོན་ནུག། ཨིན་རུང་ད་རེས་སྨན་ཁང་འདི་ཧ་ལམ་གྲུབ་ནི་གི་གདོང་ཁར་དཔག་སྟེ་ཡོདཔ་ཨིན་མས། ཏེ་སྨན་ཁང་རྙིངམ་འདི་ནང་ཞབས་ཏོག་ཚུ་ཚངམ་སྦེ་མེད་མི་དང་ས་གོ་བདེ་ཏོག་ཏོ་སྦེ་མེད་མི་དེ་ལས་ཆུ་མ་ལངམ་པའི་དཀའ་ངལ་ཡོད་མི་ཚུ་སྨན་ཁང་གསརཔ་འདི་གིས་སེལ་ཚུགས་ནི་ཨིནམ་ལས་ཉེ་འདབས་ཀྱི་མི་སེར་ཚུ་ཡང་སེམས་དགའ་སྟེ་འདུག། ང་བཅས་ནང་མི་སེར་ཚུ་ག་ར་ས་ལངས་ཏེ་ཡོད་ལགས། ང་བཅས་ལུ་ད་ཕན་ནུས་ཐོན་ནི་མས་ལགས། ག་ས་ཅིན་ད་ནཱ་སྨན་ཁང་སྦོམ་ཅིག་སྨོ་ལགས། ད་ཨ་ནི་འབད་ནི་གིས་ཏེ་ག་ར་ཐག་རིང་ས་འགྱོ་མི་དགོ་པས། ཏེ་ད་ཕར་བསྟན་འབྲུག་ལས་དེ་ལས་ང་བཅས་ནཱ་སྦོ་ལོགས་ཁ་གི་འདི་ཚུ་ཏེ་ག་ར་ནཱ་སྨན་ཁང་ནང་ག་ར་ཚངམ་སྦེ་ནཱ་ཅ་ལ་འདི་ཚུ་ག་ར་ཚངམ་སྦེ་ཡོད་པ་ཅིན་ཐག་རིང་ས་འགྱོ་མི་དགོ་པས་ལགས། ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ལགས་ག་ར་ལུ་ལགས། ད་ད་རེས་སྨན་ཁང་གསརཔ་འདི་རྐྱབ་ད་ནཱ་ལུ་ཏེ་འཕྲུལ་ཆས་འདི་ཚུ་ག་ར་ ཏེ་གཞན་ཁར་རྫོང་ཁག་སྦོམ་ནང་ལས་ཕར་ཡོད་དོ་བཟུམ་སྦེ་ར་ཏེ་ང་བཅས་ནཱ་སྲིབ་སུ་ལུ་ཡང་ད་སྨན་ཁང་གསརཔ་སྨན་ཁང་གི་ཁྱིམ་འབད་རུང་ག་ཅི་འབད་རུང་ག་ར་སྦོམ་སྦེ་རྐྱབ་ནི་འདི་གིས་ད་འདི་ནང་ལུ་དྲུང་འཚོ་ར་འབད་ཟེར་ཅི་རུང་ཏེ་སྦོམ་སྦེ་བྱོན་སྦེ་སྦེ་ཏེ་ང་བཅས་མི་སེར་ལུ་ད་སྨན་ཁང་སྦོམ་སྦེ་ག་ལས་ག་ཅི་ར་འབད་རུང་ནཱ་ལས་ཐོབ་ཆོག་ཆོག་སྦེ་ཏེ་གཞན་ཁར་ལུ་གནམ་མེད་ས་མེད་ལམ་ཐག་རིངམོ་སྦེ་འགྱོ་མི་དགོ་པར་ཐོབ་འོང་ཟེར་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་བཟོ་སྐྲུན་གོང་འཕེལ་ལས་འཛིན་གྱིས་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་འདི་ཞག་དུས་ཁར་མཇུག་བསྡུ་མ་ཚུགས་རུང་ད་རེས་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་དོ་ཟེར་ཨིན་མས། ལས་འཛིན་དང་འཁྲིལཝ་ད་སྨན་ཁང་འདི་ཞག་དུས་ཁར་གྲུབ་མ་ཚུགས་མི་འདི་ཡང་ཁྱིམ་ཐོག་དང་འཁྲིལ་བའི་ལཱ་དང་གཞན་མི་ལཱ་ཐེབས་ཚུ་འབད་དགོཔ་ཐོན་མི་འདི་གིས་ཨིན་ཟེར་བཤད་ཅི། ད་རུང་སྨན་ཁང་གི་ས་གོ་ཚུ་རྒྱ་སྐྱེད་འབད་དགོཔ་ཐོན་མི་ལུ་བརྟེན་ཧེང་སྐལ་ར་ཐོ་ཕོག་ཅི་ཟེར་ཨིན་མས། ཨིན་རུང་བསམ་རྩེ་རྫོང་ཁག་བདག་སྐྱོང་དང་བཟོ་སྐྲུན་གོང་འཕེལ་ལས་འཛིན་གཉིས་ཆ་ར་གིས་སྨན་ཁང་འདི་སང་ཕོད་སྤྱི་ཟླ་4པའི་ནང་ཐད་རི་བ་རི་གྲུབ་ཚུགས་ཟེར་ཨིན་མས། ཏེ་སྨན་ཁང་འདི་རྐྱབ་ཚར་བའི་སྒང་ལས་བཀྲ་ཤིས་ཆོས་གླིང་དྲུང་ཁག་གི་རྒེད་འོག་ལྔ་ལུ་ཐད་ཀར་དུ་ཕན་ཐོགས་ནི་མ་གཏོགས་ཉེ་འདབས་ཀྱི་གསང་སྔགས་ཆོས་གླིང་དང་འོད་གསལ་རྩེ་རྒེད་འོག་ཚུ་ལུ་ཡང་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་ཆོས་གླིང་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ཁའི་ནོར་རོང་གཡུས་ཁ་ལུ་བཟའ་ཆུ་ལང་མ་ཚུགས་པའི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་ཁོང་གི་གཡུས་ཁ་ལུ་ཆུ་བཀྲམ་སྤེལ་གྱི་ལས་རིམ་ཅིག་ལས་བརྒལ་མེད་མི་འདི་ལོ་20དེ་ཅིག་གི་ཧེ་མ་རྐྱབ་པའི་ཤུལ་མ་ཚར་གཅིག་ར་རྒྱ་སྐྱེད་མ་འབད་བར་ལུས་ཡོདཔ་ཨིན་མས། ཆུ་བཀྲམ་སྤེལ་གྱི་ལས་རིམ་འདི་རྐྱབ་སྟེ་ལོ་20ལྷགཔ་ཅིག་འགྱོ་རུང་རྒྱ་སྐྱེད་མ་འབད་བར་ཡོདཔ་ལས་ད་རེས་ཆུ་དགོ་མི་མང་སུ་ཐོན་མི་དང་བསྟུན་དགོས་མཁོ་སྒྲུབ་མི་ཚུགས་དོ་ཡོདཔ་ཨིན་མས། ཏེ་གཡུས་དེ་ནང་ཁྱིམ་གུང་པ་བརྒྱད་དེ་ཅིག་ཡོད་མི་ཚུ་ཆུའི་རྐ་བརྟན་ཏོག་ཏོ་མེད་མི་ཅིག་ལུ་བརྟེན་སྡོད་དོ་ཡོདཔ་ཨིན་མས། ཆུ་ཆུང་ཀུ་ཅིག་ར་འབདཝ་ལས་ལང་མི་ཚུགས་པས། ཏེ་ཆུ་འདི་ཁྱིམ་ཚང་ཚུ་གིས་ལག་ལེན་འཐབ་པ་ཅིན་ང་ལུ་མི་ཐོབ་པས། ཆུ་མེད་པའི་སྒང་ལས་བཞེས་སྒོ་འབད་ནི་དང་གོ་ལ་འཁྱུ་ནི་ཚུ་ཡང་འབད་མི་ཚུགས་པས། ང་བཅས་ལུ་ཆུའི་རྐ་ལི་མེད། ཆུའི་རྐ་ལི་དང་ཆུ་མཛོད་ཚུ་རྐྱབ་པ་ཅིན་ཆུ་འདི་ལངམ་སྦེ་འོང་ཟེར་མནོཝ་མས། ལྟག་ལུ་ཡོད་མི་ཁྱིམ་ཚུ་ནང་ཆུ་ལག་ལེན་འཐབ་ད་ང་བཅས་ནཱ་ལུ་ཆུ་མི་འོང་པས། ཆུ་བགོ་བཤའ་རྐྱབ་སྟེ་འཐུང་དགོ་པས། གོ་ལ་འཁྱུ་ནི་གི་དོན་ལུ་མི་ལང་པས། སྒོམ་དར་རྒཔོ་གིས་སླབ་མིའི་ནང་རྒེད་འོག་བདག་སྐྱོང་ལུ་མ་དངུལ་མ་ལང་པའི་དཀའ་ངལ་ལུ་བརྟེན་གཡུས་དེ་ནང་ཆུ་བཀྲམ་སྤེལ་གྱི་ལས་རིམ་འཛིན་སྐྱོང་འཐབ་མ་ཚུགས་ཟེར་ཨིན་མས། ཨིན་རུང་གྲོང་གསེབ་ཆུ་བཀྲམ་སྤེལ་ལས་རིམ་གྱི་དོན་ལས་དངུལ་ཀྲམ་ས་ཡ་5བཞག་སྟེ་ཡོདཔ་ལས་ཁའི་ནོར་རོང་དང་གཞན་མི་གཡུས་ཁ་ལུ་ཆུ་བཀྲམ་སྤེལ་འཛིན་སྐྱོང་གི་ལཱ་ཚུ་ལས་འགུལ་དེ་ནང་ཚུད་ནི་ཨིན་མས། ཏེ་རྒེད་འོག་བདག་སྐྱོང་གིས་ད་རེས་ས་ཆའི་བརྟག་ཞིབ་འབད་དོ་ཡོདཔ་ད་ལཱ་ཚུ་མནོ་མནོ་ས་འགྱོ་བཏུབ་པ་ཅིན་ཁའི་ནོར་རོང་གི་ཆུ་བཀྲམ་སྤེལ་གྱི་ལམ་ལུགས་འདི་སང་ཕོད་སྤྱི་ཟླ་6པའི་ནང་འཁོད་བཙུགས་ཚུགས་པའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་དང་ཕུ་ལས་ཡོད་པའི་ཅ་ཆས་དང་ཅ་རྙིང་ཚུ་རྒྱལ་ཁབ་ཀྱི་ལམ་སྲོལ་དང་ངོ་རྟགས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན་རུང་འཕྲུལ་རིག་གོང་འཕེལ་དང་བསྟུན་ཏེ་གིས་སྦེ་ཅ་རྙིང་ཚུ་ཉམས་འགྱོ་དོ་ཡོདཔ་ཨིན་མས། དེ་གིས་སྦེ་རྒྱལ་རབས་ཅན་གྱི་ཅ་རྙིང་ཚུ་ཉམས་གསོ་འབད་ནི་གི་དོན་ལུ་བཀྲ་ཤིས་སྒང་བར་མཚམས་རྒེད་འོག་ནང་ལུ་མི་སྡེ་གི་འགྲེམས་སྟོན་ཁང་ཅིག་སྒོ་འབྱེད་འབད་ནུག། ཏེ་འཇར་པན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་མི་འགྲེམས་སྟོན་ཁང་འདི་ལུ་བརྟེན་ཏེ་མི་སྡེ་གི་ལམ་སྲོལ་དང་བརྩི་མཐོང་ཚུ་ཉམས་སྲུང་འབད་དེ་མ་འོངས་པའི་གི་མི་རབས་ཚུ་ལུ་རྩིས་སྤྲོད་ཚུགས་པའི་རེ་བ་འདུག། དུས་དང་ཕུ་འབད་བ་ཅིན་ཨ་ནི་བཟུམ་གྱི་ཐབ་དང་ཧེའུ་ཚུ་འཚོ་བ་སྐྱོང་ནི་གི་དོན་ལུ་མེད་ཐབས་མེདཔ་ཅིག་ཨིནམ་ལས་ཉིནམ་ཨ་རྟག་ར་ལག་ལེན་འཐབ་སྲོལ་ཡོདཔ་ཨིན་མས། ཨིན་རུང་འཛམ་གླིང་གཅིག་གྱུར་གྱི་དུས་དང་བསྟུན་འཕྲུལ་ཆས་གསརཔ་ཚུ་ཐོན་དོ་ཡོདཔ་ལས་ད་རེས་དེ་བཟུམ་གྱི་མཁོ་ཆས་ཚུ་ཉམས་འགྱོ་ནི་འགོ་བཙུགས་ཏེ་འདུག། དེ་གིས་སྦེ་སྲོལ་རྒྱུན་གྱི་ཅ་ཆས་དང་ཅ་རྙིང་ཚུ་ཉམས་སྲུང་འབད་ནི་གི་དོན་ལས་བར་མཚམས་རྒེད་འོག་གི་མི་སེར་ཚུ་གིས་དང་ཕུ་གི་ཅ་ཆས་160ལྷགཔ་ཅིག་མི་སྡེའི་འགྲེམས་སྟོན་ཁང་ནང་ཞལ་འདེབས་སྦེ་ཕུལ་ནུག། ཏེ་འགྲེམས་སྟོན་ཁང་འདི་ཡང་ཉམས་བཅོས་འབད་དེ་ཡོད་པའི་རང་ལུགས་ཀྱི་ཁྱིམ་ཐོག་གཉིས་འབད་མི་ཅིག་ནང་སྒོ་ཕྱེ་སྟེ་ཡོདཔ་ཨིན་མས། དང་ཕུ་གི་ཅ་ལ་འདི་མང་ཤོས་ར་མིན་འདུག་ལགས། དང་ཕུ་གི་ཅ་ལ་ཚུ་ག་ར་མེདཔ་བཏང་མི་དགོ་མི་ཟེར་ད་ཕར་ཚུར་གཡུག་བཀོ་མེ་བཏང་བཀོ་ཨ་ནི་འབད་ནི་འདི་གིས་ཏེ་ཏེ་མ་ལུ་ཚིག་གིས་འབད་རུང་ག་ཅི་ཧ་མི་གོ་ནི་མི་སོང་ཙང་འདི་གིས་དང་ཕུ་གི་ཅ་ལ་འདི་ཚུ་འབད་རུང་ནཱ་ཆང་འདི་ནི་གི་པ་ལང་ཇ་བསྲུབ་ནི་གི་པ་ལང་འདི་ཚུ་དེ་ལས་ཨ་ནི་བ་ཏི་མེ་བཏེག་ནི་གི་ག་ཟ་འདི་ཚུ་པུ་ར་ང་བཅས་ནཱ་གི་ཕུལ་ཏེ་ཡོད། ཏེ་དང་ཕུ་འབད་བ་ཅིན་གཡུས་ཁར་འབད་བ་ཅིན་ད་ནཱ་པ་ཨ་ནི་ཅ་ལ་འདི་ཚུ་མ་པ་ར་མི་མཐོང་པས་ཟེར་ཞུ་དོ་ལགས། མངམ་ར་ང་གིས་འདི་མཐོང་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལ་ལུ་ཅིག་འདི་མ་མཐོང་མས་ལགས། ལ་ལུ་ཅིག་ང་མཐོངམ་ད་ཆ་རོགས་ལུ་ཀོ་ཤཱན་རེ་ཨགསཀ་འབད་འབད་ཨ་ནི་སྦེ་ཡར་སོ་ཡི་ལགས། ང་བཅས་དང་ཕུ་འབད་བ་ཅིན་ག་བཟུམ་མཛད་ཡི་ག་ཏེ་ཨ་ནི་ཚུ་གི་སྐོར་ལས་ཡང་ཤེས་ཚུགས་ནི་མས་ཟེར་ཞུ་ནི་ཨིན་ལགས། ཏེ་མ་འོངས་པ་ནང་ལུ་ཨ་ལུ་ཚུ་གིས་ཅ་ལ་མ་འདྲཝ་མ་འདྲཝ་ནཱ་མིའུ་ཟི་ཡམ་ཨ་ནི་ཚུ་བི་ཟིཊ་ཨ་ནི་ཚུ་འབདཝ་ད་ཅ་ལ་མ་འདྲཝ་མ་འདྲཝ་མཐོང་ཨ་ནི་ཚུ་འབདཝ་ད་ང་བཅས་ཡ་ང་བཅས་ཕམ་གྱི་སྐབས་ལུ་ཨ་ནི་བཟུམ་སྡོད་ནུག་སྨོ་ཟེར་ཨ་ཙི་ང་བཅས་སེནསི་ཨོཕ་བི་ལོང་གིང་དེ་ལས་ཧེ་རི་ཊེཇ་ཨ་ནི་པྲའིཌ་ཨ་ནི་ཚུ་འོང་ནི་མས་ལགས། ཏེ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་འགྲེམས་སྟོན་ཁང་འདི་ལས་བརྟེན་མི་སྡེ་ནང་ལྟ་བཤལཔ་ཚུ་འོང་བཅུག་ནི་ལུ་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། འགྲེམས་སྟོན་ཁང་གི་དོན་ལས་དང་ཕུའི་ཅ་ཆས་དང་ཅ་རྙིང་ཚུ་ཞལ་འདེབས་སྦེ་ཕུལ་མི་ཚུ་ལུ་ངལ་རངས་ཀྱི་ཚུལ་སྦེ་ལག་ཁྱེར་ཚུ་བྱིན་ཡོདཔ་ད་འགྲེམས་སྟོན་ཁང་འདི་བར་མཚམས་རྒེད་འོག་བདག་སྐྱོང་གིས་འཛིན་སྐྱོང་འཐབ་ནི་ཨིན་མས། ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེའི་ལས་རིམ་ཅིག་ཨིན་མི་ལས་འགུལ་འདི་ཡང་ཤེས་རབ་རྩེ་མཐོ་རིམ་སློབ་གྲྭ་དང་ཀིའོ་ཊོ་གཙུག་ལག་སློབ་སྡེ་གིས་བསྟར་སྤྱོད་འབད་ནུག། ཏེ་མི་སྡེའི་འགྲེམས་སྟོན་ཁང་གི་ལཱ་ཚུ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁ་ལས་འབད་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་སྦེ་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་བརྒྱད་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཞུ་བ་ཅིན་ནངས་པ་རང་ཟླ་10པའི་22་གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་བྲི་ནི་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་23་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་རྩིས་ནི་དང་བྲི་ནི་ཡིག་རྩིས་ལྷབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཡང་གཉེན་རྐྱབ་ནི་དང་ཨ་ལུ་ཚ་སྐྱེད་ཕྱི་ཁར་བཏོན་ནི་དེ་ལས་རྩོད་དོན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིན་མ་ཆུ་ཚོད་1དང་སྐར་མ་13་ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་དང་དེ་ལས་ཕྱི་དེ་གི་སྦེ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེཀ་ཊི་ཕ་ཡརསི་དང་AC/DC Ventilation Controller, AC and Ventilation and Inverter བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་21་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་21་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་jigdrel.wangchuk@bt.bt དེ་ལས་17112449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS online platform གཙོ་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025་སྤྱི་ཟླ་དང་པའི་སྤྱི་ཚེས་17་དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་འབྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡན་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་པའི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30་དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700་དང་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིས་ཊམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་02-322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཆོག་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77752395གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀ་ཊི་རེ་ཇེསི་དང་ཊོ་ནར། པི་རིན་ཊིང་དང་སི་ཊེ་ཤ་ན་རི། དེ་ལས་ཡུ་ནི་ཕོརམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་14་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུའི་རྟགས་ཚད་ཁྱིམ་འཇིགས་སྐྲག་འབདཝ་ད་མགྱོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ཏ་རིག་17་ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30་ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15་ལས་50་ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17་ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀེལ་ཀེ་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀེ་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15་ལས་ཉིན་གྲངས་17་གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26་དང་སྤྱི་ཟླ་དང་པའི་སྤྱི་ཚེས་20་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23་དང་སྤྱི་ཟླ་དང་པའི་སྤྱི་ཚེས་15་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13་ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421་དང་777160117་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26་དྲོ་པ་ཆུ་ཚོད་10་དང་སྐར་མ་30་ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700་དང་023226000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་17་ལས་ཉིན་གྲངས་17་གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་1748103་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025་སྤྱི་ཟླ་དང་པའི་སྤྱི་ཚེས་18་ལུ་བཱསི་གི་ཐོག་ལས་དང་སྤྱི་ཚེས་19་ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2024་མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་25འི་ནང་འཁོད་བཏབ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་གྱི་ཞབས་ཏོག་སྤྱོད་ནི་ལས་བཀག་བཞག་འོང་ཟེར་མས། གཞན་ཡང་བེ་ལེནསི་ཀོན་ཕར་མེ་ཤཱན་ལག་ཁྱེར་ཚུ་རང་སོའི་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལས་ལེན་གནང་ཟེར་མས། སྤྱི་ལོ་གསར་ཚེས་དང་འབྲེལ་ཨི་ཨེསི་ཊི་བི་གིས་Mega New Year Archery Tournament ཟེར་5 སི་ཊར་གྱི་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་། འབྲེལ་བ་འཐབ་ནིའི་དོན་ལུ་སྤ་རོ་ལུ་བརྒྱུད་འཕྲིན་ཨང་ཐིམ་ཕུག་ལུ་སྤུ་ན་ཁ་ལུ་དབང་འདུས་ཕོ་བྲང་ལུ་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། སྤྲོ་བའི་རྩེདམོ་རྩེད་དེ་འབོར་ཆེ་བའི་དངུལ་ཅན་གྱི་གསོལ་ར་ལེན་ནིའི་དོན་ལུ་ སྤྱི་ལོ་2025དབྱིན་ཟླ་དང་པའི་དབྱིན་ཚེས་1གི་ནང་འཁོད་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་6000དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་13000དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་ཏེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གིས་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔོན་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནང་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཕྱི་མི་གི་སྐུ་ན་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གིས་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་health seeking behavior ཨ་ནི་བཟུམ་སྦེ་ཏེ་སྐྱེས་ཏེ་གིས་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་བལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱི་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོ་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་ཕུལ་ཚུགསཔ། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགསཔ། ཞབས་ཏོག་འདི་ ག་ཏེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་སྡེ་ཚུ་གི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། སྔོན་མ་1000་གུ་ལས་ལོ་5་གི་ནང་འཁོད་ནང་ལུ་13000། ད་ལོ་5་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་དང་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དོ་རིལ་རི་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO World Health Organization འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དོ་རི་རི་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO World Health Organization འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲིང་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནངམ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་གི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད་སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་དོན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གིས་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི། གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གིས་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་དཔེ་མ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གིས་སྦེ་དཔེ་མ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་དཔེ་མ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དཔེ་མ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགས་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་དཔེ་མ་ལྟེ་བ་གི་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ན་ཌུ་པི་ལི་ཀེ་ཤཱན་སྨོ་ལགས། ད་ཕ་གི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་དཔེ་མ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པྲོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རི་ནིའུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC་NCWC དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱིས་ཞབས་ཏོག་གི་རིམ་པ་ཁག་དབྱེ་འདི་གིས་སྦེ་དག་པ་ཅིག་གསུངམ་ཨིན་པས་ཟེར། ཨིན་རུང་ ད་ལས་རིམ་བཟོ་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གིས་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨཔ་སི་ཊིམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིསི་པོནསི་ཟེར་སླབ་མས་སྨོ་ལགས། རིསི་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིསི་པོནསི་ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊི་རིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་མངའ་བདག་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60 bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་ནི་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་སྨྱོ་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་སྨྱོ་རྫས་འདི་ཨིན་ལགས། སྨྱོ་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་སྨྱོ་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་སྨྱོ་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་སྨྱོ་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅིག་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་འདི་ཝའི་ཨ་ནི་འཁོར་བ་ནང་ལུ་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་སྨྱོ་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གིས་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅོས་སོང་པ་ཅིན་ཞབས་ཏོག་ལེ་ཤ་གནངམ་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་རྒྱུ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཨིན་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་ཏེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་དེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་དེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་སྟངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁར་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏངམ་ཨིན་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་འདི་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིསི་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲིས་ལན་འབད་དེ་གིས་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཕྱོགས་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77752395གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀ་ཊི་རེ་ཇེས་དང་ཊོ་ནར། པི་རིན་ཊིང་དང་སི་ཊེ་ཤ་ན་རི། དེ་ལས་ཡུ་ནི་ཕོརམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་14་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་17113756་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་ད་ཚེ་ཁྱིམ་འཇིགས་སྐྲག་སྦེ་ཡོདཔ་ད་མགྱོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ན་བུ་ཨ་ནི་བཟུམ་བཞེས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ད་རེས་17་ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30་ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15་ལས་50་ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊེམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17་ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀེལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15་ལས་ཉིན་གྲངས་17་གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་ཆེན་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12་པའི་སྤྱི་ཚེས་26་དང་སྤྱི་ཟླ་དང་པའི་སྤྱི་ཚེས་20་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་23་དང་སྤྱི་ཟླ་དང་པའི་སྤྱི་ཚེས་15་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13་ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421་དང་7771617་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12་པའི་སྤྱི་ཚེས་26་དྲོ་པ་ཆུ་ཚོད་10་དང་སྐར་མ་30་ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་འཇུག་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700་དང་023226000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17་ལས་ཉིན་གྲངས་17་གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་174810་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12་པའི་སྤྱི་ཚེས་24་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025་སྤྱི་ཟླ་དང་པའི་སྤྱི་ཚེས་18་ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19་ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2024་མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་སྤྱི་ཟླ་12་པའི་སྤྱི་ཚེས་25་ཡི་ནང་འཁོད་བཏབ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་གྱི་ཞབས་ཏོག་སྤྱོད་ནི་ལས་བཀག་བཞག་འོང་ཟེར་མས། གཞན་ཡང་བེ་ལེནསི་ཀོན་ཕར་མེ་ཤཱན་ལག་ཁྱེར་ཚུ་རང་སོའི་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལས་ལེན་གནང་ཟེར་མས། སྤྱི་ལོ་གསར་ཚེས་དང་འབྲེལ་ཨི་ཨེསི་ཊི་བི་གིས་Mega New Year Archery Tournament ཟེར་ཕའིབ་སི་ཊར་གྱི་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་། འབྲེལ་བ་འཐབ་ནིའི་དོན་ལུ་སྤ་རོ་ལུ་བརྒྱུད་འཕྲིན་ཨང་ཐིམ་ཕུག་ལུ་སྤུ་ན་ཁ་ལུ་དབང་འདུས་ཕོ་བྲང་ལུ་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། སྤྲོ་བའི་རྩེདམོ་རྩེད་དེ་འབོར་ཆེ་བའི་དངུལ་ཆ་གི་གསོལ་ར་ལེན་ནིའི་དོན་ལུ་ སྤྱི་ལོ་2025དབྱིན་ཟླ་དང་པའི་དབྱིན་ཚེས་1གི་ནང་འཁོད་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གཟིགས་བཞུགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་འབྲེལ་གཙུག་སྡེ་ཚུ་ནང་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་འདི་དུས་ཅི་སྤྱི་ཟླ་10པའི་ནང་དངུལ་ཀྲམ་ཐེར་འབུམ་8ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་རབས་ཅན་གྱི་ཅ་རྙིང་ཚུ་ཉམས་སྲུང་འབད་ནིའི་དོན་ལུ་བཀྲ་ཤིས་སྒང་བར་མཚམས་རྒེད་འོག་ནང་མི་སྡེ་འགྲེམས་སྟོན་ཁང་ཅིག་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། དངུལ་འབྲེལ་གཙུག་སྡེ་ཚུ་ནང་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་འདི་དུས་ཅི་སྤྱི་ཟླ་10པའི་ནང་དངུལ་ཀྲམ་ཐེར་འབུམ་8ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ན་ཧིང་དང་ཕྱདཔ་ད་དངུལ་ཀྲམ་ཐེར་འབུམ་1་དང་ས་ཡ་600ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཏེ་ལས་སྡེ་ཚུ་གི་གྲས་ལས་འབད་བ་ཅིན་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་མཐོ་ཤོས་ར་ཚོང་འབྲེལ་ལས་སྡེ་ནང་ཡོད་རུང་ནགས་ཚལ་དང་ཤིང་ཆས་ལས་སྡེ་ནང་འབད་བ་ཅིན་ལེ་ཤ་གིས་ར་མར་ཕབ་སོང་སྟེ་ཡོདཔ་ཨིན་མས། ཏེ་སྐྱིན་འགྲུལ་ཚུ་ཉིན་གྲངས་91གི་ནང་འཁོད་མ་བཏབ་པ་ཅིན་སྐྱིན་འགྲུལ་ལོག་བཏབ་མ་ཚུགས་པའི་གྲངས་སུ་ཚུདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་ད་རེས་ཀྱི་ཟླཝ་གི་སྙན་ཞུ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་སྐོར་ལས་ལས་སྡེ་ཁག་གི་བར་ན་དབྱེ་བ་ཚུ་ཕྱེ་སྟེ་ཡོདཔ་ཨིན་མས། དེ་ཡང་ཚོང་འབྲེལ་ལས་སྡེ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་འདི་ན་ཧིང་སྤྱི་ཟླ་10པའི་ནང་དངུལ་ཀྲམ་ཐེར་འབུམ་1་དང་ས་ཡ་500ལྷགཔ་ཅིག་འབད་ས་ལས་དུས་ཅི་སྤྱི་ཟླ་10པའི་ནང་དངུལ་ཀྲམ་ཐེར་འབུམ་1་དང་ས་ཡ་600མ་ལངམ་ཅིག་ལུ་ཡར་སེང་སོང་སྟེ་འདུག། དེ་བཟུམ་སྦེ་ཁྱིམ་བཟོ་ལས་སྡེ་ནང་ཡང་དངུལ་ཀྲམ་ཐེར་འབུམ་1་དང་ས་ཡ་400དེ་ཅིག་ལས་དངུལ་ཀྲམ་ཐེར་འབུམ་1་དང་ས་ཡ་500མ་ལངམ་ཅིག་ལུ་ཡར་སེང་སྟེ་ཡོདཔ་ཨིན་མས། དེ་ལས་མི་ངོ་རྐྱང་གི་ཐད་ཁར་འབད་བ་ཅིན་དངུལ་ཀྲམ་ས་ཡ་360ལྷགཔ་ཅིག་འབད་ས་ལས་དངུལ་ཀྲམ་ས་ཡ་469དེ་ཅིག་ལུ་ཡར་སེང་སོང་ནུག། ཏེ་སྐྱིན་འགྲུལ་ལོག་བཏབ་མ་ཚུགས་མི་ཚུ་བརྒྱ་ཆ་གུ་ལུ་རྩིས་ཕབ་པ་ཅིན་མི་ངོ་རྐྱང་གི་དབྱེ་ཁག་ནང་ཡར་སེང་མཐོ་སུ་སྦེ་འགྱོ་སྟེ་ཡོདཔ་ཨིན་མས། ཨིན་རུང་ནགས་ཚལ་དང་ཤིང་ཆས་ལས་སྡེ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་དངུལ་ཀྲམ་ས་ཡ་130འབད་ས་ལས་དངུལ་ཀྲམ་ས་ཡ་7དེ་ཅིག་ལུ་མར་ཕབ་འགྱོ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་བཀྲ་ཤིས་ཆོས་གླིང་དྲུང་ཁག་ནང་ཉལ་ཁྲི་20ཤོང་པའི་གི་སྨན་ཁང་རྐྱབ་ནིའི་ལཱ་འདི་བརྒྱ་ཆ་96དེ་ཅིག་མཇུག་བསྡུ་སྟེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཏེ་ཟད་འགྲོ་དངུལ་ཀྲམ་ས་ཡ་500དེ་ཅིག་བཏང་སྟེ་རྐྱབ་མི་སྨན་ཁང་འདི་སང་ཕོད་སྤྱི་ཟླ་4པའི་ནང་སྒོ་ཕྱེ་ཚུགས་པའི་རེ་བ་ཡོདཔ་ལས་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་ནི་ཨིན་མས། སྨན་ཁང་གསརཔ་འདི་ཡང་སྲིབ་སུ་དང་བསྟན་འབྲུག་གི་གཞུང་ལམ་བདའ་ཡོད་པའི་ཉལ་ཁྲི་10འབད་མི་བཀྲ་ཤིས་ཆོས་གླིང་སྨན་ཁང་རྙིངམ་གི་འོག་ལུ་རྐྱབ་དོ་ཡོདཔ་ཨིན་མས། མ་གཞི་སྨན་ཁང་འདི་དང་ཞག་སྤྱི་ཟླ་10པའི་ནང་ལས་ར་རྐྱབ་ཚར་དགོཔ་ཨིན་རུང་ལཱ་ཚུ་མཇུག་བསྡུ་མ་ཚུགསཔ་ལས་ཞག་དུས་ཕར་འཕུལ་རྐྱབ་དགོཔ་ཐོན་ནུག། ཨིན་རུང་ད་རེས་སྨན་ཁང་འདི་ཧ་ལམ་གྲུབ་ནི་གི་གདོང་ཁར་དཔག་སྟེ་ཡོདཔ་ཨིན་མས། ཏེ་སྨན་ཁང་རྙིངམ་འདི་ནང་ཞབས་ཏོག་ཚུ་ཚངམ་སྦེ་མེད་མི་དང་ས་གོ་བདེ་ཏོག་ཏོ་སྦེ་མེད་མི་དེ་ལས་ཆུ་མ་ལང་པའི་དཀའ་ངལ་ཡོད་མི་ཚུ་སྨན་ཁང་གསརཔ་འདི་གིས་སེལ་ཚུགས་ནི་ཨིནམ་ལས་ཉེ་འདབས་ཀྱི་མི་སེར་ཚུ་ཡང་སེམས་དགའ་སྟེ་འདུག། ང་བཅས་ནང་མི་སེར་ཚུ་ག་ར་ས་ལང་སྟེ་ཡོད་ལགས། ང་བཅས་ལུ་ད་ཕན་ནི་ཐོགས་ནི་མས་ལགས། ག་ས་ཅིན་ད་ནཱ་སྨན་ཁང་སྦོམ་ཅིག་སྨོ་ལགས། ད་ཨ་ནི་འབད་ནི་གིས་ཏེ་ག་ར་ཐག་རིང་ས་འགྱོ་མ་དགོ་པས། ཏེ་ད་ཕར་བསྟན་འབྲུག་ལས་དེ་ལས་ང་བཅས་ནཱ་སྦོ་ལོགས་ཁ་གི་འདི་ཚུ་ཏེ་ག་ར་ནཱ་སྨན་ཁང་ནང་ག་ར་ཚངམ་སྦེ་ནཱ་ཅ་ལ་འདི་ཚུ་ག་ར་ཚངམ་སྦེ་འབད་བ་ཅིན་ཐག་རིང་ས་འགྱོ་མ་དགོ་པས་ལགས། ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ལགས་ག་ར་ལུ་ལགས། ད་ད་རེས་སྨན་ཁང་གསརཔ་འདི་རྐྱབ་ད་ནཱ་ལུ་ཏེ་འཕྲུལ་ཆས་འདི་ཚུ་ག་ར་ཏེ་གཞན་ཁར་རྫོང་ཁག་སྦོམ་ནང་ལས་ཕར་ཡོད་དོ་བཟུམ་སྦེ་ར་ཏེ་ང་བཅས་ནཱ་སྲིབ་སུ་ལུ་ཡང་ད་སྨན་ཁང་གསརཔ་སྨན་ཁང་གི་ཁྱིམ་འབད་རུང་ག་ཅི་འབད་རུང་ག་ར་སྦོམ་སྦེ་རྐྱབ་ནི་འདི་གིས་ད་འདི་ནང་ལུ་དྲུང་འཚོ་ར་འབད་ཟེར་ཅི་རུང་ཏེ་སྦོམ་སྦེ་བྱོན་སྦེ་སྦེ་ཏེ་ང་བཅས་མི་སེར་ལུ་ད་སྨན་ཁང་སྦོམ་སྦེ་ག་ལས་ག་ཅི་ར་འབད་རུང་ནཱ་ལས་ཐོབ་ཆོག་ཆོག་སྦེ་ཏེ་གཞན་ཁར་ལུ་གནམ་མེད་ས་མེད་ལམ་ཐག་རིངམོ་སྦེ་འགྱོ་མི་དགོ་པར་ཐོབ་འོང་ཟེར་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་བཟོ་སྐྲུན་གོང་འཕེལ་ལས་འཛིན་གྱིས་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་འདི་ཞག་དུས་ཁར་མཇུག་བསྡུ་མ་ཚུགས་རུང་ད་རེས་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་དོ་ཟེར་ཨིན་མས། ལས་འཛིན་དང་འཁྲིལཝ་ད་སྨན་ཁང་འདི་ཞག་དུས་ཁར་གྲུབ་མ་ཚུགས་མི་འདི་ཡང་ཁྱིམ་ཐོག་དང་འབྲེལ་བའི་ལཱ་དང་གཞན་མི་ལཱ་ཐེབས་ཚུ་འབད་དགོཔ་ཐོན་མི་འདི་གིས་ཨིན་ཟེར་བཤད་ཅི། ད་རུང་སྨན་ཁང་གི་ས་གོ་ཚུ་རྒྱ་སྐྱེད་འབད་དགོཔ་ཐོན་མི་ལུ་བརྟེན་ཧེང་སྐལ་ར་ཐོ་ཕོག་ཅི་ཟེར་ཨིན་མས། ཨིན་རུང་བསམ་རྩེ་རྫོང་ཁག་བདག་སྐྱོང་དང་བཟོ་སྐྲུན་གོང་འཕེལ་ལས་འཛིན་གཉིས་ཆ་ར་གིས་སྨན་ཁང་འདི་སང་ཕོད་སྤྱི་ཟླ་4པའི་ནང་ཐད་རི་བ་རི་གྲུབ་ཚུགས་ཟེར་ཨིན་མས། ཏེ་སྨན་ཁང་འདི་རྐྱབ་ཚར་བའི་སྒང་ལས་བཀྲ་ཤིས་ཆོས་གླིང་དྲུང་ཁག་གི་རྒེད་འོག་ལྔ་ལུ་ཐད་ཀར་དུ་ཕན་ཐོགས་ནི་མ་གཏོགས་ཉེ་འདབས་ཀྱི་གསང་སྔགས་ཆོས་གླིང་དང་འོད་གསལ་རྩེ་རྒེད་འོག་ཚུ་ལུ་ཡང་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་ཆོས་གླིང་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་སྒོམ་མདའ་རྒེད་འོག་ཁ་ཡི་ནོར་རོང་གཡུས་ཁ་ལུ་ས་ཆུ་ལང་མ་ཚུགས་པའི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་ཁོང་གི་གཡུས་ཁ་ལུ་ཆུ་བཀྲམ་སྤེལ་གྱི་ལས་རིམ་ཅིག་ལས་བརྒལ་མེད་མི་འདི་ལོ་20དེ་ཅིག་གི་ཧེ་མ་རྐྱབ་པའི་ཤུལ་ཚར་གཅིག་ར་རྒྱ་སྐྱེད་མ་འབད་བར་ལུས་ཡོདཔ་ཨིན་མས། ཆུ་བཀྲམ་སྤེལ་གྱི་ལས་རིམ་འདི་རྐྱབ་སྟེ་ལོ་ཁལ་ལྷགཔ་ཅིག་འགྱོ་རུང་རྒྱ་སྐྱེད་མ་འབད་བར་ཡོདཔ་ལས་ད་རེས་ཆུ་དགོ་མི་མང་སུ་ཐོན་མི་དང་བསྟུན་དགོས་མཁོ་སྒྲུབ་མི་ཚུགས་དོ་ཡོདཔ་ཨིན་མས། ཏེ་གཡུས་དེ་ནང་ཁྱིམ་གུང་པ་བརྒྱད་དེ་ཅིག་ཡོད་མི་ཚུ་ཆུའི་རྐ་བརྟན་ཏོག་ཏོ་མེད་མི་ཅིག་ལུ་བརྟེན་སྡོད་དོ་ཡོདཔ་ཨིན་མས། ཆུ་ཆུང་ཀུ་ཅིག་ར་འབདཝ་ལས་ལང་མི་ཚུགས་པས། ཏེ་ཆུ་འདི་ཁྱིམ་ཚང་ཚུ་གིས་ལག་ལེན་འཐབ་པ་ཅིན་ང་ལུ་མི་ཐོབ་པས། ཆུ་མེད་པའི་སྒང་ལས་བཞེས་སྒོ་འབད་ནི་དང་གོ་ལ་འཁྱུ་ནི་ཚུ་ཡང་འབད་མི་ཚུགས་པས། ང་བཅས་ལུ་ཆུའི་རྐ་ལི་མེད། ཆུའི་རྐ་ལི་དང་ཆུ་མཛོད་ཚུ་རྐྱབ་པ་ཅིན་ཆུ་འདི་ལངམ་སྦེ་འོང་ཟེར་མནོཝ་མས། ལྟག་ལུ་ཡོད་མི་ཁྱིམ་ཚུ་ནང་ཆུ་ལག་ལེན་འཐབ་ད་ང་བཅས་ནཱ་ལུ་ཆུ་མི་འོང་པས། ཆུ་བགོ་བཤའ་རྐྱབ་སྟེ་འཐུང་དགོ་པས། གོ་ལ་འཁྱུ་ནི་གི་དོན་ལུ་མི་ལང་པས། སྒོམ་དར་རྒཔོ་གིས་སླབ་མི་ནང་རྒེད་འོག་བདག་སྐྱོང་ལུ་མ་དངུལ་མ་ལང་པའི་དཀའ་ངལ་ལུ་བརྟེན་གཡུས་དེ་ནང་ཆུ་བཀྲམ་སྤེལ་གྱི་ལས་རིམ་འཛིན་སྐྱོང་འཐབ་མ་ཚུགས་ཟེར་ཨིན་མས། ཨིན་རུང་གྲོང་གསེབ་ཆུ་བཀྲམ་སྤེལ་ལས་རིམ་གྱི་དོན་ལས་དངུལ་ཀྲམ་ས་ཡ་ལྔ་བཞག་སྟེ་ཡོདཔ་ལས་ཁའི་ནོར་རོང་དང་གཞན་མི་གཡུས་ཁ་ལུ་ཆུ་བཀྲམ་སྤེལ་འཛིན་སྐྱོང་གི་ལཱ་ཚུ་ལས་འགུལ་དེ་ནང་ཚུད་ནི་ཨིན་མས། ཏེ་རྒེད་འོག་བདག་སྐྱོང་གིས་ད་རེས་ས་ཆའི་བརྟག་ཞིབ་འབད་དོ་ཡོདཔ་ད་ལཱ་ཚུ་མནོ་མནོ་ས་འགྱོ་བཏུབ་པ་ཅིན་ཁའི་ནོར་རོང་གི་ཆུ་བཀྲམ་སྤེལ་གྱི་ལམ་ལུགས་འདི་སང་ཕོད་སྤྱི་ཟླ་དྲུག་པའི་ནང་འཁོད་བཙུགས་ཚུགས་པའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཤུ་མར་རྒེད་འོག་ཤ་ལི་གཡུས་ཁ་གི་མི་ཚུ་ཁ་ཙ་ཁོང་གི་གཡུས་ཁ་ལུ་ཐོག་གཉིས་འབད་མི་མི་སྡེ་ལྷ་ཁང་ཅིག་ལོག་གསར་བཞེངས་འབད་དེ་ཡོད་མི་དེ་རབ་གནས་རྟེན་འབྲེལ་བརྩིས་ནུག། ཏེ་ལྷ་ཁང་འདི་དངུལ་ཀྲམ་ས་ཡ་དྲུག་འགྲོ་སོང་བཏང་སྟེ་སྦེ་སྤྱི་ལོ་2020ལས་ལོག་བཞེངས་ནི་འགོ་བཙུགས་ཏེ་དུས་ཅི་སྤྱི་ཟླ་བརྒྱད་པའི་ནང་གྲུབ་ཡོདཔ་ཨིན་མས། ལྷ་ཁང་གསརཔ་འདི་ནང་ལུ་ས་གོ་ཡངས་དྲགས་སྦེ་མཐུན་རྐྱེན་ཚུ་ཡང་ཧེ་མ་བ་དྲག་སྦེ་ཡོདཔ་ཨིན་མས། ཧེ་མའི་ལྷ་ཁང་འདི་ཐོག་གཅིག་ར་ཨིན་པའི་ཁར་ཆུང་སུ་ཅིག་འབདཝ་ལས་མི་སྡེའི་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ས་གོ་ལང་མ་ཚུགས་པར་ཡོདཔ་ཨིན་མས། ཏེ་ལྷ་ཁང་གསརཔ་འདི་ནང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལུ་ས་གོ་ལངམ་སྦེ་ཡོདཔ་མ་ཚད་མཐུན་རྐྱེན་ཚུ་ཡང་ལེགས་ཤོམ་ཡོདཔ་ཨིན་མས། རང་གི་ནང་པ་གི་ཆོས་འབད་ནི་གི་ཡང་ཏེ་གནམ་མེད་ས་མེད་འཇམ་ཏོང་ཏོ་དེ་ལས་ཉེ་འདབས་གུ་ལུ་ང་བཅས་ཀྱིས་བཟོ་དགོཔ་འདི་ག་ནི་བ་ཁག་ཆེ་ལགས། ཨ་ནི་འབདཝ་ད་ལུ་ད་ནཱ་གཡུས་ཁ་ལུ་ཡོད་མི་ཕམ་རྒན་རྒན་དང་ཏེ་ས་ཐག་རིང་ས་འགྱོ་མ་ཚུགས་མི་འདི་ཚུ་ལུ་ཕྱག་འཚལ་ནི་གི་རྟེན་དང་མཆོད་པ་ཕུལ་ནི་གི་དེ་བཟུམ་སྦེ་གི་གཡུས་སྒོ་ནང་ལུ་ངལ་གསོའི་ལམ་ལུགས་འཆམ་དང་ཚེས་བཅུ་ལ་སོགས་པ་རྐྱབ་ནི་གི་ནང་ལུ་ཁེ་ཕན་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། ཧེ་མ་ལྷ་ཁང་ཐོག་གཅིག་འབད་མི་འདི་ཆུང་ཀུ་འབདཝ་ལས་ས་གོ་ལངམ་སྦེ་མེད། ད་རེས་ལྷ་ཁང་ཐོག་གཉིས་འབད་མི་ནང་སྟབས་བདེ་བས། ཧེ་མ་དང་ཕྱདཔ་ད་འདྲ་ར་མི་འདྲ་བས། ལྷ་ཁང་གི་གཞི་བཀོད་ཡང་སྒྲིང་སྒྲིང་སྦེ་འདུག། རང་བཞིན་གྱི་རྐྱེན་ངན་རླུང་འཚུབ་དང་ས་ཡོམ་གྱིས་ཡང་གནོད་མི་ཚུགས་ནི་མས། ཏེ་ལྷ་ཁང་འདི་ལེགས་ཤོམ་སྦེ་བཞེངས་ཡོད་མི་ལུ་སེམས་དགའ་ཡི། ལྷ་ཁང་འདི་བཤུབ་པའི་སྐབས་ང་བཅས་ཆ་ཁྱབ་ཚ་གྱང་ལང་ཡི། ཨིན་རུང་ད་རིམ་གྱི་ཆོས་ཕྱོགས་ཀྱི་ལས་རིམ་ཚུ་སྦོ་ལོགས་ཁ་ལུ་ཁྱིམ་ཆུང་ཀུ་ཅིག་ཡོད་མི་ནང་གནང་ཡི། དེ་མེན་པ་ཅིན་ལས་རིམ་ཚུ་ང་བཅས་རའི་ཁྱིམ་ཚུ་ནང་བཀོ་རྒྱབ་སྦེ་གནང་དགོ་ནི་མས། ཤ་ལི་ལྷ་ཁང་ལོག་བཞེངས་ནིའི་ལཱ་ཚུ་སྤྱི་ལོ་2020ལས་འགོ་བཙུགས་ཡོད་རུང་ཧེ་མའི་ཁག་འབག་དང་གཅིག་ཁར་སྟབས་མ་བདེཝ་ཐོན་པའི་ཤུལ་ལོ་གཅིག་དེ་ཅིག་ཕྱིས་སོངམ་ཨིན་མས། དེ་ལས་ལས་འགུལ་འདི་ཁག་འབག་སོ་སོ་ཅིག་ལུ་སྤྲོད་ཞིནམ་ལས་ལཱ་ཚུ་འཕྲོ་མཐུད་ནུག། ལྷ་ཁང་འདི་བཤུབ་པའི་སྐབས་ང་བཅས་ཆ་ཁྱབ་ཚ་གྱང་ལང་ཡི། ཨིན་རུང་ད་རིམ་གྱི་ཆོས་ཕྱོགས་ཀྱི་ལས་རིམ་ཚུ་སྦོ་ལོགས་ཁ་ལུ་ཁྱིམ་ཆུང་ཀུ་ཅིག་ཡོད་མི་ནང་གནང་ཡི། དེ་མེན་པ་ཅིན་ལས་རིམ་ཚུ་ང་བཅས་རའི་ཁྱིམ་ཚུ་ནང་བཀོ་རྒྱབ་སྦེ་གནང་དགོ་ནི་མས། ང་བཅས་ཀྱིས་མི་སྡེའི་ལྷ་ཁང་འདི་གྲུབ་མ་ཚུགས་པར་ལུས་ནི་མས་ཟེར་ཚ་གྱང་ལང་ཡི། ཨིན་རུང་རྒཔོ་དང་རྫོང་ཁག་བདག་སྐྱོང་གིས་རྒྱབ་སྐྱོར་གནང་སྟེ་ལྷ་ཁང་འདི་སྤུས་ཚད་སྦེ་བཞེངས་ཡོདཔ་ལས་སེམས་དགའ་བས། དང་པ་འབདཝ་ད་ལུ་ནད་ཡམས་ཀོ་བིཌ་ཀྱི་རྐྱེན་པས་ལཱ་འདི་ཚུ་དུས་ཚོད་ཁར་གྲུབ་མ་ཚུགས་པས། དེ་ནང་དོན་ཉིད་ལས་ཏེ་ད་ང་བཅས་ཀྱི་ཁག་འབག་གི་ཁ་ཐུག་ལས་འཐུས་ཨ་ཙི་ཤོར་བ་ལས་བརྟེན་ཏེ་གིས་སྦེ་ཨིན་ཅང་སྦེ་ལུས་ཅི་ལགས། ཨིན་རུང་ར་ཏེ་བསོད་ནམས་འབྲས་ཀྱིས་བཟོ་རུང་ཕྱི་གིས་མི་བཟོ་ཟེར་སླབ་དོ་བཟུམ་སྦེ་ད་ནཱ་ང་བཅས་ཤུ་མར་རྒེད་འོག་གི་ཤ་ལི་གི་གཡུས་སྒོ་གི་མི་འདི་ཚུ་ཁ་རྗེ་བཟང་བཟང་ནི་འདི་གིས་ཏེ་ཕྱག་འཚལ་སའི་གི་རྟེན་དང་མཆོད་པ་ཕུལ་ནི་གི་རྟེན་འདི་གྲུབ་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ལྷ་ཁང་འདི་གིས་ཁྱིམ་གུང་པ་60ལྷགཔ་ཅིག་དང་གཡུས་འདི་ནང་གི་མི་སེར་500ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་དང་ཕུ་ལས་ཡོད་པའི་གི་ཅ་ཆས་དང་ཅ་རྙིང་ཚུ་རྒྱལ་ཁབ་ཀྱི་ལམ་སྲོལ་དང་ངོ་རྟགས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན་རུང་འཕྲུལ་རིག་གོང་འཕེལ་དང་བསྟུན་ཏེ་གིས་སྦེ་ཅ་རྙིང་ཚུ་ཉམས་འགྱོ་དོ་ཡོདཔ་ཨིན་མས། དེ་གིས་སྦེ་རྒྱལ་རབས་ཅན་གྱི་ཅ་རྙིང་ཚུ་ཉམས་སྲུང་འབད་ནིའི་དོན་ལུ་བཀྲ་ཤིས་སྒང་བར་མཚམས་རྒེད་འོག་ནང་མི་སྡེ་འགྲེམས་སྟོན་ཁང་ཅིག་སྒོ་འབྱེད་འབད་ནུག། ཏེ་ཇ་པཱན་རྒྱལ་སྤྱི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་མི་འགྲེམས་སྟོན་ཁང་དེ་ལས་བརྟེན་མི་སྡེ་གི་ལམ་སྲོལ་དང་རྩི་སྟངས་ཚུ་ཉམས་སྲུང་འབད་དེ་སྦེ་མ་འོངས་པའི་གི་མི་རབས་ཚུ་ལུ་རྩིས་སྤྲོད་ཚུགས་པའི་རེ་བ་འདུག། དུས་དང་ཕུ་འབད་བ་ཅིན་ཨ་ནི་བཟུམ་གྱི་ཐབ་དང་ཧེའུ་ཚུ་འཚོ་བ་སྐྱོང་ནི་གི་དོན་ལུ་མེད་ཐབས་མེདཔ་ཅིག་ཨིནམ་ལས་ཉིནམ་ཨ་རྟག་ར་ལག་ལེན་འཐབ་སྲོལ་ཡོདཔ་ཨིན་མས། ཨིན་རུང་འཛམ་གླིང་གཅིག་གྱུར་གྱི་དུས་དང་བསྟུན་འཕྲུལ་ཆས་གསརཔ་ཚུ་ཐོན་དོ་ཡོདཔ་ལས་ད་རེས་དེ་བཟུམ་གྱི་མཁོ་ཆས་ཚུ་ཉམས་འགྱོ་ནི་འགོ་བཙུགས་ཏེ་འདུག། དེ་གིས་སྦེ་སྲོལ་རྒྱུན་གྱི་ཅ་ཆས་དང་ཅ་རྙིང་ཚུ་ཉམས་སྲུང་འབད་ནི་གི་དོན་ལས་བར་མཚམས་རྒེད་འོག་གི་མི་སེར་ཚུ་གིས་དང་ཕུ་གི་ཅ་ཆས་160ལྷགཔ་ཅིག་མི་སྡེའི་འགྲེམས་སྟོན་ཁང་ནང་ཞལ་འདེབས་སྦེ་ཕུལ་ནུག། ཏེ་འགྲེམས་སྟོན་ཁང་འདི་ཡང་ཉམས་བཅོས་འབད་དེ་ཡོད་པའི་རང་ལུགས་ཀྱི་ཁྱིམ་ཐོག་གཉིས་འབད་མི་ཅིག་ནང་སྒོ་ཕྱེ་སྟེ་ཡོདཔ་ཨིན་མས། དང་ཕུ་གི་ཅ་ལ་འདི་མང་ཤོས་ར་མིན་འདུག་ལགས། དང་ཕུ་གི་ཅ་ལ་ཚུ་ག་ར་མེདཔ་བཏང་མི་དགོ་མི་ཟེར་ད་ཕར་ཚུར་གཡུག་བཀོ་མེ་བཏང་བཀོ་ཨ་ནི་འབད་ནི་འདི་གིས་ཏེ་ཏེ་མ་ཨ་ལུ་ཚུ་གིས་འབད་རུང་ག་ཅི་ཧ་མི་གོ་ནི་མས། སོང་ཙང་འདི་གིས་དང་ཕུ་གི་ཅ་ལ་འདི་ཚུ་འབད་རུང་ནཱ་ཆང་འདི་ནི་གི་པ་ལང་ཇ་བསྲུབ་ནི་གི་པ་ལང་འདི་ཚུ་དེ་ལས་ཨ་ནི་བ་ཏི་མེ་བཏེག་ནི་གི་ག་ཟ་འདི་ཚུ་པུ་ར་ང་བཅས་ནཱ་གི་ཕུལ་ཏེ་ཡོད། ཏེ་དང་ཕུ་འབད་བ་ཅིན་གཡུས་ཁར་འབད་བ་ཅིན་ད་ནཱ་པ་ཨ་ནི་ཅ་ལ་འདི་ཚུ་མ་པ་ར་མི་མཐོང་པས་ཟེར་ཞུ་དོ་ལགས། མངམ་ར་ང་གིས་འདི་མཐོང་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལ་ལུ་ཅིག་འདི་མ་མཐོང་མས་ལགས། ལ་ལུ་ཅིག་ང་མཐོངམ་ད་ཆ་རོགས་ལུ་ཀོ་ཤཱན་རེ་ཨསཀ་འབད་འབད་ཨ་ནི་སྦེ་ཡར་སོ་ཡི་ལགས། ང་བཅས་དང་ཕུ་འབད་བ་ཅིན་ག་བཟུམ་མཛད་ཡི་ག་ཏེ་ཨ་ནི་ཚུ་གི་སྐོར་ལས་ཡང་ཤེས་ཚུགས་ནི་མས་ཟེར་ཞུ་ནི་ཨིན་ལགས། ཏེ་མ་འོངས་པ་ནང་ལུ་ཨ་ལུ་ཚུ་གིས་ཅ་ལ་མ་འདྲཝ་མ་འདྲཝ་ནཱ་མིའུ་ཟི་ཡམ་ཨ་ནི་ཚུ་བི་ཟིཊ་ཨ་ནི་ཚུ་འབདཝ་ད་ཅ་ལ་མ་འདྲཝ་མ་འདྲཝ་མཐོང་ཨ་ནི་ཚུ་འབདཝ་ད་ང་བཅས་ཡ་ང་བཅས་ཕམ་གྱི་སྐབས་ལུ་ཨ་ནི་བཟུམ་སྡོད་ནུག་སྨོ་ཟེར་ཨ་ཙི་ང་བཅས་སེནསི་ཨོཕ་བི་ལོང་གིང་དེ་ལས་ཧེ་རི་ཊེཇ་ཨ་ནི་པ་རའིཌ་ཨ་ནི་ཚུ་འོང་ནི་མས་ལགས། ཏེ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་འགྲེམས་སྟོན་ཁང་འདི་ལས་བརྟེན་མི་སྡེ་ནང་ལྟ་བཤལཔ་ཚུ་འོང་བཅུག་ནི་ལུ་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། འགྲེམས་སྟོན་ཁང་གི་དོན་ལས་དང་ཕུའི་ཅ་ཆས་དང་ཅ་རྙིང་ཚུ་ཞལ་འདེབས་སྦེ་ཕུལ་མི་ཚུ་ལུ་ངལ་རངས་ཀྱི་ཚུལ་སྦེ་ལག་ཁྱེར་ཚུ་བྱིན་ཡོདཔ་ད་འགྲེམས་སྟོན་ཁང་འདི་བར་མཚམས་རྒེད་འོག་བདག་སྐྱོང་གིས་འཛིན་སྐྱོང་འཐབ་ནི་ཨིན་མས། ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེའི་ལས་རིམ་ཅིག་ཨིན་མི་ལས་འགུལ་འདི་ཡང་ཤེས་རབ་རྩེ་མཐོ་རིམ་སློབ་གྲྭ་དང་ཀིའོ་ཊོ་གཙུག་ལག་སློབ་སྡེ་གིས་བསྟར་སྤྱོད་འབད་ནུག། ཏེ་མི་སྡེའི་འགྲེམས་སྟོན་ཁང་གི་ལཱ་ཚུ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁ་ལས་འབད་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་T20 International Bilateral Series ཟེར་མི་གི་ཨམ་སྲུ་གི་ཀིར་ཀེཊ་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་འདི་མེན་མར་གྱི་སྡེ་ཚན་ལས་ཝི་ཀེཊ་གཉིས་ཀྱིས་ཕམ་སོང་ནུག། ཏེ་འགྲན་བསྡུར་འདི་ཡང་ཤུལ་མའི་གི་གཟའ་སྤེནམ་ལུ་མཇུག་བསྡུ་ནི་ཨིན་མས། ད་རེས་འབྲུག་རྒྱལ་ཁབ་ཀྱི་རྒྱལ་སྤྱི་གི་འགྲན་བསྡུར་འགོ་འདྲེན་འཐབ་མི་འདི་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་འབད་བ་ཅིན་དུས་ཅི་སྤྱི་ཟླ་10པའི་ནང་ཀོ་ཌ་རེང་གུ་ལར་གྱི་འགྲན་བསྡུར་འདི་འགོ་འདྲེན་འཐབ་ཡོདཔ་ཨིན། དེ་སྒང་འབྲུག་དང་ཨིན་ཌོ་ནེ་ཤི་ཡ་དེ་ལས་ཐའི་ལེནཌ་དང་མཱལ་དིབས་ཀྱི་སྡེ་ཚན་ཚུ་གིས་དོ་འགྲན་འབད་ཡོདཔ་ཨིན། འབྲུག་པའི་སྡེ་ཚན་གྱིས་འགོ་དང་པ་བེ་ཊིང་རྐྱབ་མི་དང་བསྟུན་ཨོ་བར་20ནང་རན་114བཟོ་ཚུགས་ཏེ་ཡོད་རུང་ཝི་ཀེཊ་ལྔ་ཤོར་སོཔ་ཨིན་པས། ཨིན་རུང་མེན་མར་སྡེ་ཚན་གྱིས་ཨོ་བར་20ནང་ཝི་ཀེཊ་བརྒྱད་ཤོར་ཡོད་རུང་རན་115བཟོ་ཚུགས་ཡོདཔ་ལས་ཝི་ཀེཊ་གཉིས་ཀྱིས་རྒྱལ་ཡོདཔ་ཨིན་མས། འགྲན་བསྡུར་འདི་ཡང་འབྲུག་པའི་སྡེ་ཚན་གྱིས་སང་ཕོད་སྤྱི་ཟླ་5པའི་ནང་ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་སྦེ་ཡོད་མི་ICC ཝརལཌ་ཀབ་ཀྱི་གོ་སྐབས་རྩེད་འགྲན་ནང་དོ་འགྲན་འབད་ནི་སྦེ་ཡོདཔ་ལས་རྩེད་འགྲན་པ་ཚུ་ལུ་ཉམས་མྱོང་ཐོབ་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་པས། འགོ་འདྲེན་འཐབ་དགོ་མི་འདི་ལགས་ག་ཅི་སླབ་ང་བཅས་བུམོ་འདི་ལགས་ཨ་ཙི་ཙི་གོ་སྐབས་ཉུང་ཤས་ཅིག་འདུག་པ་ལགས། སོ་ཁོ་ཚུ་དུས་ཅི་མེཆ་རྩེད་འགྲན་མེཆ་ཨེམ་ཅིག་མ་ཐོབ་ལགས། སོ་ཁོ་ཚུ་ལུ་གོ་སྐབས་བྱིན་ནི་གི་དོན་ལུ་ལགས་གོ་སྐབས་ཨ་ཙི་གེམ་མངམ་སྦེ་རྩེད་བཅུག། དེ་ལས་ད་རུང་ནེཀསི་ཡར་ང་བཅས་ཀྱི་ནང་ICC ཝརལཌ་ཀབ་ཀོ་ལི་ཕའི་ཡོད་པ་ལགས་ཝུ་མེནསི་གི་ལགས་མེད་ན། སོ་ཨ་ནི་གི་ཨིན་ལའིན་སྦེ་སྦེ་ལགས་ཨ་ནི་ཊོར་ན་མེནཊ་རྐྱབ། ད་རུང་ཁོ་གིས་སླབ་མི་ནང་ད་རེས་ཀྱི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་དེ་གིས་སྐུ་ཚུ་ཐོབ་ནི་ཨིནམ་ལས་སྡེ་ཚན་གྱི་གནས་རིམ་ལུ་ཕན་ཐོགས་འོང་ཟེར་ཨིན་པས། ད་རེས་འབྲུག་པའི་ཨམ་སྲུ་སྡེ་ཚན་འདི་གནས་རིམ་43ནང་ཡོདཔ་ད་མེན་མར་སྡེ་ཚན་འདི་གནས་རིམ་46ནང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དངུལ་འབྲེལ་གཙུག་སྡེ་ཚུ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་འདི་དུས་ཅི་སྤྱི་ཟླ་10པའི་ནང་དངུལ་ཀྲམ་ཐེར་འབུམ་བརྒྱད་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་རབས་ཅན་གྱི་ཅ་རྙིང་ཚུ་ཉམས་སྲུང་འབད་ནིའི་དོན་ལུ་བཀྲ་ཤིས་སྒང་བར་མཚམས་རྒེད་འོག་དང་མི་སྡེ་འགྲེམས་སྟོན་ཁང་ཅིག་སྒོ་འབྱེད་འབད་ནུག། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་དང་ཉིནམ་གཉིས་ཀྱི་གཟའ་སྐར་ཚུ་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་ཞུ་བ་ཅིན། ནངས་པ་རང་ཟླ་10པའི་22གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཞི་རྒྱས་དབང་དྲག་གི་ཁྲིམས་གྲོགས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གནངས་ཚེ་གཉེན་རྐྱབ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་1དང་སྐར་མ་13ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་དང་དེ་ལས་ཕྱི་དེ་གི་སྦེ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེཀ་ཊི་ཕ་ཡརསི་དང་AC DC Ventilation Controller, AC and Ventilation and Inverter བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་20ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས21ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་jigdrel.wangchuk@bt.bt དེ་ལས་17112449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS online platform བཙུགས་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་20232600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་འབྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་པའི་ར་རོ་ཚུ་མེ་བཏང་པའི་སྐབས་ཉེན་སྲུང་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་པའི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30་དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700་དང་0232226000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་02-322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་དྲག་ཤོས་ཀྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13 པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་བརྒྱ་ཆ་20ཨིན་པས་ཟེར། འཆར་གཞི་13 པ་མཇུག་བསྡུཝ་ད་ལུ་ཡོདཔ་ཅིག་བརྒྱ་ཆ་90 དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། དེ་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13 པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ཏེ་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། འདི་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམ་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་དངུལ་རྩིས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་དངུལ་རྩིས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། ག་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ། ལ་ལུ་གིས་མར་ཨིན་ལོ། ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་ སྤུས་ཚད་དང་ལྡནམ་སྦེ་གོ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་དངོས་རྫས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་སྐྱོན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་གཅིག་ཁར་གྱི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གིས་སྦེ་གོ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་མས། དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རེ་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་ད་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔོན་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔོན་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དེ་འཕྲོ་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དེ་འཕྲོ་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དེ་འཕྲོ་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་གཅེས་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དེ་འཕྲོ་ལས་ར་སྙན་ཞུ་འདི་དེ་འཕྲོ་ལས་ར་ང་བཅས་ལུ་ཐོབ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དེ་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་བསྐྱེད་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འོང་། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡོདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡོདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་ནུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གིས་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་ནུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་གཅིག་ནི་འདི་གཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་ཁལ་གཅིག་ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མེདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་འདི་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་བཞུགས་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1:200,000ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས། ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨུ་ཡན་ལོ་ཟེར་མི་འདི་ཚུ་མི་འབུལ་དོ་ཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཅིག་ ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་འདི་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ཁྱད་ཆོས་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་ཧེ་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབད་ན་པ་རའི་མ་རི་ཧེལཐ་ཀེར་སིས་ཊམ་ཟེར་ག་ར་ས་གོ་ག་རི་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་ཧེ་མ་འབད་བ་ཅིན་BHU་ཟེར་ད་རེས་འབད་བ་ཅིན་PHC་ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་ཁྱད་ཆོས་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག་ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེ་འོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག་ག་ཏེ་ས་གོ་ནང་ལས་ཕར་འདུག་ག་ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱི་མར་འོག་ལུ་གསོ་བའི་གི་ལས་བྱེདཔ་HA་ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA་ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA་འདི་ཚུ་ཨ་ནི་HA་ཧ་ལམ་60་དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝའི་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝའི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝའི་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁག་གི་སྨན་ཁང་ནང་ལུ་ལགས། རྫོང་ཁག་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS་ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝའི་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ་ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གིས་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིནསི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིནསི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO་གི་རེ་ཀོག་ནའིཛཌ་ཨིནསི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA་ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེང་ག་ཏེ་འབད་རུང་ར་མར་གྱི་HA་འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གིས་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངས་མི་ཨིན་པས་ལགས། འཛམ་གླིང་ར་ད་ལྟོ་རྐྱངམ་ཅིག་གཉིས་སོང་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་ད་དེ་འབད་རུང་སེམས་སྐྱོ་མི་ལོ་ཧ་གད་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏང་མི་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊརམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་འཁོད་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའི་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གི་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོག་ཐལ་མི་ཨ་ནི་སྨན་གྱི་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་འཁོད་ནང་འདི་ཝའི་ཁྱད་མེད་སྨ་རེ། བཏུབ། ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ད་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གི་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའི་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའི་འདི་ནང་ལུ་རིསཀ་ཅིག་མིན་འདུག་ག་སྨོ་ཟེར། ཉེན་ཁ་ཅིག་མིན་འདུག་ག་སྨོ་ཟེར། རང་སྲོག་རང་སྲོག་བཅད་ནི་གི་ཉེན་ཁ་ཅིག་མིན་འདུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ཨ་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད། ཁོ་བློ་ཡང་མ་སླབ། ཁོ་སིམ་སི་སྦེ་སྡོད། མིག་ཏོ་ཡང་ཡར་མ་བལྟ། ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའི་ཨ་ནི་ཨ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་བལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐད་ཁར་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་གཞི་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཁ་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གིས་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས་ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20་ནང་ལགས། རྒེད་འོག་205་ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཨོའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གི་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མས་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལསི་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཝའི་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཝའི་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་སྟབས་མ་བདེཝ་ཅིག་མས་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གིས་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡར་ལས་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད། ངོ་ཚབ་མེད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐེ་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ཤིག་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་ བརྒྱ་ཆ་ལས་འབད་བ་ཅིན་བརྒྱ་ཆ་གཅིག་ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐད་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གི་སྦེ་ལོ་གཉིས་དེ་ཅིག་འབད་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོད་པས། ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོད་པས། འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་ང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚེ་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མི་དབང་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མི་ཨ་ནི་གི་སྟབས་མ་བདེཝ་ཡོད། འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མི་དབང་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལསཔ་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མི་དབང་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་རའི་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ལཱ་རེ་འབད་ཨ་ནི་འབད་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་ཡང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨོ་ཝར་ཨོལ་བི་ཞཱན་ཨོ་ཝར་ཨོལ་ལི་ཌར་ཤིཔ་ཨོ་ཝར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རེས་མི་དབང་རྒྱལ་བཙུན་མཆོག་གིས་ཟེར་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཅིག་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་སྦེ་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་འདི་བཀའ་གནང་མི་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་བྱེད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རེས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་ར་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་ར་སོང་པ་ཅིན་བོ་ཏོ་ར་འདི་ར་སྡོད་འོང་ལགས། འོང་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་ར་སོང་པ་ཅིན་ཁྱད་མེད་མས་ཨ་ལོ་ཡར་ལོང་ཤིག་འགྱོ་ཤིག་གདོང་ཁར་ཐོན་ཤིག་ཟེར། སྨོ། ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་བྱོན། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཕྱོགས་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་7775235གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀཊ་རེ་ཇེསི་དང་ཊོ་ནར་པི་རིན་ཊིང་དང་སི་ཊེ་ཤ་ན་རི་དེ་ལས་ཡུ་ནི་ཕོརམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུའི་རྟགས་ཚད་ཁྱིམ་འཇིགས་སྐྲག་སྦེ་ཡོདཔ་ད་མགྱོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ན་བུ་ཨ་ནི་བཟུམ་བཞེས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ཏ་རིག་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊེམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀེལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་ཆེན་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་འཇུག་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ 1788270000 དང་ 0232260000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་ཉིན་གྲངས་17གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་ 17481013ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2024མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་25འི་ནང་འཁོད་བཏབ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་གྱི་ཞབས་ཏོག་སྤྱོད་ནི་ལས་བཀག་བཞག་འོང་ཟེར་མས། གཞན་ཡང་བེ་ལེནསི་ཀོན་ཕར་མེ་ཤཱན་ལག་ཁྱེར་ཚུ་རང་སོའི་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལས་ལེན་གནང་ཟེར་མས། སྤྱི་ལོ་གསར་ཚེས་དང་འབྲེལ་ཨི་ཨེསི་ཊི་བི་གིས་མེ་ག་ནིའུ་ཡར་ཨར་ཅི་རི་ཊོར་ན་མེནཊ་ཟེར་ཕའིབ་སི་ཊར་གྱི་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་། འབྲེལ་བ་འཐབ་ནིའི་དོན་ལུ་སྤ་རོ་ལུ་བརྒྱུད་འཕྲིན་ཨང་ཐིམ་ཕུག་ལུ་སྤུ་ན་ཁ་ལུ་དབང་འདུས་ཕོ་བྲང་ལུ་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། སྤྲོ་བའི་རྩེདམོ་རྩེད་དེ་འབོར་ཆེ་བའི་དངུལ་ཅན་གྱི་གསོལ་རས་ལེན་ནིའི་དོན་ལུ་སྤྱི་ལོ་2025དབྱིན་ཟླ་དང་པའི་དབྱིན་ཚེས་1གི་ནང་འཁོད་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་མི་རྒན་རྒས་ཀྱི་གྱངས་ཁ་ཡར་སེང་འགྱོ་མི་གི་དགོས་མཁོ་ཚུ་སྒྲུབ་ཐབས་ལུ་གྲ་སྒྲིག་འབད་མི་དང་བསྟུན་ཏེ་ཡར་ལོང་རྒས་ཤོས་ཀྱི་སྲིད་བྱུས་དེ་ཧ་ལམ་མཐའ་དཔྱད་བཟོ་ཚར་དོ་ཡོདཔ་ཨིན་མས། དངུལ་འབྲེལ་གཙུག་སྡེ་ཚུ་ནང་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་དེ་དུས་ཅི་སྤྱི་ཟླ་10པའི་ནང་དངུལ་ཀྲམ་ཐེར་འབུམ་8 ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་རབས་ཅན་གྱི་ཅ་རྙིང་ཚུ་ཉམས་སྲུང་འབད་ནིའི་དོན་ལུ་བཀྲ་ཤིས་སྒང་བར་མཚམས་རྒེད་འོག་ནང་མི་སྡེ་འགྲེམས་སྟོན་ཁང་ཅིག་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། སྤྱི་ལོ་2047གྱི་ནང་འཁོད་ལུ་རྒྱལ་ཁབ་དང་མི་རྒན་རྒས་ཀྱི་གྱངས་ཁ་དེ་ལོག་ལྟབ་ཀྱིས་ཡར་སེང་འགྱོ་ནི་གི་ཕོ་ཚོད་དཔག་སྟེ་ཡོདཔ་ལས་རྒན་རྒས་ཚུ་དང་མཐུན་པའི་གི་མཐུན་རྐྱེན་དང་གསོ་བའི་གི་གཅེས་སྐྱོང་དེ་ལས་མི་མང་ཞབས་ཏོག་ཚུ་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་འདུག། ཏེ་རྒྱལ་ཁབ་དང་མི་རྒན་རྒས་ཀྱི་གྱངས་ཁ་ཡར་སེང་འགྱོ་མི་གི་དགོས་མཁོ་ཚུ་སྒྲུབ་ཐབས་ལུ་གྲ་སྒྲིག་འབད་མི་དང་བསྟུན་རྒྱལ་ཡོངས་རྒས་ཤོས་ཀྱི་སྲིད་བྱུས་དེ་ཧ་ལམ་མཐའ་དཔྱད་བཟོ་ཚར་དོ་ཡོདཔ་ཨིན་མས། ཟླཝ་གཉིས་ཀྱི་ཧེ་མ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་ཚོགས་པ་གིས་རྒྱབ་སྐྱོར་འབད་དེ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེ་ཡིག་ཚང་གིས་རྒས་ཤོས་ཀྱི་སྲིད་བྱུས་ཀྱི་དོན་ལུ་དང་ལེན་འཆར་གཞི་ཅིག་བཟོ་ནི་སྦེ་ལས་སྡེ་སྤྱི་བསྡོམས་ཀྱི་གོ་བསྡུར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་སྲིད་བྱུས་འདི་ལུ་རྒྱབ་སྐྱོར་ལེན་ནི་གི་དོན་ལུ་རྒྱལ་འཛིན་རྒས་ཤོས་ཚོགས་པ་གིས་ད་རིས་ཐིམ་ཕུག་ལུ་སྦེ་ཆ་རིམ་གནས་ཚད་ཀྱི་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན། མི་རྒན་ཤོས་ཚུ་མི་ཚེ་འཕྲོད་བསྟེན་དང་དོན་དང་ལྡནམ་སྦེ་ལེགས་ཤོམ་སྦེ་སྐྱོང་ཚུགས་ནི་གི་དམིགས་ཡུལ་བསྐྱེད་དེ་རྒྱལ་འཛིན་རྒན་ཤོས་ཚོགས་པ་གིས་སྲིད་བྱུས་ཀྱི་དང་ལེན་འཆར་གཞི་ཅིག་བརྩམས་ནུག། ཏེ་སྲིད་བྱུས་ཀྱི་དང་ལེན་འཆར་གཞི་དེ་ཡང་བཟའ་ཚང་དང་མི་སྡེའི་རྒྱབ་སྐྱོར་ཉེན་སྲུང་དང་སྲུང་སྐྱོབ་འཕྲོད་བསྟེན་དང་ཕན་བདེ་ཚུ་བརྩིས་ཏེ་གནད་དོན་ཁག་དགུ་གུ་གཞི་བཞག་སྟེ་བརྩམས་ཡོདཔ་ཨིན་མས། ད་རུང་དང་ལེན་འཆར་གཞི་དེ་ནང་མི་རྒན་ཤོས་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་རྒན་ཤོས་ཀྱི་ཕོགས་བྱིན་ནི་གི་གྲོས་འདེབས་ཡང་བཀོད་ནུག། རྒྱལ་ཡོངས་ཀྱི་ཧོངས་ཐོག་ལས་འབད་ཞིནམ་ལས་ཨ་ནི་ཚུ་ལུ་རྒྱབ་སྐྱོར་གྱི་ཨི་ཀོ་ནོ་མིཀ་རྒྱབ་སྐྱོར་ཕའི་ནཱན་ཤལ་རྒྱབ་སྐྱོར་ཨ་ནི་འདི་གནང་དགོ་ནི་མས་པ་ལགས། ཨ་ནི་འབདཝ་ད་ཏེ་ད་གཅིག་འདི་པེན་ཤཱན་གྱི་སི་ཊེཊ་པེན་ཤཱན་ཟེར་ཡང་ཞུ་མས། དེ་ལས་state support, financial support from the ད་གཞུང་གི་ཧོངས་ཐོག་ལས་འབད་དཔལ་འབྱོར་གྱི་རྒྱབ་སྐྱོར་ཅིག་གཞུང་ལས་འབད་ར་ཏེ་མི་རྒན་ཤོས་ཚུ་ལུ་ཡང་བྱིན་དགོཔ་སྦེ་ཐད་ཀར་དུ་ངོས་འཛིན་འབད་དེ་འདུག། ད་རུང་མོ་གིས་སླབ་མི་ནང་ལོ་ན་ཚོད་ཨ་ནེམ་ཅིག་ཁར་ལྷོད་པའི་སྒང་ལས་ཉམས་མྱོང་དང་ཡོན་ཏན་ཚུ་ཡོད་དེ་འབད་རུང་གཡོག་ལས་དགོངསམ་ཞུ་བའི་ཤུལ་ལུ་མི་སྡེ་ལུ་ཕན་དེ་ཅིག་ར་བཏགས་མ་ཚུགས་པར་ལུསཔ་མས་ཟེར་ཨིན་མས། པདྨ་ལྷ་མོ་གིས་སླབ་མི་ནང་དང་ལེན་འཆར་གཞི་དེ་ནང་གཞུང་ལུ་འཕྲུལ་ཆས་ལིཕཊ་དང་སེག་ལམ་རེམཔ་ཚུ་ཡོད་པའི་མཐུན་རྐྱེན་ཚུ་རྐྱབ་གནང་དགོ་པའི་གྲོས་འདེབས་ཡང་ཕུལ་ཏེ་ཡོད་ཟེར་བཤད་ཅི། ཏེ་ད་རེས་སྒྲིང་ཁྱིམ་མང་ཤོས་ཅིག་ནང་མི་རྒན་ཤོས་དང་དབང་པོ་སྐྱོན་ཅན་ཚུ་གི་དོན་ལས་དགོས་མཁོ་བའི་གི་མཐུན་རྐྱེན་ཚུ་མེདཔ་ཨིན་མས། རྒྱལ་ཡོངས་ཀྱི་ཧོངས་ཐོག་ལས་ར་ཏེ་ད་རྒན་ཤོས་ཀྱི་གནས་སྟངས་འདི་ལུ་རྒྱབ་སྐྱོར་ཡོད་པའི་གི་རྟགས་མཚན་སྦོམ་ཅིག་སྦེ་བྱུངམ་མས། ཏེ་ཨ་ནི་འབདཝ་ད་ད་གཞུང་གི་ཧོངས་ཐོག་ལས་འབད་དེ་ར་འབད་ད་ལྟོ་ཚུན་ཚོད་འབད་དེ་ར་འབད་མི་དབང་མངའ་ཞབས་མཆོག་ལས་ར་ཏེ་དེ་ལས་གཞུང་གིས་འབད་དེ་ར་འབད་རུང་རྒན་ཤོས་ཚུ་ལུ་རྒྱབ་སྐྱོར་འདི་གནང་དང་གནང་བཞིན་དུ་ར་འདུག་པ། ཏེ་ཡོད་པའི་གི་མ་ཚད་ད་ད་ལས་ཕར་འབད་དེ་ར་འབད་རུང་ཏེ་རྒྱབ་སྐྱོར་འདི་འཕྲོ་མཐུད་དེ་གནང་ནི་མས། ཏེ་ཨ་ནི་གིས་འབདཝ་ད་ང་བཅས་ར་མི་སྡེ་ནང་གནམ་མེད་ས་མེད་ཕན་ཐོགས་ནི་མས་ཟེར། གཞུང་གིས་མི་རྒན་ཤོས་ཚུའི་མི་སྡེ་ཉེན་སྲུང་ཡར་དྲག་གཏང་ཐབས་ལུ་ལོ་ལྔའི་འཆར་གཞི་13པའི་ནང་མི་སྡེ་ཉེན་སྲུང་གི་ལམ་ལུགས་གསརཔ་གཞི་བཙུགས་འབད་ནིའི་དོན་ལས་དངུལ་ཀྲམ་ཐེར་འབུམ་གཉིས་བཞག་སྟེ་ཡོདཔ་ཨིན་མས། ཨེཀ་ཤཱན་པི་ལེན་འདི་བལྟ་སྟེ་གི་སྦེ་འོས་འབབ་ཡོད་མི་ཚུ་ཏེ་ང་བཅས་ཀྱིས་ཏེ་འདི་ཚུ་ངོས་ལེན་འབད་དེ་གི་སྦེ་ཏེ་ཆ་འཇོག་འབད་དེ་གི་སྦེ་ང་བཅས་ཀྱིས་ཏེ་ལཱ་འབད་ནི་འདི་འགོ་བཙུགས་དགོ་པས་ཟེར་ཞུ་ནི། མ་པ་འདི་སྲིད་བྱུས་ཁག་ཆེ། དེ་འབདཝ་ད་ལུ་སྲིད་བྱུས་ཟེརཝ་ད་ལུ་ཁག་ཆེ་ཤོས་འདི་ལགས་ང་བཅས་ར་གི་སྔར་སྲོལ་ལམ་ལུགས་ཨིན་ཟེར་ཞུ་ནི། ང་བཅས་ར་གི་ཕམ་གིས་བརྩམས་གནང་མི་གི་ལམ་ལུགས་ང་བཅས་ལུ་བྱིན་མི་ལམ་ལུགས་འདི་ད་ལྟོ་ཚུན་ཚོད་ང་བཅས་ཀྱི་རྒན་ཤོས་ཚུ་ལུ་ཕན་ཐོགས་མི་འདི་ཏེ་ང་བཅས་ནཱ་ལས་ཕར་ཡང་ཕན་ཐོགས་ནི་ཡོདཔ་ཅིག་སྦེ་ར་ང་བཅས་ར་གིས་ཏེ་མཛད་དགོ་ནི་མས་ཟེར་ཞུ་ནི། བློན་ཆེན་གྱི་གོ་བརྡའི་ལས་རིམ་འདི་མཐར་འཁྱོལ་ནིའི་དོན་ལུ་འབྲེལ་བ་ཡོད་མི་ཆ་མཉམ་གྱིས་མཉམ་འབྲེལ་འབད་དེ་བརྩོན་ཤུགས་བསྐྱེད་དགོ་པའི་གསུངས་ཡི། ད་རུང་བློན་ཆེན་གྱིས་མི་རྒན་ཤོས་ཚུ་གི་དོན་ལུ་རྒྱབ་སྐྱོར་དང་གྲལ་བཙུགས་ལྡན་པའི་མི་སྡེ་ཅིག་སྦེ་བཟོ་ཐབས་ལུ་མི་སྡེ་ལས་ཚོགས་དང་ས་གནས་གཞུང་སྒེར་སྡེ་དང་ཆོས་སྡེ་ཚུ་དེ་ལས་ངོ་རྐྱང་གི་བཟའ་ཚང་ཚུ་གིས་མཉམ་འབྲེལ་ག་དེ་དྲག་དྲག་འབད་གནང་ཟེར་གསུངས་ཡི། ཏེ་སྲིད་བྱུས་བརྩམ་ནི་གི་ལཱ་ཚུ་སྤྱི་ལོ་2022ལས་འགོ་བཙུགས་ཏེ་ན་ཧིང་གསར་བཏོན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དངུལ་འབྲེལ་གཙུག་སྡེ་ཚུ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་འདི་དུས་ཅི་སྤྱི་ཟླ་10པའི་ནང་ལུ་དངུལ་ཀྲམ་ཐེར་འབུམ་8 ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ན་ཧིང་དང་ཕྱདཔ་ད་དངུལ་ཀྲམ་ཐེར་འབུམ་1 དང་ས་ཡ་600 ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཏེ་ལས་སྡེ་ཚུ་གི་གྲས་ལས་འབད་བ་ཅིན་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་མཐོ་ཤོས་ར་ཚོང་འབྲེལ་ལས་སྡེ་ནང་ཡོད་རུང་ནགས་ཚལ་དང་ཤིང་ཆས་ལས་སྡེ་ནང་འབད་བ་ཅིན་ལེ་ཤ་ཅིག་གིས་ར་མར་ཕབ་སོང་སྟེ་ཡོདཔ་ཨིན་མས། ཏེ་སྐྱིན་འགྲུལ་ཚུ་ཉིན་གྲངས་91གི་ནང་འཁོད་མ་བཏབ་པ་ཅིན་སྐྱིན་འགྲུལ་ལོག་བཏབ་མ་ཚུགས་པའི་གྲངས་སུ་ཚུདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ད་རེས་ཀྱི་ཟླཝ་གི་སྙན་ཞུ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་སྐོར་ལས་ལས་སྡེ་ཁག་གི་བར་ན་དབྱེ་བ་ཚུ་ཕྱེ་སྟེ་ཡོདཔ་ཨིན་མས། དེ་ཡང་ཚོང་འབྲེལ་ལས་སྡེ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་འདི་ན་ཧིང་སྤྱི་ཟླ་10པའི་ནང་དངུལ་ཀྲམ་ཐེར་འབུམ་1་ས་ཡ་500ལྷགཔ་ཅིག་འབད་ས་ལས་དུས་ཅི་སྤྱི་ཟླ་10པའི་ནང་དངུལ་ཀྲམ་ཐེར་འབུམ་1་ས་ཡ་600མ་ལངམ་ཅིག་ལུ་ཡར་སེང་སོང་སྟེ་འདུག། དེ་བཟུམ་སྦེ་ཁྱིམ་བཟོ་ལས་སྡེ་ནང་ཡང་དངུལ་ཀྲམ་ཐེར་འབུམ་1་ས་ཡ་400དེ་ཅིག་ལས་དངུལ་ཀྲམ་ཐེར་འབུམ་1་ས་ཡ་500མ་ལངམ་ཅིག་ལུ་ཡར་སེང་སྟེ་ཡོདཔ་ཨིན་མས། དེ་ལས་མི་ངོ་རྐྱང་གི་ཐད་ཁར་འབད་བ་ཅིན་དངུལ་ཀྲམ་ས་ཡ་360ལྷགཔ་ཅིག་འབད་ས་ལས་དངུལ་ཀྲམ་ས་ཡ་469དེ་ཅིག་ལུ་ཡར་སེང་སོང་ནུག། ཏེ་སྐྱིན་འགྲུལ་ལོག་བཏབ་མ་ཚུགས་མི་ཚུ་བརྒྱ་ཆ་9ལུ་རྩིས་ཕབ་པ་ཅིན་མི་ངོ་རྐྱང་གི་དབྱེ་ཁག་ནང་ཡར་སེང་མཐོ་སུ་སྦེ་འགྱོ་སྟེ་ཡོདཔ་ཨིན་མས། ཨིན་རུང་ནགས་ཚལ་དང་ཤིང་ཆས་ལས་སྡེ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་དངུལ་ཀྲམ་ས་ཡ་130འབད་ས་ལས་དངུལ་ཀྲམ་ས་ཡ་7དེ་ཅིག་ལུ་མར་ཕབ་འགྱོ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་བཀྲ་ཤིས་ཆོས་གླིང་དྲུང་ཁག་ནང་ཉལ་ཁྲི་20ཤོང་བའི་གི་སྨན་ཁང་རྐྱབ་ནི་གི་ལཱ་འདི་བརྒྱ་ཆ་96དེ་ཅིག་མཇུག་བསྡུ་སྟེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། དེ་ཟད་འགྲོ་དངུལ་ཀྲམ་ས་ཡ་500དེ་ཅིག་བཏང་སྟེ་རྐྱབ་མི་སྨན་ཁང་འདི་སང་ཕོད་སྤྱི་ཟླ་4པའི་ནང་སྒོ་ཕྱེ་ཚུགས་པའི་རེ་བ་ཡོདཔ་ལས་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་ནི་ཨིན་མས། སྨན་ཁང་གསརཔ་འདི་ཡང་སྲིབ་སུ་དང་བསྟན་འགྲོ་གི་གཞུང་ལམ་བདའ་ཡོད་པའི་ཉལ་ཁྲི་10འབད་མི་བཀྲ་ཤིས་ཆོས་གླིང་སྨན་ཁང་རྙིངམ་གི་འོག་ལུ་རྐྱབ་དོ་ཡོདཔ་ཨིན་མས། མ་གཞི་སྨན་ཁང་འདི་དང་ཞག་སྤྱི་ཟླ་10པའི་ནང་ལས་ར་རྐྱབ་ཚར་དགོཔ་ཨིན་རུང་ལཱ་ཚུ་མཇུག་བསྡུ་མ་ཚུགསཔ་ལས་ཞག་དུས་ཕར་འཕུལ་རྐྱབ་དགོཔ་ཐོན་ནུག། ཨིན་རུང་ད་རེས་སྨན་ཁང་འདི་ཧ་ལམ་གྲུབ་ནི་གི་གདོང་ཁར་དཔག་སྟེ་ཡོདཔ་ཨིན་མས། ཏེ་སྨན་ཁང་རྙིངམ་འདི་ནང་ཞབས་ཏོག་ཚུ་ཚངམ་སྦེ་མེད་མི་དང་ས་གོ་བདེ་ཏོག་ཏོ་སྦེ་མེད་མི་དེ་ལས་ཆུ་མ་ལང་པའི་དཀའ་ངལ་ཡོད་མི་ཚུ་སྨན་ཁང་གསརཔ་འདི་གིས་སེལ་ཚུགས་ནི་ཨིནམ་ལས་ཉེ་འདབས་ཀྱི་མི་སེར་ཚུ་ཡང་སེམས་དགའ་སྟེ་འདུག། ང་བཅས་ནང་མི་སེར་ཚུ་ག་ར་ས་ལང་སྟེ་ཡོད་ལགས། ང་བཅས་ལུ་ད་ཕན་ནུས་ཐོན་ནི་མས་ལགས། ག་ས་ཅིན་ད་ནཱ་སྨན་ཁང་སྦོམ་ཅིག་སྨོ་ལགས། ད་ཨ་ནི་འབད་ནི་གིས་ཏེ་ག་ར་ཐག་རིང་ས་འགྱོ་མི་དགོ་པས། ཏེ་ད་ཕར་བསྟན་འགྲོ་ལས་དེ་ལས་ང་བཅས་ནཱ་སྦོ་ལོགས་ཁ་གི་འདི་ཚུ་ཏེ་ག་ར་ནཱ་སྨན་ཁང་ནང་ག་ར་ཚངམ་སྦེ་ནཱ་ཅ་ལ་འདི་ཚུ་ག་ར་ཚངམ་སྦེ་འབད་བ་ཅིན་ཐག་རིང་ས་འགྱོ་མི་དགོ་པས་ལགས། ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ལགས་ག་ར་ལུ་ལགས། ད་ད་རེས་སྨན་ཁང་གསརཔ་འདི་རྐྱབ་ད་ནཱ་ལུ་ཏེ་འཕྲུལ་ཆས་འདི་ཚུ་ག་ར་ཏེ་གཞན་ཁར་རྫོང་ཁག་སྦོམ་ནང་ལས་ཕར་ཡོད་དོ་བཟུམ་སྦེ་ར་ཏེ་ང་བཅས་ནཱ་སྲིབ་སུ་ལུ་ཡང་ད་སྨན་ཁང་གསརཔ་སྨན་ཁང་གི་ཁྱིམ་འབད་རུང་ག་ཅི་འབད་རུང་ག་ར་སྦོམ་སྦེ་རྐྱབ་ནི་འདི་གིས་ད་འདི་ནང་ལུ་དྲུང་འཚོ་ར་འབད་ས་ཅིག་རུང་ཏེ་སྦོམ་སྦེ་བྱོན་སྦེ་སྦེ་ཏེ་ང་བཅས་མི་སེར་ལུ་ད་སྨན་ཁང་སྦོམ་སྦེ་ག་ལས་ག་ཅི་ར་འབད་རུང་ནཱ་ལས་ཐོབ་ཆོག་ཆོག་སྦེ་ཏེ་གཞན་ཁར་ལུ་གནམ་མེད་ས་མེད་ལམ་ཐག་རིངམོ་སྦེ་འགྱོ་མི་དགོ་པར་ཐོབ་འོང་ཟེར་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་བཟོ་སྐྲུན་གོང་འཕེལ་ལས་འཛིན་གྱིས་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་འདི་ཞག་དུས་ཁར་མཇུག་བསྡུ་མ་ཚུགས་རུང་ད་རེས་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་དོ་ཟེར་ཨིན་མས། ལས་འཛིན་དང་འཁྲིལཝ་ད་སྨན་ཁང་འདི་ཞག་དུས་ཁར་གྲུབ་མ་ཚུགས་མི་འདི་ཡང་ཁྱིམ་ཐོག་དང་འཁྲིལ་བའི་ལཱ་དང་གཞན་མི་ལཱ་ཐེབས་ཚུ་འབད་དགོཔ་ཐོན་མི་འདི་གིས་ཨིན་ཟེར་བཤད་ཅི། ད་རུང་སྨན་ཁང་གི་ས་གོ་ཚུ་རྒྱ་སྐྱེད་འབད་དགོཔ་ཐོན་མི་ལུ་བརྟེན་ཧེང་སྐལ་ར་ཐོ་ཕོག་ཅི་ཟེར་ཨིན་མས། ཨིན་རུང་བསམ་རྩེ་རྫོང་ཁག་བདག་སྐྱོང་དང་བཟོ་སྐྲུན་གོང་འཕེལ་ལས་འཛིན་གཉིས་ཆ་ར་གིས་སྨན་ཁང་འདི་སང་ཕོད་སྤྱི་ཟླ་4པའི་ནང་ཐད་རི་བ་རི་གྲུབ་ཚུགས་ཟེར་ཨིན་མས། ཏེ་སྨན་ཁང་འདི་རྐྱབ་ཚར་བའི་སྒང་ལས་བཀྲ་ཤིས་ཆོས་གླིང་དྲུང་ཁག་གི་རྒེད་འོག་ལྔ་ལུ་ཐད་ཀར་དུ་ཕན་ཐོགས་ནི་མ་གཏོགས་ཉེ་འདབས་ཀྱི་གསང་སྔགས་ཆོས་གླིང་དང་འོད་གསལ་རྩེ་རྒེད་འོག་ཚུ་ལུ་ཡང་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་ཆོས་གླིང་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་སྒོམ་མདའ་རྒེད་འོག་ཁ་ཡི་ནོར་རོང་གཡུས་ཁ་ལུ་བཟའ་ཆུ་ལང་མ་ཚུགས་པའི་དཀའ་ངལ་སྦོམ་སྦེ་ཐོན་ཏེ་ཡོདཔ་ཨིན་མས། ཏེ་ཁོང་གི་གཡུས་ཁ་ལུ་ཆུ་བཀྲམ་སྤེལ་གྱི་ལས་རིམ་ཅིག་ལས་བརྒལ་མེད་མི་འདི་ལོ་20དེ་ཅིག་གི་ཧེ་མ་རྐྱབ་ཚར་བའི་ཤུལ་ཚར་གཅིག་ར་རྒྱ་སྐྱེད་མ་འབད་བར་ལུས་ཡོདཔ་ཨིན་མས། ཆུ་བཀྲམ་སྤེལ་གྱི་ལས་རིམ་འདི་རྐྱབ་སྟེ་ལོ་20ལྷགཔ་ཅིག་འགྱོ་རུང་རྒྱ་སྐྱེད་མ་འབད་བར་ཡོདཔ་ལས་ད་རེས་ཆུ་དགོ་མི་མང་སུ་ཐོན་མི་དང་བསྟུན་དགོས་མཁོ་སྒྲུབ་མི་ཚུགས་དོ་ཡོདཔ་ཨིན་མས། ཏེ་གཡུས་འདི་ནང་ཁྱིམ་གུང་པ་བརྒྱད་དེ་ཅིག་ཡོད་མི་ཚུ་ཆུའི་རྐ་བརྟན་ཏོག་ཏོ་མེད་མི་ཅིག་ལུ་བརྟེན་སྡོད་དོ་ཡོདཔ་ཨིན་མས། ཆུ་ཆུང་ཀུ་ཅིག་ར་འབདཝ་ལས་ལང་མི་ཚུགས་པས། ཏེ་ཆུ་འདི་ཁྱིམ་ཚང་ཚུ་གིས་ལག་ལེན་འཐབ་པ་ཅིན་ང་ལུ་མི་ཐོབ་པས། ཆུ་མེད་པའི་སྒང་ལས་བཞེས་སྒོ་འབད་ནི་དང་གོ་ལ་འཁྱུ་ནི་ཚུ་ཡང་འབད་མི་ཚུགས་པས། ང་བཅས་ལུ་ཆུའི་རྐ་ལི་མེད། ཆུའི་རྐ་ལི་དང་ཆུ་མཛོད་ཚུ་རྐྱབ་པ་ཅིན་ཆུ་འདི་ལངམ་སྦེ་འོང་ཟེར་མནོཝ་མས། ལྟག་ལུ་ཡོད་མི་ཁྱིམ་ཚུ་ནང་ཆུ་ལག་ལེན་འཐབ་ད་ང་བཅས་ནཱ་ལུ་ཆུ་མི་འོང་པས། ཆུ་བགོ་བཤའ་རྐྱབ་སྟེ་འཐུང་དགོ་པས། གོ་ལ་འཁྱུ་ནི་གི་དོན་ལུ་མི་ལང་པས། སྒོམ་མདའ་རྒཔོ་གིས་སླབ་མི་ནང་རྒེད་འོག་བདག་སྐྱོང་ལུ་མ་དངུལ་མ་ལང་པའི་དཀའ་ངལ་ལུ་བརྟེན་གཡུས་འདི་ནང་ཆུ་བཀྲམ་སྤེལ་གྱི་ལས་རིམ་འཛིན་སྐྱོང་འཐབ་མ་ཚུགས་ཟེར་ཨིན་མས། ཨིན་རུང་གྲོང་གསེབ་ཆུ་བཀྲམ་སྤེལ་ལས་རིམ་གྱི་དོན་ལས་དངུལ་ཀྲམ་ས་ཡ་5་བཞག་སྟེ་ཡོདཔ་ལས་ཁའི་ནོར་རོང་དང་གཞན་མི་གཡུས་ཁ་ལུ་ཆུ་བཀྲམ་སྤེལ་འཛིན་སྐྱོང་གི་ལཱ་ཚུ་ལས་འགུལ་འདི་ནང་ཚུད་ནི་ཨིན་མས། ཏེ་རྒེད་འོག་བདག་སྐྱོང་གིས་ད་རེས་ས་ཆའི་བརྟག་ཞིབ་འབད་དོ་ཡོདཔ་ད་ལཱ་ཚུ་མནོ་མནོ་ས་འགྱོ་བཏུབ་པ་ཅིན་ཁའི་ནོར་རོང་གི་ཆུ་བཀྲམ་སྤེལ་གྱི་ལམ་ལུགས་འདི་སང་ཕོད་སྤྱི་ཟླ་6་པའི་ནང་འཁོད་བཙུགས་ཚུགས་པའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ཤུ་མར་རྒེད་འོག་ཤ་ལི་གཡུས་ཁ་གི་མི་ཚུ་ཁ་ཙ་ཁོང་གི་གཡུས་ཁ་ལུ་ཐུགས་མཉེས་འབད་མི་མི་སྡེ་ལྷ་ཁང་ཅིག་ལོག་གསར་བཞེངས་འབད་དེ་ཡོད་མི་གི་རབ་གནས་རྟེན་འབྲེལ་བརྩིས་ནུག། ཏེ་ལྷ་ཁང་འདི་དངུལ་ཀྲམ་ས་ཡ་6་འགྲོ་སོང་བཏང་སྟེ་སྦེ་སྤྱི་ལོ་2021་ལས་ལོག་བཞེངས་ནི་འགོ་བཙུགས་ཏེ་དུས་ཅི་སྤྱི་ཟླ་8་པའི་ནང་ལུ་གྲུབ་ཡོདཔ་ཨིན་མས། ལྷ་ཁང་གསརཔ་འདི་ནང་ལུ་ས་གཡོག་ས་གོ་ཡངས་དྲགས་སྦེ་མཐུན་རྐྱེན་ཚུ་ཡང་ཧེ་མ་བ་དྲག་སྦེ་ཡོདཔ་ཨིན་མས། ཧེ་མའི་ལྷ་ཁང་འདི་ཐོག་གཅིག་ར་ཨིན་པའི་ཁར་ཆུང་སུ་ཅིག་འབདཝ་ལས་མི་སྡེའི་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ས་གོ་ལང་མ་ཚུགས་པར་ཡོདཔ་ཨིན་མས། ཏེ་ལྷ་ཁང་གསརཔ་འདི་ནང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལུ་ས་གོ་ལངམ་སྦེ་ཡོདཔ་མ་ཚད་མཐུན་རྐྱེན་ཚུ་ཡང་ལེགས་ཤོམ་ཡོདཔ་ཨིན་མས། རང་གི་ནང་པ་གི་ཆོས་འབད་ནི་གི་ཡང་ཏེ་གནམ་མེད་ས་མེད་འཇམ་ཏོང་ཏོ་དེ་ལས་ཉེ་འདབས་གུ་ལུ་ང་བཅས་ཀྱིས་བཟོ་དགོཔ་འདི་ག་ནི་བ་ཁག་ཆེ་ལགས། ཨ་ནི་འབདཝ་ད་ལུ་ད་ནཱ་གཡུས་ཁ་ལུ་ཡོད་མི་ཕམ་རྒན་རྒན་དང་ཏེ་ས་ཐག་རིང་ས་འགྱོ་མ་ཚུགས་མི་འདི་ཚུ་ལུ་ཕྱག་འཚལ་ནི་གི་རྟེན་དང་མཆོད་པ་ཕུལ་ནི་གི་དེ་བཟུམ་སྦེ་གི་གཡུས་སྒོ་ནང་ལུ་ངལ་གསོའི་ལམ་ལུགས་འཆམ་དང་ཚེས་བཅུ་ལ་སོགས་པ་རྐྱབ་ནི་གི་ནང་ལུ་ཁེ་ཕན་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། ཧེ་མ་ལྷ་ཁང་ཐོག་གཅིག་འབད་མི་འདི་ཆུང་ཀུ་འབདཝ་ལས་ས་གོ་ལངམ་སྦེ་མེད། ད་རེས་ལྷ་ཁང་ཐོག་གཉིས་འབད་མི་ནང་སྟབས་བདེ་བས། ཧེ་མ་དང་ཕྱདཔ་ད་འདྲ་ར་མི་འདྲ་བས། ལྷ་ཁང་གི་གཞི་བཀོད་ཡང་སྒྲིང་སྒྲིང་སྦེ་འདུག། རང་བཞིན་གྱི་རྐྱེན་ངན་རླུང་འཚུབ་དང་ས་ཡོམ་གྱིས་ཡང་གནོད་མི་ཚུགས་ནི་མས། ཏེ་ལྷ་ཁང་འདི་ལེགས་ཤོམ་སྦེ་བཞེངས་ཡོད་མི་ལུ་སེམས་དགའ་ཡི། ཤ་ལི་ལྷ་ཁང་ལོག་བཞེངས་ནིའི་ལཱ་ཚུ་སྤྱི་ལོ་2021་ལས་འགོ་བཙུགས་ཡོད་རུང་ཧེ་མའི་ཁག་འབག་དང་གཅིག་ཁར་སྟབས་མ་བདེཝ་ཐོན་པའི་ཤུལ་ལོ་གཅིག་དེ་ཅིག་ཕྱིས་སོངམ་ཨིན་མས། དེ་ལས་ལས་འགུལ་འདི་ཁག་འབག་སོ་སོ་ཅིག་ལུ་སྤྲོད་ཞིནམ་ལས་ལཱ་ཚུ་འཕྲོ་མཐུད་ནུག། ལྷ་ཁང་འདི་བཤུབ་པའི་སྐབས་ང་བཅས་ཆ་ཁྱབ་ཚ་གྱང་ལང་ཡི། ཨིན་རུང་ད་རིམ་གྱི་ཆོས་ཕྱོགས་ཀྱི་ལས་རིམ་ཚུ་སྦོ་ལོགས་ཁ་ལུ་ཁྱིམ་ཆུང་ཀུ་ཅིག་ཡོད་མི་ནང་གནང་ཡི། དེ་མེན་པ་ཅིན་ལས་རིམ་ཚུ་ང་བཅས་རའི་ཁྱིམ་ཚུ་ནང་བཀོ་རྒྱབ་སྦེ་གནང་དགོ་ནི་མས། ང་བཅས་ཀྱི་མི་སྡེའི་ལྷ་ཁང་འདི་གྲུབ་མ་ཚུགས་པར་ལུས་ནི་མས་ཟེར་ཚ་གྱང་ལང་ཡི། ཨིན་རུང་རྒཔོ་དང་རྫོང་ཁག་བདག་སྐྱོང་གིས་རྒྱབ་སྐྱོར་གནང་སྟེ་ལྷ་ཁང་འདི་སྤུས་ཚད་སྦེ་བཞེངས་ཡོདཔ་ལས་སེམས་དགའ་བས། དང་པ་འབདཝ་ད་ལུ་ནད་ཡམས་ཀོ་བིཌ་ཀྱིས་ཐོན་པའི་ལཱ་འདི་ཚུ་དུས་ཚོད་ཁར་གྲུབ་མ་ཚུགས་པས། དེ་ནང་དོན་ཉིད་ལས་ཏེ་ད་ང་བཅས་ཀྱི་ཁག་འབག་གི་ཁ་ཐུག་ལས་ཐེབས་ཨ་ཙི་ཤོར་བ་ལས་བརྟེན་ཏེ་གིས་སྦེ་ཨིན་ཅང་སྦེ་ལུས་ཅི་ལགས། ཨིན་རུང་ར་ཏེ་བསོད་ནམས་འབྲས་ཀྱིས་བཟོ་རུང་ཕྱི་གིས་མི་བཟོ་ཟེར་སླབ་དོ་བཟུམ་སྦེ་ད་ནཱ་ང་བཅས་ཤུ་མར་རྒེད་འོག་གི་ཤ་ལི་གི་གཡུས་སྒོ་གི་མི་འདི་ཚུ་ཁ་རྗེ་བཟང་ནི་འདི་གིས་ཏེ་ཕྱག་འཚལ་སའི་གི་རྟེན་དང་མཆོད་པ་ཕུལ་ནི་གི་རྟེན་འདི་གྲུབ་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ལྷ་ཁང་འདི་གིས་ཁྱིམ་གུང་པ་60་ལྷགཔ་ཅིག་དང་གཡུས་འདི་ནང་གི་མི་སེར་500་ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་དང་ཕུ་ལུ་ཡོད་པའི་གི་ཅ་ཆས་དང་ཅ་རྙིང་ཚུ་རྒྱལ་ཁབ་ཀྱི་ལམ་སྲོལ་དང་ངོ་རྟགས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན་རུང་འཕྲུལ་རིག་གོང་འཕེལ་དང་བསྟུན་ཏེ་སྦེ་ཅ་རྙིང་ཚུ་ཉམས་འགྱོ་དོ་ཡོདཔ་ཨིན་མས། དེ་གིས་སྦེ་རྒྱལ་རབས་ཅན་གྱི་ཅ་རྙིང་ཚུ་ཉམས་སྲུང་འབད་ནིའི་དོན་ལུ་བཀྲ་ཤིས་སྒང་བར་མཚམས་རྒེད་འོག་ནང་མི་སྡེ་འགྲེམས་སྟོན་ཁང་ཅིག་སྒོ་འབྱེད་འབད་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་མི་འགྲེམས་སྟོན་ཁང་དེ་ལས་བརྟེན་མི་སྡེ་གི་ལམ་སྲོལ་དང་བརྩི་མཐོང་ཚུ་ཉམས་སྲུང་འབད་དེ་མ་འོངས་པའི་གི་མི་རབས་ཚུ་ལུ་རྩིས་སྤྲོད་ཚུགས་པའི་རེ་བ་འདུག། དུས་དང་ཕུ་འབད་བ་ཅིན་ཨ་ནི་བཟུམ་གྱི་ཐབ་དང་ཧེའུ་ཚུ་འཚོ་བ་སྐྱོང་ནི་གི་དོན་ལུ་མེད་ཐབས་མེདཔ་ཅིག་ཨིནམ་ལས་ཉིནམ་ཨ་རྟག་ར་ལག་ལེན་འཐབ་སྲོལ་ཡོདཔ་ཨིན་མས། ཨིན་རུང་འཛམ་གླིང་གཅིག་གྱུར་གྱི་དུས་དང་བསྟུན་འཕྲུལ་ཆས་གསརཔ་ཚུ་ཐོན་དོ་ཡོདཔ་ལས་ད་རེས་དེ་བཟུམ་གྱི་མཁོ་ཆས་ཚུ་ཉམས་འགྱོ་ནི་འགོ་བཙུགས་ཏེ་འདུག། དེ་གིས་སྦེ་སྲོལ་རྒྱུན་གྱི་ཅ་ཆས་དང་ཅ་རྙིང་ཚུ་ཉམས་སྲུང་འབད་ནི་གི་དོན་ལས་བར་མཚམས་རྒེད་འོག་གི་མི་སེར་ཚུ་གིས་དང་ཕུ་གི་ཅ་ཆས་160་ལྷགཔ་ཅིག་མི་སྡེའི་འགྲེམས་སྟོན་ཁང་ནང་ཞལ་འདེབས་སྦེ་ཕུལ་ནུག། ཏེ་འགྲེམས་སྟོན་ཁང་འདི་ཡང་ཉམས་བཅོས་འབད་དེ་ཡོད་པའི་རང་ལུགས་ཀྱི་ཁྱིམ་ཐོག་གཉིས་འབད་མི་ཅིག་ནང་སྒོ་ཕྱེ་སྟེ་ཡོདཔ་ཨིན་མས། དང་ཕུ་གི་ཅ་ལ་འདི་མང་ཤོས་ར་མིན་འདུག་ལགས། དང་ཕུ་གི་ཅ་ལ་ཚུ་ག་ར་མེདཔ་བཏང་མི་དགོ་མི་ཟེར་ད་ཕར་ཚུར་གཡུག་བཀོ་མེ་བཏང་བཀོ་ཨ་ནི་འབད་ནི་འདི་གིས་ཏེ་ཏེ་མ་ལུ་ཚིག་གིས་འབད་རུང་ག་ཅི་ཧ་མི་གོ་ནི་མི་སོང་ཙང་འདི་གིས་དང་ཕུ་གི་ཅ་ལ་འདི་ཚུ་འབད་རུང་ནཱ་ཇ་ཆང་འདི་ནི་གི་པ་ལང་ཇ་བསྲུབ་ནི་གི་པ་ལང་འདི་ཚུ་དེ་ལས་ཨ་ནི་བ་ཏི་མེ་བཏེག་ནི་གི་ག་ཟ་འདི་ཚུ་པུ་ར་ང་བཅས་ནཱ་གི་ཕུལ་ཏེ་ཡོད། ཏེ་དང་ཕུ་འབད་བ་ཅིན་གཡུས་ཁར་འབད་བ་ཅིན་ད་ནཱ་ཕར་ཅ་ལ་འདི་ཚུ་མ་པ་ར་མི་མཐོང་པས་ཟེར་ཞུ་དོ་ལགས། མངམ་ར་ང་གིས་འདི་མཐོང་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལ་ལུ་ཅིག་འདི་མ་མཐོང་མས་ལགས། ལ་ལུ་ཅིག་ ལ་ལུ་ཅིག་ང་མཐོངམ་ད་ཆ་རོགས་ལུ་ཀོ་ཤཱན་རེ་ཨསཀ་འབད་འབད་ཨ་ནི་སྦེ་ཡར་སོ་ཡི་ལགས། ང་བཅས་དང་ཕུ་འབད་བ་ཅིན་ག་བཟུམ་མཛད་ཡི་ག་ཏེ་ཨ་ནི་ཚུ་གི་སྐོར་ལས་ཡང་ཤེས་ཚུགས་ནི་མས་ཟེར་ཞུ་ནི་ཨིན་ལགས། ཏེ་མ་འོངས་པ་ནང་ལུ་ཨ་ལུ་ཚུ་གིས་ཅ་ལ་མ་འདྲཝ་མ་འདྲཝ་ནཱ་མིའུ་ཟི་ཡམ་ཨ་ནི་ཚུ་བི་ཟིཊ་ཨ་ནི་བཟུམ་འབདཝ་ད་ཅ་ལ་མ་འདྲཝ་མ་འདྲཝ་མཐོང་ཨ་ནི་བཟུམ་འབདཝ་ད་ང་བཅས་ཡང་ང་བཅས་ཕམ་གྱི་སྐབས་ལུ་ཨ་ནི་བཟུམ་སྡོད་ནི་སྨོ་ཟེར་ཡར་སོ་ཡི། ང་བཅས་སེནསི་ཨོཕ་བི་ལོང་གིང་དེ་ལས་ཧེ་རི་ཊེཇ་ཨ་ནི་པ་རའིཌ་ཨ་ནི་ཚུ་འོང་ནི་མས་ལགས། ཏེ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་འགྲེམས་སྟོན་ཁང་འདི་ལས་བརྟེན་མི་སྡེ་ནང་ལྟ་བཤལཔ་ཚུ་འོང་བཅུག་ནི་ལུ་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། འགྲེམས་སྟོན་ཁང་གི་དོན་ལས་དང་ཕུའི་ཅ་ཆས་དང་ཅ་རྙིང་ཚུ་ཞལ་འདེབས་སྦེ་ཕུལ་མི་ཚུ་ལུ་ངལ་རངས་ཀྱི་ཚུལ་སྦེ་ལག་ཁྱེར་ཚུ་བྱིན་ཡོདཔ་ད་འགྲེམས་སྟོན་ཁང་འདི་བར་མཚམས་རྒེད་འོག་བདག་སྐྱོང་གིས་འཛིན་སྐྱོང་འཐབ་ནི་ཨིན་མས། ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེའི་ལས་རིམ་ཅིག་ཨིན་མི་ལས་འགུལ་འདི་ཡང་ཤེས་རབ་རྩེ་མཐོ་རིམ་སློབ་གྲྭ་དང་ཀིའོ་ཊོ་གཙུག་ལག་སློབ་སྡེ་གིས་བསྟར་སྤྱོད་འབད་ནུག། ཏེ་མི་སྡེའི་འགྲེམས་སྟོན་ཁང་གི་ལཱ་ཚུ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལས་འབད་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་T20་International Bilateral Series ཟེར་མི་ཨམ་སྲུ་གི་ཀིར་ཀེཊ་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་འདི་མེན་མར་གྱི་སྡེ་ཚན་ལས་ཝི་ཀེཊ་གཉིས་ཀྱིས་ཕམ་སོང་ནུག། ཏེ་འགྲན་བསྡུར་འདི་ཡང་ཤུལ་མའི་གི་གཟའ་སྤེནམ་ལུ་མཇུག་བསྡུ་ནི་ཨིན་མས། ད་རེས་འབྲུག་རྒྱལ་ཁབ་ཀྱི་རྒྱལ་སྤྱིའི་འགྲན་བསྡུར་འགོ་འདྲེན་འཐབ་མི་འདི་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་འབད་བ་ཅིན་དུས་ཅི་སྤྱི་ཟླ་10པའི་ནང་ཀོ་ཌ་རེང་གུ་ལར་གྱི་འགྲན་བསྡུར་འདི་འགོ་འདྲེན་འཐབ་ཡོདཔ་ཨིན། དེ་སྒང་འབྲུག་དང་ཨིན་ཌོ་ནེ་ཤི་ཡ་དེ་ལས་ཐའི་ལེནཌ་དང་མཱལ་དིབསི་གི་སྡེ་ཚན་ཚུ་གིས་དོ་འགྲན་འབད་ཡོདཔ་ཨིན་མས། འབྲུག་པའི་སྡེ་ཚན་གྱིས་འགོ་དང་པ་བེ་ཊིང་རྐྱབ་མི་དང་བསྟུན་ཨོ་བར་20ནང་རན་114བཟོ་ཚུགས་ཏེ་ཡོད་རུང་ཝི་ཀེཊ་ལྔ་ཤོར་སོཔ་ཨིན་པས། ཨིན་རུང་མེན་མར་སྡེ་ཚན་གྱིས་ཨོ་བར་20ནང་ཝི་ཀེཊ་བརྒྱད་ཤོར་ཡོད་རུང་རན་115བཟོ་ཚུགས་ཡོདཔ་ལས་ཝི་ཀེཊ་གཉིས་ཀྱིས་རྒྱལ་ཡོདཔ་ཨིན་མས། འགྲན་བསྡུར་འདི་ཡང་འབྲུག་པའི་སྡེ་ཚན་གྱིས་སང་ཕོད་སྤྱི་ཟླ་5པའི་ནང་ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་སྦེ་ཡོད་མི་ICC ཝརལཌ་ཀབ་ཀྱི་གོ་སྐབས་རྩེད་འགྲན་ནང་དོ་འགྲན་འབད་ནི་སྦེ་ཡོདཔ་ལས་རྩེད་འགྲན་པ་ཚུ་ལུ་ཉམས་མྱོང་ཐོབ་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་པས། འགོ་འདྲེན་འཐབ་དགོ་མི་འདི་ལགས་ག་ཅི་སླབ་ང་བཅས་བུམོ་འདི་ལགས་ཨ་ཙི་ཙི་གོ་སྐབས་ཉུང་ཤོས་ཅིག་འདུག་པ་ལགས། སོ་ཁོ་ཚུ་དུས་ཅི་མེཆ་རྩེད་འགྲན་མེཆ་ཨེམ་ཅིག་མ་ཐོབ་ལགས། སོ་ཁོ་ཚུ་ལུ་གོ་སྐབས་བྱིན་ནི་གི་དོན་ལུ་ལགས་གོ་སྐབས་ཨ་ཙི་གེམ་མངམ་སྦེ་རྩེད་བཅུག། དེ་ལས་ད་རུང་ནེཀསི་ཡར་ང་བཅས་ཀྱི་ནང་ICC ཝརལཌ་ཀབ་ཀོ་ལི་ཕའི་ཡོད་པ་ལགས་ཝུ་མེནསི་གི་ལགས་མེད་ན། སོ་ཨ་ནི་གི་ཨིན་ལའིན་སྦེ་སྦེ་ལགས་ཨ་ནི་ཊོར་ན་མེནཊ་རྐྱབ། ད་རུང་ཁོ་གིས་སླབ་མི་ནང་ད་རེས་ཀྱི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་དེ་གིས་སྐུ་ཚུ་ཐོབ་ནི་ཨིནམ་ལས་སྡེ་ཚན་གྱི་གནས་རིམ་ལུ་ཕན་ཐོགས་འོང་ཟེར་ཨིན་པས། ད་རེས་འབྲུག་པའི་ཨམ་སྲུ་སྡེ་ཚན་འདི་གནས་རིམ་43ནང་ཡོདཔ་ད་མེན་མར་སྡེ་ཚན་འདི་གནས་རིམ་46ནང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ནང་མི་རྒན་རྒས་ཀྱི་གྱངས་ཁ་ཡར་སེང་འགྱོ་མི་གི་དགོས་མཁོ་ཚུ་སྒྲུབ་ཐབས་ལུ་གྲ་སྒྲིག་འབད་མི་དང་བསྟུན་ཏེ་སྦེ་རྒྱལ་ཡོངས་རྒས་ཤོས་ཀྱི་སྲིད་བྱུས་དེ་ཧ་ལམ་མཐའ་དཔྱད་བཟོ་ཚར་དོ་ཡོདཔ་ཨིན་མས། དངུལ་འབྲེལ་གཙུག་སྡེ་ཚུ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་གནད་དོན་དེ་དུས་ཅི་སྤྱི་ཟླ་10པའི་ནང་དངུལ་ཀྲམ་ཐེར་འབུམ་བརྒྱད་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་རབས་ཅན་གྱི་ཅ་རྙིང་ཚུ་ཉམས་སྲུང་འབད་ནིའི་དོན་ལུ་བཀྲ་ཤིས་སྒང་བར་མཚམས་རྒེད་འོག་ནང་མི་སྡེ་འགྲེམས་སྟོན་ཁང་ཅིག་སྒོ་འབྱེད་འབད་ནུག། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་10པའི་22གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དང་ཧིང་སངས་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་རྩིས་ནི་དང་རིག་གནས་ཡིག་རྩིས་ལྷབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཉེན་རྐྱབ་ནི་དང་ཧ་ལུ་ས་སྐྱེལ་ཕྱི་ཁར་བཏོན་ནི་དང་ཚེ་བརྟན་འབད་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ལྷོ་དང་ཉིན་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་འཕྲོ་མཐུད་དེ་སྦེ་ར་གཟིགས་གནང་། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཆོག་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77752395གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀར་ཊི་རེཇེས་དང་ཊོ་ནར་པི་རིན་ཊིང་དང་སི་ཊེ་ཤ་ནེ་རི་དེ་ལས་ཡུ་ནི་ཕོརམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་བལྟ་ཚེ་ཁྱིམ་འཇིགས་སྐྲག་སྦེ་ཡོདཔ་ད་མགྱོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེངས་ནི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ཏ་རིག་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེའི་སེལ་གྱི་ཁ་ཐུག་ལས་ཀེལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་ཆེན་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་77716017གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨིས་ཀུ་ཊར་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་ཉིན་གྲངས་17གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་1748103ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2024མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་25འི་ནང་འཁོད་བཏབ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་གྱི་ཞབས་ཏོག་སྤྱོད་ནི་ལས་བཀག་བཞག་འོང་ཟེར་མས། གཞན་ཡང་བེ་ལེནསི་ཀོན་ཕར་མེ་ཤཱན་ལག་ཁྱེར་ཚུ་རང་སོའི་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལས་ལེན་གནང་ཟེར་མས། སྤྱི་ལོ་གསར་ཚེས་དང་འབྲེལ་BSTB གིས་Mega New Year Archery Tournament ཟེར་ཕའིབ་སི་ཊར་གྱི་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་། འབྲེལ་བ་འཐབ་ནིའི་དོན་ལུ་སྤ་རོ་ལུ་བརྒྱུད་འཕྲིན་ཨང་ཐིམ་ཕུག་ལུ་སྤུ་ན་ཁ་ལུ་དབང་འདུས་ཕོ་བྲང་ལུ་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། སྤྲོ་བའི་རྩེདམོ་རྩེད་དེ་འབོར་ཆེ་བའི་དངུལ་ཅན་གྱི་གསོལ་ར་ལེན་ནིའི་དོན་ལུ་སྤྱི་ལོ་2025དབྱིན་ཟླ་དང་པའི་དབྱིན་ཚེས་1གི་ནང་འཁོད་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་ཟློས་གར་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཐུགས་རྗེ་དབང་མོ་གིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ཐེངས་117པ་དེ་ལྕང་གླིང་མི་ཐང་ནང་སྦེ་མི་སེར་སྟོང་ཕྲག་ལས་བཅད་མི་ཚུ་དང་གཅིག་ཁར་བརྩི་སྲུང་ཞུ་གནང་ཡི། མི་དབང་མངའ་བདག་རིན་པོ་ཆེ་གིས་བཀྲ་ཤིས་ཆོས་རྫོང་ནང་སྦེ་རྒྱ་གར་ཨ་སམ་མངའ་སྡེ་གི་གཙོ་འཛིན་བློན་པོ་ཧི་མན་ཏ་བིས་ཝ་སར་མ་ལུ་མཇལ་འཕྲད་གནང་ཡི། རྒྱལ་ཡོངས་དུས་ཆེན་གྱི་དུས་སྟོན་དང་འབྲེལ་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གློག་མེ་འཕྲུལ་ཨམ་གཉིས་ནང་ལས་གློག་ཤུགས་བཏོན་ནི་འགོ་བཙུགས་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་གཟའ་ལྷགཔ་ལུ་ཐིམ་ཕུག་ལྕང་གླིང་མི་ཐང་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་སར་དབུ་བཞུགས་མཛད་གནང་ཡི། ད་རུང་དུས་སྟོན་བརྩི་སྲུང་འདི་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན། དེ་བཟུམ་སྦེ་རྒྱལ་སྤྱི་གི་སྐུ་མགྲོན་200རྩིས་ཏེ་སྦེ་མི་སེར་སྟོང་ཕྲག་ཁལ་ལྷགཔ་ཅིག་གིས་གྲལ་ཁར་གཏོགས་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རང་ལུགས་ཆིབས་གྲལ་བཅར་ཏེ་གདན་འདྲེན་ཞུ་ཡོདཔ་ཨིན། ཏེ་དུས་ཅི་གི་རྒྱལ་ཡོངས་དུས་ཆེན་ཁར་ད་རེས་འགོ་དང་པ་རྒྱལ་སྲུངཔ་ཚུ་གིས་དྲག་ཁག་གསུམ་གྱི་དམག་མི་དང་གཅིག་ཁར་རུ་སྒྲིག་གི་ལས་རིམ་ནང་གྲལ་ཁར་གཏོགས་ཡོདཔ་ཨིན་མས། ད་རུང་དུས་ཆེན་འདི་ཁར་རང་ལུགས་ཀྱི་ལས་རིམ་མ་འདྲཝ་ཚུ་སྤྱན་འབུལ་ཞུ་ནུག། ད་རེས་ང་བཅས་རྒྱལ་ཡོངས་དུས་ཆེན་117གྱི་འདི་སྐབས་ལུ་བརྩི་སྲུང་འབད་མི་ལུ་བཅའ་མར་གཏོགས་མི་འདི་ལུ་གནམ་མེད་ས་མེད་ངལ་རངས་ཡི། དེ་བཟུམ་མའི་གི་གོ་སྐབས་ཐོབ་མི་འདི་ལུ་ནམ་ཡང་བརྗེད་མ་བཏུབ་པའི་གི་གོ་སྐབས་ཅིག་ཨིན་མས། ནད་ཡམས་ཀོ་བིཌ་19་གིས་སྦེ་ནཱ་ལུ་སྟབས་མ་བདེཝ་ཐོན་ཏེ་འོང་མ་ཚུགས། ད་དུས་ཅི་ཡང་ནཱ་ཧེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནུབ་ཅིག་ནཱ་སྡོད་དེ་འབད་རུང་ཡང་ང་ལུ་བློ་འགྱོད་མེད་པར་ནཱ་དགའ་དགའ་སྤྲོ་སྤྲོའི་ངང་ལུ་རྒྱལ་ཡོངས་དུས་ཆེན་འདི་ཨ་ནེ་སྦེ་བརྩི་སྲུང་ཞུ་ཟེར་ཞུ་ནི་ལགས། ང་གིས་ལྕང་གླིང་མི་ཐང་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་མི་འདི་འགོ་དང་པ་ཨིན། ཏེ་ང་གིས་དུས་སྟོན་ནང་གྲལ་ཁར་གཏོགས་ཏེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ཉན་ནི་གི་གོ་སྐབས་ཐོབ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ཕར་ལ་ཁ་སྦེ་ར་ལགས་ཕར་སྤ་རོ་ལས་ནཱ་འོང་ཡི་ལགས་ཞབས་རྗེས་ནི་སྦེ། ཏེ་བ་ཛར་དྲུག་ནང་ནཱ་ལྷོད་ཅི་ཟེར་ཞུ་དོ་ལགས། ཏེ་ཞབས་རྗེས་འདི་སེམས་དགའ་ཡི་ཟེར་ཞུ་དོ་ལགས། ནཱ་འོང་སྟེ་སེམས་དགའ་ཡི་ལགས། བློ་འགྱོད་འདི་མ་པ་ལས་མེད། དེ་ལས་ད་རེས་ཀིང་གི་སི་པིཆ་འདི་ཚུ་ཉན་སྦེ་གནམ་མེད་ས་མེད་ཨིནསི་པ་ཡར་ཐལ་ཡི་ལགས། དེ་ལས་ལྟ་མ་ཕྱི་རུ་གི་པོརོ་གརམ་གྱི་དོན་ལས་གནམ་མེད་ས་མེད་ཨེག་སའི་ཊེཌ་ཡི་ལགས། དུས་སྟོན་བརྩི་སྲུང་འདི་བཀྲ་ཤིས་ལེགས་པའི་སྒོ་འདི་མཇུག་བསྡུ་ཡོདཔ་ཨིན། ཏེ་དུས་སྟོན་འདི་ཡང་གཅིག་མཐུན་དང་གཅིག་སྒྲིལ་དེ་ལས་དཔའ་ཉམས་ཀྱི་སྒོ་ལས་བརྩི་སྲུང་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་རྒྱལ་ཡོངས་དུས་ཆེན་གྱི་གསུང་བཤད་གནང་བའི་སྐབས་ལུ་རྒྱལ་ཁབ་ནང་ད་རེས་རྒྱལ་ཁབ་ཅིག་ནང་ལམ་ལུགས་གཉིས་སྦེ་བཟོ་དོ་ཡོད་མི་འདི་ལོག་ཤུལ་ལས་རྒྱལ་ཁབ་ཅིག་ནང་ལུ་ལམ་ལུགས་གཅིག་སྦེ་བཟོ་ནིའི་དོན་ལུ་མི་དབང་མཆོག་གི་ཐུགས་དགོངས་ལས་འཁྲུངས་མི་ཌའི་མོནཌ་སི་ཊེ་ཊི་ཇི་ཟེར་མི་གི་གཞི་བཀོད་འདི་ལག་ལེན་འཐབ་ནི་ཨིན་ཟེར་གསུངས་ཡི། ད་ཌའི་མོནཌ་སི་ཊེ་ཊི་ཇི་ཟེར་མི་གི་གཞི་བཀོད་འདི་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འགོ་བཙུགས་པའི་ནམ་དུས་ལུ་གཞུང་སྐྱོང་གི་ཕྱག་ལཱ་ཚུ་རང་དབང་སྦེ་གནང་ནི་གི་ཐབས་ལམ་ཚུ་གོ་རིམ་སྦེ་ཡོདཔ་ཨིན་མས། མི་དབང་མངའ་ཞབས་མཆོག་གིས་གཞི་བཀོད་ཀྱི་དམིགས་ཡུལ་སྒྲུབ་ཐབས་ལུ་རྒྱལ་ཁབ་ནང་དམངས་གཙོ་གི་ལམ་ལུགས་འདི་ཐེབས་སྒྲིང་སྒྲིང་བཟོ་ནི་དང་ཞི་གཡོགཔ་ཚུ་མ་འོངས་པའི་གི་འགན་ཁུར་དང་རྟགས་མཐུནམ་སྦེ་བཟོ་ནི་དེ་ལས་ཁྲིམས་ལེ་ཤ་ལེགས་བཅོས་འབད་ནི་དང་མི་སེར་ཚུ་ཐབས་ཤེས་གནས་སྐབས་བཏོན་ཏེ་སྦེ་ག་དེ་མགྱོགས་མགྱོགས་སྒྲིང་སྒྲིང་བཟོ་ནི་ཚུ་གི་ལཱ་འབད་དགོཔ་ཡོད་ཟེར་གསུངས་ཡི། ང་ཞི་གཡོགཔ་ལུ་ངལ་རངས་ཡོད། ཞི་གཡོགཔ་གྱངས་ཁ་མ་ཆོདཔ་རང་རང་གི་ལཱ་འགན་ཚུ་འབག་མཐའམ་ཐད་ཁར་ལས་ཕར་ཉིན་དུ་མེད་པར་རྩ་འགེངས་ཏེ་སྦེ་ཕྱག་ཞུ་དོ། དེ་ལུ་དགའ་ཚོར་དང་རྒྱབ་སྐྱོར་སྦོམ་སྦེ་ར་ཡོད། ཨིན་རུང་ཞི་གཡོགཔ་ཚུ་ལུ་འགན་ཁུར་དང་བསྟུན་བསྟུན་མི་གི་ལཱ་འདི་བཀལ་ར་བཀལ་དགོ་པས་ལགས། ཏེ་ང་ར་multinational companies, tech companies ཨ་ནི་ཚུ་ལུ་བལྟ་སྟེ་སྦེ་ང་གནམ་མེད་ས་མེད་སེམས་ཤོརཝ་མས་ལགས། ཨ་ནི་ཀམ་པ་ནི་ཚུ་ག་དེ་ཅིག་མཁས་དྲགས་འདུག། ཐབས་ཤེས་གནས་སྐབས་ག་དེ་སྦེ་སྟོནམ་གོ། ལཱ་ག་དེ་སྦེ་འབདཝ་གོ། ག་ཅི་ར་འབད་རུང་མཁས་ཏོག་ཏོ་སྦེ་འབད་ཤེས་པས། མགྱོགས་སུ་ཅིག་སྦེ་འབད་ཤེས་པས། གྲུབ་འབྲས་འདི་བསམ་གྱིས་མ་ཁྱབ་པའི་སྦོམ་སྦེ་སྟོནམ་མས། ཨའོ་གཞན་ང་བཅས་འབྲུག་རྒྱལ་ཁབ་འདི་ཨ་ནི་ཀམ་པ་ནི་སྦོམ་ཅིག་ཏེ་ཅིག་ད་བཏུབ་སྦེ་འདུག། ཨ་ནི་བཟུམ་གྱི་ལམ་ལུགས་ཅིག་ང་བཅས་ནང་བཙུགས་དགོ་པས་ས། Imagine what we can accomplish, how much stronger we will become ཟེར། ཏེ་ང་ར་གིས་འདི་ཞི་གཡོགཔ་ཚུ་ལུ་ཅོག་ར་འཐདཔ་སྦེ་ར་སླབ་དོ་ལགས། དོ་རུང་ར་ཇི་ཨེམ་སི་ཨིན་ལགས། ཇི་ཨེམ་སི་ཤུལ་མ་ནང་གི་མི་དང་ཕྱི་གི་མི་ག་ར་གིས་ཝའི་ཇི་ཨེམ་སི་འདི་ཧ་ལས་སི་སི་འདུག་སྨ་རེ། ག་ར་ཁ་བསྟེམས་ཏེ་ཛ་ཡི་རོ་མ་ཏ་ཤི་ལགས། འདྲོག་སི་སི་སྦེ་འབད་དེས་ཟེར། འབད་འབད་ཤེས་པས་ཟེར། ད་ཨ་ནེམ་ཅིག་སླབ་པའི་ཞོར་ཁ་ལུ་ཨའེ་ང་བཅས་བློ་འཁེལ་མི་འཁེལ་ཕངས་མི་ཕངས་ད་གཞན་ཚུ་ག་ཅི་འབད་འབདཝ་ཨིན་ན་སྨོ་ཟེར་ཚ་གྱང་ལང་ནི་འགོ་བཙུགས་པ་ཅིན་དེ་ཏེ་རྒྱལཔོ་ང་མཐུ་སྦོམ་སྦེ་ར་ཤོར་སོང་བའི་གི་རྟགས་ཨིན་ལགས། ད་རེས་ཀྱི་ཇི་ཨེམ་སི་གི་དམིགས་ཡུལ་འདི་ར་ཞི་གཡོགཔ་དང་ཇི་ཨེམ་སི་འདྲན་འདྲ་སྦེ་ཕོག་བཞག་དགོ་ལགས། གཅིག་གདོང་ཁར་ཐོན་གཅིག་རྒྱབ་ཁར་ལུས་སོང་པ་ཅིན་འདི་ཞུམ་མེད་ལགས། ད་ང་ར་ཁ་ཐུག་ལས་འདི་ཞི་གཡོགཔ་ལུ་སླབ་ནི་ཟེར་རུང་ད་ཧེ་མ་བཟུམ་མས། འདྲེ་གིས་བདའ་དོ་བཟུམ་ཚབ་ཚ་རི་རི་སྦེ་འབད་དགོཔ་ཅིག་མ་མཐོང་། ད་ལེགས་ཤོམ་སྦེ་མནོ་བསམ་བཏང་སྟེ་སྦེ་ད་ང་ལོ་10་ཐམ་བྱིན་གེ་ལགས། 10 years། འགོ་ལས་མཇུག་ཚུན་ཚོད་ལེགས་བཅོས་འབད། གསོ་དགོཔ་ག་ར་གསོ། བཅོ་ཁ་རྐྱབ། ལོ་10་ཐམ་གྱི་རིང་ལུ་དེ་ཁར་ལུ་དམིགས་པ་བསྐྱེད་ལྷོད་ཆི་ཆི་སྦེ་སྲིད་བྱུས་ཚུ་བརྩམས་ཏེ་སྦེ་ཀམ་པ་ནི་དྲག་ཤོས་ཚུ་བ་ལྷགཔ་སྦེ་བཟོ་ནི་འདི་གལ་ཆེ་ལགས། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་བའི་སྐབས་དགེ་ལེགས་ཕུག་གི་རྒྱལ་སྤྱིའི་གནམ་གྲུ་ཐང་དེ་སང་ཕོད་ལས་རྐྱབ་ནི་འགོ་བཙུགས་ཏེ་སྤྱི་ལོ་2029་གི་ནང་འཁོད་གྲུབ་ཚུགས་པའི་རྩིས་ཨིན་ཟེར་གསུངས་ཡི། མི་དབང་མཆོག་གིས་གནམ་གྲུ་ཐང་དེ་འབྲུག་གི་སྲོག་ཤིང་དང་ག་ནི་བ་གཙོ་ཆེ་བའི་གི་མི་སེར་གྱི་ལས་འགུལ་ཅིག་ཨིན་ཟེར་གསུངས་ཡི། མི་དབང་མངའ་ཞབས་མཆོག་གིས་གསུངས་མི་ནང་འབྲུག་ཕྱི་རྒྱལ་ལུ་སྡོད་མི་ཚུ་གིས་གནམ་གྲུ་ཐང་འདི་རྐྱབ་ནིའི་དོན་ལུ་ཌོ་ལར་ས་ཡ་100ལྷགཔ་ཅིག་རྒྱབ་སྐྱོར་ཕུལ་ནི་སྦེ་ཁས་ལེན་ཕུལ་ཏེ་འདུག་ཟེར་ཨིན་མས། རྒྱལ་ཁབ་ཆུང་ཀུ་ལཱ་ཁག་ནང་ལུ་ཨ་ནི་གནམ་གྲུ་ཐང་འདི་གནམ་མེད་ས་མེད་གཙོ་ཅན་ཅིག་ཨིན་ལགས། ད་ཨ་ནི་ཐད་ཁར་ཡོདཔ་ད་དུས་ཚོད་ཁམས་ཅིག་ཁར་ལུ་ཨོསི་ཊེ་ལི་ཡ་སྡོད་མི་མི་སེར་ཡུ་ཨེསི་དང་ཀེ་ན་ཌ་ག་ར་གིས་རྒྱབ་སྐྱོར་ཕུལ་དགོ་པས་ཕུལ་དགོ་པས་ཟེར། ཏེ་ང་ལུ་གནས་ཚུལ་ལེགས་ཤོམ་ཅིག་ཕབ་སྟེ་ལགས། ད་ལྟོ་ལས་ར་130 million, 40 million dollars ལྷགཔ་ཅིག་ཁོང་གིས་ཁས་བླངས་ཕུལ་ཏེ་སྦེ་འདུག་ལགས། ཇ་པཱན་དང་མིཌལ་ཨིསཊ་ཨ་ནི་ཚུ་ནང་ད་ལྟོ་ལཱ་ར་འགོ་མ་བཙུགས་ལགས། དུས་ཅི་ར་100 million ལྷགཔ་སྦེ་ཕུལཝ་མས་ལགས། སང་ཕོད་ལས་ཕུལ་ནི་གི་རེ་བ་རེ་ཆེ་ཨིན་པས་ལགས། གཞེས་ཕོད་ལས་ཕུལ་འོང་ཟེར་མས་ལགས། ང་བཅས་ཀྱིས་འདི་འབྲུག་པའི་མི་སེར་ཕར་ཕྱི་རྒྱལ་ཁབ་ལཱ་འབད་སྡོད་མི་གིས་ར་རྒྱབ་སྐྱོར་ཕུལ་ཏེ་སྦེ་hundreds of millions སྦེ་ཐོབ་ནི་མས་ལགས། དེ་ང་བཅས་ར་ནང་འབྲུག་རྒྱལ་ཁབ་ནང་དུ་ཡང་ག་ར་གིས་འགན་འབག་དགོ། དེ་གིས་འདི་ང་དོགས་པ་མེད་ལགས། རྒྱལ་ཚུགསཔ་སྡེ་ཚུགསཔ་བཅུ་ཕྲག་བཅུ་ཕྲག་སྦེ་tens and thousands གིས་མར་ལུ་འགན་འབག་སྟེ་སྦེ་ཕྱག་ཞུ་འོང་། ང་ར་མར་འགྱོ་འོང་། ངེའི་ཨ་ལུ་བུ་ཚུ་ཆུང་ཀུ་ལཱ་ཁག་ཚུ་འཇིགས་མེད་རྣམ་རྒྱལ་ཨོ་རྒྱན་དབང་ཕྱུག་བསོད་ནམས་དབྱངས་སྒྲོན་ཁོང་ཡང་མར་ལཱ་འབད་བཅུག། བསོད་ནམས་དབྱངས་སྒྲོན་འདི་ཆུང་ར་ཆུང་འདི་གིས་རྡོ་ཕུད་རྡོག་གཅིག་ར་བཀལ་ཚུགས་རུང་ལེགས་ཤོམ་མས་ལགས། འཇིགས་མེད་རྣམ་རྒྱལ་དང་ཁོང་ཚུ་འདི་ང་ཁོང་མར་ལཱ་འབད་བཅུག་ཟེར་མི་འདི་ཁོང་ཧ་གོ་དགོ་ལགས། རྒྱལ་ཁབ་ལུ་ཕྱག་ག་དེ་སྦེ་ཞུ་ཡི་ན་ཁོང་ཧ་གོ་དགོ། ཨ་ནི་བཟུམ་གྱི་གཞི་རྟེན་མཁོ་ཆས་འདི་རྒྱལ་ཁབ་ལུ་མ་འོངས་པ་ཁོང་ར་གི་དོན་དག་ལས་ཁེ་ཕན་ག་དེམ་ཅིག་ཡོད་ག་ཁོང་ཤེས་ར་ཤེས་དགོ་ལགས། I will make them serve. ཁོང་ཏི་རུ་ཕུལ་གེ་ཟེར་ན་ཏི་རུ་ག་ཅི་ཡོད་པ་ལགས། ད་ལྟོ་ཨ་ལུ་མེད་གེ་མས། ཨིན་རུང་ཁོང་མར་ལཱ་འབད་མི་ཚུ་ལུ་རྒྱབ་སྐྱོར་བྱིན་ཏེ་སྦེ་ཁོང་ར་བཅའ་མར་གཏོགས་ར་གཏོགས་བཅུག་དགོ་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་ཞུ་ས་ལུ་མི་ངོམ་གསུམ་ལུ་དཔོན་གཉིས་ཀྱི་མི་བདག་གིས་འབུ་ར་དམརཔོ་དང་དཔའ་རྟགས་གནང་ཡི། དེ་བཟུམ་སྦེ་མི་ངོམ་གཉིས་ལུ་ཡང་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་ཡོད་པའི་ངོས་འཛིན་ལུ་རེགཔ་མེད་པའི་སྐབས་ནི་དཀརཔོ་དང་དཔའ་རྟགས་གནང་ཡོདཔ་ཨིན། དཔོན་གཉིས་ཀྱི་མི་གི་གོ་གནས་འབུ་ར་དམརཔོ་དང་དཔའ་རྟགས་ཐོབ་མི་ཅིག་རྒྱལ་འཛིན་སློབ་རིག་སྤེལ་ཁང་གི་མདོ་ཆེན་དྲག་ཤོས་ཨ་རུན་ཀ་པུར་ཨིན་མས། ཏེ་དྲག་ཤོས་ཨ་རུན་ཀ་པུར་གྱིས་ཧེ་མའི་ལོ་40དེ་ཅིག་གི་རིང་ལུ་ཤེས་རིག་ལས་སྡེ་ནང་འགན་ཁུར་འབག་སྟེ་ཕྱག་ཞུ་ཡོད་པའི་ཉམས་མྱོང་ཡོདཔ་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྐྱེད་ཚོགས་ཀྱི་མདོ་ཆེན་ཡང་ཨིན་མི་དྲག་ཤོས་ཀྱིས་མི་དབང་མཆོག་གིས་དེ་བཟུམ་གྱི་ངོས་འཛིན་གནང་མི་ལུ་དགའ་ཚོར་སྦོམ་སྦེ་ར་ཡོད་ཟེར་ཨིན་མས། ད་རུང་མི་དབང་མཆོག་གིས་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་དྲག་ཤོས་བཟང་ལ་རྣམ་རྒྱལ་ལུ་ཡང་གྲྭ་ཚང་ལྷན་ཚོགས་དང་མི་དབང་མཆོག་ལུ་ཕྱག་མ་བཏུབ་བཏུབ་སྦེ་ཞུ་ཡོད་པའི་ངོས་འཛིན་ལུ་འབུ་ར་དམརཔོ་དང་དཔའ་རྟགས་གནང་ཡི། ཁོ་གིས་མི་དབང་མཆོག་གི་ཞབས་ས་ལུ་ལོ་20དེ་ཅིག་བརྩིས་ཏེ་ཞི་གཡོག་ནང་ལོ་ངོ་52དེ་ཅིག་གི་རིང་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་པོའི་གཟིམ་དཔོན་དྲག་ཤོས་ཨོ་རྒྱན་སྐལ་རྣམ་རྒྱལ་གྱིས་ཡང་མི་དབང་མཆོག་གི་ཞབས་ས་ལུ་ཕྱག་ཕྱིད་གང་དྲག་ཞུ་ཡོད་པའི་ངོས་འཛིན་ལུ་དཔོན་གཉིས་ཀྱི་མི་གོ་གནས་འབུ་ར་དམརཔོ་དང་དཔའ་རྟགས་གནང་ཡོདཔ་ཨིན། དེ་ལས་ཧེ་མའི་ཚོགས་དཔོན་བགྲེསཔ་དང་ད་རེས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་གྲྭ་ནང་ཕྱག་ཞུ་མི་དབང་ཕྱུག་རྣམ་རྒྱལ་གྱིས་རེགཔ་མེད་པའི་སྐབས་ནི་དཀརཔོ་དང་དཔའ་རྟགས་གནང་ཡི། རང་གིས་ཏེ་གནམ་མེད་ས་མེད་ཀྱི་ཕྱག་ཕྱིད་ཞུ་མ་ཚུགས་རུང་ར་ཏེ་ད་མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་རྗེ་གཏད་སྦེ་སྦེ་ད་རེས་ད་བཟུམ་གྱི་ཏེ་ད་ཅིག་གནང་སྦེ་འབདཝ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་ཏེ་ད་ལྟོ་ཚུན་ཚོད་འབད་རུང་ཏེ་ད་རང་གི་ཤེསཔ་བཅའཝ་ཚུ་ཏེ་རྩ་འགེངས་ཏེ་གིས་སྦེ་ར་ཏེ་ད་ཕྱག་ཕྱིད་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་ཕར་འབད་རུང་ད་དད་པ་དམ་ཚིག་ལུ་འགྱུར་བ་ག་ནི་མེད་པར་ཏེ་ད་ཧེང་སྐལ་ར་ཏེ་ད་ཕྱག་ཞུ་ནི་གི་རེ་བ་རེ་ཅིག་ཨ་ནེ་སྦེ་ཡོད་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་རྒྱལ་འཛིན་མཐོ་རིམ་སློབ་གྲྭའི་གཙོ་འཛིན་ཚེ་དབང་རྟ་མགྲིན་གྱིས་ཡང་རེགཔ་མེད་པའི་སྐབས་ནི་དཀརཔོ་དང་གཅིག་ཁར་དཔའ་རྟགས་ཞུ་ཡོདཔ་ཨིན། ཏེ་ང་ར་འབད་བ་ཅིན་ཕྱག་ཞུ་ནི་གི་ས་གོ་ཐོབ་མི་འདི་ཚུ་རང་གི་ཏེ་གོ་སྐབས་བཟུམ་ཅིག་སྦེ་ཏེ་ཚོརཝ་ཨིན་པས། མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་ངོས་འཛིན་འབད་མི་འདི་གནམ་མེད་ས་མེད་ང་རའི་སེམས་ལས་ར་ད་ནཱ་ལས་ཕར་ག་དེམ་ཅིག་ཕྱག་ཞུ་ཚུགས་ཚུགས་ཞུ་ནི། ཏེ་འདི་ནང་ཏེ་ནི་ལས་རང་གི་བུ་གཞི་འདི་ཚུ་ལུ་ད་གཞུང་ཞབས་མི་སེར་འདི་ཚུ་ལུ་ཏེ་ག་དེམ་ཅིག་ཕྱག་ཞུ་ཚུགས་ཚུགས་ཅིག་ཏེ་ཞུ་དགོ་ཟེར་དེ་སྦེ་སླབ་ནི་གི་ཏེ་རེ་བ་ཡོད་ཟེར་ཞུ་ནི། ཏེ་རྐབ་ནད་དང་དཔའ་རྟགས་ཞུ་མི་དེ་གིས་ད་ལས་ཕར་ཡང་རྩ་བ་གསུམ་ལུ་དད་དམ་ལྷོད་མེད་ཀྱི་སྒོ་ལས་ཕྱག་ཕྱི་ཞུ་དགོ་ཟེར་བའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རུང་མི་དབང་མཆོག་གིས་རྒྱལ་ཡོངས་དུས་ཆེན་གྱི་རྟེན་འབྲེལ་ནང་ལུ་ཧེ་མ་གི་གཙུག་ལག་སློབ་དཔོན་དང་ལྟ་བཤལ་ལས་ཁུངས་ལུ་འབྲུག་ཐུགས་སྲས་ཀྱི་རྟགས་མ་གནང་ཡི། དེ་བཟུམ་སྦེ་མི་ངོམ་21ལུ་ཡང་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་དང་དངུལ་གྱི་རྟགས་མ་ཚུ་གནང་ཡོདཔ་ཨིན། ཧེ་མའི་གཙུག་ལག་སློབ་དཔོན་བསམ་གཏན་རྡོ་རྗེ་གིས་རྒྱལ་ཁབ་ནང་འཁོད་ཀྱི་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ཡང་ནང་པའི་ཆོས་ལུགས་དར་ཁྱབ་བཏང་ཡོད་པའི་ངོས་འཛིན་ལུ་རྒྱལ་ཡོངས་གཟེངས་ཐོན་འབྲུག་ཐུགས་སྲས་ཀྱི་རྟགས་མ་དེ་ཞུ་ཡོདཔ་ཨིན། ཏེ་མ་པ་ད་རིས་ཉིནམ་འདི་ལུ་ཏེ་ང་ར་གིས་མ་པ་དེ་བཟུམ་མཐོང་ཟེར་ང་ར་མནོ་བསམ་བཏང་བཏངམ་ག་ནི་མེད། ཏེ་ཨིན་རུང་ར་ཏེ་མངའ་བདག་རིན་པོ་ཆེ་ཁ་ཐུག་ལས་ཏེ་གནམ་མེད་ས་མེད་ཐུགས་ཀྱི་བརྩེ་བ་མ་འདྲཝ་སྦེ་གཟིགས་གནང་སྦེ་ཏེ་ཨ་ནི་བཟུམ་གྱི་ཏེ་ཐུགས་སྲས་ཀྱི་རྟགས་མ་གནང་འབདཝ་ད་ལུ་གཅིག་ལས་བལྟ་བ་ཅིན་ཏེ་ད་གནམ་མེད་ས་མེད་ཐུགས་བརྩེ་གི་གསོལ་རས་སྦོམ་ཅིག་སྦེ་ཏེ་ང་བཅས་ར་སེམས་དགའ་དགོ་པའི་གཞི་སྦོམ་ཅིག་ཨིན་མས་ཟེར་ཞུ་ནི། དེ་ལས་ད་གཉིས་པ་འདི་ཏེ་ང་བཅས་ར་ལུ་སེམས་ལུ་ཏེ་ད་ཚ་གྱང་དང་ཏེ་འགན་ཁུར་བཟུམ་ཅིག་སྦེ་ཟེར་ཅིག་སྦོམ་སྦེ་ར་ཕོག་ནི་བཟུམ་ཅིག་སྦེ་ཚོརཝ་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལྟ་བཤལ་ལས་ཁུངས་ཀྱིས་ཡང་ལྟ་བཤལ་གྱི་སྲིད་བྱུས་ཚུ་ལེགས་ཤོམ་སྦེ་བརྩམས་ཏེ་རྒྱལ་ཁབ་ནང་ལྟ་བཤལ་འོང་མི་གི་གྱངས་ཁ་ཡར་དྲག་བཏང་མི་དང་ཕྱིའི་དངུལ་ཡར་སེང་འབད་ནི་ལུ་རྒྱབ་སྐྱོར་འབད་ཡོདཔ་ལས་རྒྱལ་ཡོངས་གཟེངས་ཐོན་འབྲུག་ཐུགས་སྲས་ཀྱི་རྟགས་མ་དེ་ཞུ་ཡོདཔ་ཨིན། ད་རིས་ང་བཅས་ལྟ་བཤལ་ལས་ཁུངས་དང་ལྟ་བཤལ་ལས་སྡེ་ལུ་འབྲུག་ཐུགས་སྲས་ཀྱི་རྟགས་མ་མི་དབང་མངའ་བདག་རིན་པོ་ཆེ་གིས་གནང་མི་དེ་ལུ་གནམ་མེད་ས་མེད་སེམས་དགའ་ཡི་ཞུ་ནི་ལགས། འདི་ང་བཅས་མི་མང་ག་ར་གིས་འབྲུག་མི་མང་ག་ར་གིས་འདི་ནང་ལུ་སེམས་དགའ་དགོཔ་ཅིག་མས་ལགས། དེ་མ་ཚད་ང་བཅས་ར་གི་ལྟ་བཤལ་ནང་འོང་མི་དེ་འདི་ནང་ལུ་ལྟ་བཤལ་ནང་བཅའ་མར་གཏོགས་མི་ག་ར་ང་བཅས་འབྲུག་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འདི་ནང་ལུ་སེམས་དགའ་དགོཔ་ཨིན་པས་ཟེར་ཞུ་ནི་ལགས། ད་རུང་མི་དབང་མངའ་བདག་རིན་པོ་ཆེ་གིས་མི་ངོམ་13ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་གནང་ཡི། ཏེ་གསེར་གྱི་རྟགས་མ་ཞུ་མི་ཚུ་གི་གྲས་ལས་གཅིག་ཚེ་འདས་བཟོ་རིགཔ་ལེགས་སྐྱིད་དབང་ཕྱུག་ཨིནམ་ད་ཁོ་གིས་ལྷ་ཁང་དང་རྫོང་གཞིས་ཁག་གི་ལས་འགུལ་ཚུ་ནང་ཕྱག་ཞུ་ཡོད་པའི་ངོས་འཛིན་ལུ་གནང་ནུག། རྟགས་མ་དེ་ཡང་ཚེ་འདས་ཁོ་རའི་ཨམ་སྲུ་གིས་ཞུ་ཡོདཔ་ཨིན། དེ་ལས་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་སྡེ་བདག་འཇིགས་མེད་དཔལ་ལྡན་རྡོ་རྗེ་གིས་དུས་ཅི་སྤྱི་ཟླ་ལྔ་པའི་ནང་བལ་པོ་ལུ་ཡོད་མི་མའུནཊ་ཨེ་ཝ་རེསཊ་གུ་ལུ་འཛེགས་མི་འབྲུགཔ་འགོ་དང་པ་སྦེ་མིང་གཏམ་བཏོན་ཡོད་མི་ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་དེ་གནང་ཡི། དེ་བཟུམ་སྦེ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་ཐོབ་མི་གཅིག་རྒྱལ་ཡོངས་གཙོ་བསྟེན་སྨན་ཁང་གི་དྲུང་འཚོ་མ་ཧེཤ་གུ་རུང་ཨིནམ་ད་ཁོ་གིས་རྒྱལ་ཁབ་ནང་དོན་ཧིང་གི་གཤག་བཅོས་དང་སྨན་བཅོས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་བྱིན་ཡོད་པའི་ངོས་འཛིན་ལུ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེའི་དམག་སྲིད་གོངམ་སི་སིར་ཆེ་ཏི་ཡང་རྒྱལ་ཁབ་ནང་ཁྲིམས་སྲུང་དང་འབྲེལ་བའི་ཕྱག་ལཱ་ལེ་ཤ་མཛད་ཡོདཔ་མ་ཚད་བདེ་སྲུང་ཡིག་ཚང་ལྟེ་བའི་ནང་ཕྱག་ཞུ་ཡོད་པའི་ངོས་འཛིན་ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་དེ་ཞུ་ནུག། ད་རུང་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་ཐོབ་མི་གཅིག་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་ཁྲོམ་ཚོགས་བཟོ་བཀོདཔ་གཙོ་འཛིན་བཀྲ་ཤིས་དཔལ་འབྱོར་ཨིནམ་ད་ཁོ་གིས་རྒྱལ་ཁབ་ནང་ཁྲོམ་སྡེའི་འཆར་གཞི་དང་གཞི་རྟེན་མཁོ་ཆས་ཡར་དྲག་བཏང་ནི་ནང་གཙོ་རིམ་བཟུང་ཡོདཔ་ཨིན་མས། དེ་ལས་བླམ་སྐལ་བཟང་ཆོས་འཕེལ་གྱིས་ཡང་བཀའ་འགྱུར་གསེར་བྲིས་ལས་འགུལ་ནང་རྒྱབ་སྐྱོར་གནང་མི་ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་དེ་ཞུ་ཡོདཔ་ཨིན། ཨ་ཏུལ་བྷ་ག་གིས་ཡང་མཐའ་འཁོར་ཉམས་སྲུང་ལུ་གཙོ་རིམ་བཟུང་ཡོད་པའི་ངོས་འཛིན་དང་ཐའི་ལེནཌ་ལུ་འབྲུག་གི་དོན་གཅོད་སྦེ་ཕྱག་ཞུ་ཡོད་མི་ཧེན་རི་ཧོ་ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་དེ་གནང་ནུག། དེ་ལས་ཀོ་རི་ཡ་དང་སི་པེན་ཇ་པཱན་དང་སི་རི་ལང་ཀ་དེ་ལས་ནེ་དར་ལེནཌསི་ལུ་འབྲུག་གི་དོན་གཅོདཔ་ཚུ་ལུ་ཡང་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་དེ་གནང་ཡི། དེ་དང་གཅིག་ཁར་མི་དབང་མཆོག་གིས་མི་ངོམ་བརྒྱད་ལུ་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་གནང་ཡི། ཏེ་ཁོང་དངུལ་གྱི་རྟགས་མ་ཞུ་མི་ཚུ་ཡང་གཅིག་དྲུང་འཚོ་བདེ་ཆེན་དབང་མོ་ཨིནམ་ད་མོ་གིས་དུས་ཅི་སྤྱི་ཟླ་10པའི་ནང་སི་རི་ལང་ཀ་ལུ་ཡོད་པའི་གཙུག་ལག་སློབ་སྡེ་ཅིག་ནང་ལས་ཤེས་ཡོན་གྱི་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་གསེར་གྱི་རྟགས་མ་ལེ་ཤ་ཅིག་ར་ཐོབ་ཡོདཔ་མ་ཚད་རྒྱལ་ཁབ་ཀྱི་གཏམ་སྙན་གྲགས་དར་ཁྱབ་བཏང་ཡོད་པའི་ངོས་འཛིན་ལུ་ཨིན་མས། དེ་ལས་སྤ་རོ་ཨེཕ་སི་གི་གཙོ་འཛིན་ཀརྨ་འཇིགས་མེད་ཀྱིས་རྒྱལ་ཁབ་ནང་རྐང་རྩེད་དར་ཁྱབ་བཏང་ཡོད་པའི་ངོས་འཛིན་ལུ་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་གནང་ཡི། དེ་བཟུམ་སྦེ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ཡོངས་ཁྱབ་འཛིན་སྐྱོང་པ་རྣམ་རྒྱལ་དབང་ཕྱུག་གིས་རྒྱལ་ཁབ་ནང་ཕྱགས་སྙིགས་འཛིན་སྐྱོང་དང་མི་མང་ལུ་ཕྱགས་སྙིགས་དང་འབྲེལ་བའི་གོ་བརྡ་སྤེལ་ཡོད་མི་ལུ་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་གནང་ཡོདཔ་ཨིན། ཏེ་དངུལ་གྱི་རྟགས་མ་ཞུ་མི་གཅིག་ཨེམ་སི་ཊུ་ཌིའོ་གི་ཇོ་བདག་ཆོས་དབྱིངས་རྒྱ་མཚོ་ཨིནམ་ད་ཁོ་གིས་རྒྱལ་ཁབ་ནང་ད་རེས་ནངས་པའི་མཉེན་ཆས་ཀྱི་གནས་སྟངས་ཡར་དྲག་བཏང་མི་དང་ཤེས་ཡོན་སྤེལ་ཡོད་པའི་ངོས་འཛིན་ལུ་ཨིན་མས། དེ་དང་གཅིག་ཁར་བདེ་སྲུང་རིག་རྩལ་སྦྱོང་བརྡར་གྱི་སློབ་སྟོན་པ་ཨུ་རྒྱན་དི་པག་གིས་ཡང་མི་དབང་མཆོག་ལས་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་ཞུ་ཡི། དེ་ལས་ནང་སྲིད་ལྷན་ཁག་ནང་ལས་བཀྲ་ཤིས་ལྷུན་གྲུབ་ཀྱིས་ཡང་བཅའ་རྙིང་འཛིན་སྐྱོང་དང་རྫོང་གཞིས་དང་ལྷ་ཁང་གི་ལྡེབས་རིས་ཉམས་གསོ་ཞུ་ཡོད་མི་ལུ་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་གནང་ནུག། དེ་བཟུམ་སྦེ་རྒྱལ་ཁབ་ཀྱི་དུས་སྟོན་ཚུ་ནང་ཞབས་ཁྲའི་ལེའུ་བཟོ་མི་སྒྱུ་རྩལ་མཁས་པ་ཅར་མི་ཆེ་ད་དང་ཐའི་ལེནཌ་ལས་བདེ་སྲུང་སྦྱོང་བརྡར་སློབ་སྦྱོང་ནང་ཞབས་ཁྲའི་སློབ་སྟོན་པ་ཨོ་ར་ཝི་ཏ་ཏི་ཡན་གྱིས་ཡང་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་མངའ་ཞབས་མཆོག་གིས་གཟའ་ལྷག་པའི་ཚེ་བཀྲ་ཤིས་ཆོས་རྫོང་ནང་སྦེ་རྒྱ་གར་ཨ་སམ་མངའ་སྡེ་གི་གཙོ་འཛིན་བློན་པོ་ཧི་མན་ཏ་བིས་ཝ་སར་མ་ལུ་མཇལ་འཕྲད་གནང་ཡི། གཙོ་འཛིན་བློན་པོ་དེ་གསེར་ཁྲི་ཁང་བཟང་ནང་ལུ་རང་ལུགས་ཆིབས་ལས་བཙགས་ཏེ་སྦེ་གདན་འདྲེན་ཞུ་ཡོདཔ་ཨིན་མས། ཏེ་གཙོ་འཛིན་བློན་པོ་ཁོ་ར་འབྲུག་གཞུང་གིས་མགྲོན་བརྡ་འབད་མི་དང་བསྟུན་ཏེ་ཉིན་གྲངས་བཞི་གི་རིང་འབྲུག་ལུ་གཞུང་འབྲེལ་གཟིགས་སྐོར་ནང་བྱོན་ནུག། ཨ་སམ་མངའ་སྡེའི་གཙོ་འཛིན་བློན་པོ་ཧི་མན་ཏ་བིས་ཝ་སར་མ་གིས་ད་རིས་རྒྱལ་ཡོངས་དུས་ཆེན་ཐེངས་117པའི་ནང་སྐུ་མགྲོན་སྦེ་བྱོན་ཡོདཔ་ཨིན་མས། ཏེ་གཙོ་འཛིན་བློན་པོ་གིས་ཁ་ཙ་ཐིམ་ཕུག་ལུ་Advantage Assam 2.0ཟེར་མི་ལས་རིམ་ཅིག་ཡང་སྒོ་འབྱེད་མཛད་གནང་ནུག། ལས་རིམ་དེ་ལས་བརྟེན་འབྲུག་དང་ཨ་སམ་གྱི་མཐུན་ལམ་འདི་ཧེང་སྐལ་ར་རྩ་བརྟན་དང་སྒྲིང་སྒྲི་བཟོ་ཚུགས་པའི་རེ་བ་ཡོདཔ་ཨིན་མས། ཏེ་ལས་རིམ་སྒོ་འབྱེད་ཀྱི་སྐབས་གཙོ་འཛིན་བློན་པོ་གིས་ལས་རིམ་དེ་ལས་བརྟེན་འབྲུག་དང་ཨ་སམ་དེ་ལས་ལུང་ཕྱོགས་ནང་ལུ་གཅིག་གིས་གཅིག་ལུ་ཕན་ཐོགས་པའི་གོ་སྐབས་ཚུ་གི་སྐོར་ལས་གསུངས་གནང་ནུག། དེ་དང་གཅིག་ཁར་རྒྱ་གར་ཨ་སམ་གྱི་གཙོ་འཛིན་བློན་པོ་འབྲུག་ལུ་གཟིགས་སྐོར་ནང་བྱོན་མི་དེ་གིས་འབྲུག་དང་ཨ་སམ་གྱི་བར་ན་མཐུན་ལམ་དང་མཉམ་འབྲེལ་ཚུ་ཡར་དྲག་གཏང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གིས་གློག་མེ་ཨམ་འཕྲུལ་གཉིས་ཀྱི་ནང་ལས་གློག་ཤུགས་བཏོན་ནི་འགོ་བཙུགས་མི་དང་བསྟུན་ཏེ་རྒྱལ་ཡོངས་གློག་མེ་གི་ལམ་ལུགས་དང་གཅིག་ཁར་མཐུད་འབྲེལ་འབད་ནུག། ཏེ་གློག་མེ་འཕྲུལ་ཨམ་གྱི་སྒོ་འབྱེད་རྟེན་འབྲེལ་དེ་ཡང་གཟའ་ལྷག་པའི་ཚེ་རྒྱལ་ཡོངས་དུས་ཆེན་ཐེངས་117པ་དང་འབྲེལ་ཏེ་འགོ་འདྲེན་འཐབ་ཡོདཔ་ཨིན་མས། གློག་མེ་འཕྲུལ་ཨམ་གྱི་སྒོ་འབྱེད་རྟེན་འབྲེལ་དེ་ཁར་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་དབུ་བཞུགས་གནང་ནུག། ད་རུང་དུས་སྟོན་དེ་ཁར་གཞུང་གི་འགོ་དཔོན་དང་ལས་འགུལ་གྱི་ལས་བྱེདཔ་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། མ་གཞི་ད་རེས་འཕྲུལ་ཨམ་གཉིས་ནང་ལས་གློག་ཤུགས་བཏོན་ནི་འགོ་བཙུགས་ཡོད་རུང་གཞན་མི་འཕྲུལ་ཨམ་བཞི་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་ཨིན་མས། ཏེ་གློག་མེ་འཕྲུལ་ཨམ་གཉིས་དེ་དུས་ཅི་སྤྱི་ཟླ་བརྒྱད་པའི་ནང་ལས་གཡོག་བཀོལ་ནི་འགོ་བཙུགས་ཡོད་རུང་གློག་མེ་འཕྲུལ་ཁང་ནང་ཆུ་འཛག་མི་ལུ་བརྟེན་མཚམས་འཇོག་འབད་དགོཔ་ཐོན་ནུག། ཨིན་རུང་གློག་མེ་འཕྲུལ་ཁང་ཉམས་བཅོས་ཀྱི་ལཱ་ཚུ་འབད་ཚར་མི་དང་བསྟུན་གློག་ཤུགས་བཏོན་ནི་འགོ་བཙུགས་ཡོདཔ་ཨིན་མས། ཏེ་གློག་མེ་འཕྲུལ་ཨམ་རེ་གིས་གློག་ཤུགས་མེ་ག་ཝཊ་170རེ་བཏོན་ཚུགས་ནི་ཨིན་མས། ཡུ་ནིཊ་གཉིས་བཟོ་སྟེ་འབད་རུང་ར་340འདུག་ལགས། ད་ད་རེས་འབད་བ་ཅིན་ང་བཅས་ར་ཁ་ཅིག་ཁ་ཐུག་ཨིན་མས། ཆུ་དེ་ཡུ་ནིཊ་གཉིས་ཀྱི་ཆུ་ལོངམ་སྦེ་ར་འདུག། ད་ང་བཅས་མེ་ག་ཝཊ་1100ད་རེས་ང་བཅས་ཀྱིས་ནང་འདྲེན་འཐབ་དོ་སྨོ་ལགས། ད་ག་དེམ་ཅིག་སྦེ་ང་བཅས་སྤུ་ན་གཙང་ཆུ་གི་ད་མི་ཡུ་ནིཊ་གཉིས་དེ་སྟེང་ཐད་གྲུབ་ད་མེ་ག་ཝཊ་340མར་ཕབ་ནི་ཡོད་ལགས། ཨ་ནེམ་ཅིག་ཕྱི་ཁ་ལས་ནང་འདྲེན་འཐབ་མ་དགོ་པས་ལགས། ཏེ་ཨ་ནི་འབདཝ་ད་དེ་གིས་གནམ་མེད་ས་མེད་རྒྱལ་ཁབ་ལུ་ཁེ་ཕན་སྦོམ་ར་ཡོད་ཞུ་ལགས། བློན་པོ་གིས་གསུངས་མི་ནང་གཞན་མི་འཕྲུལ་ཨམ་ཚུ་ཡང་སང་ཕོད་ལས་གཡོག་བཀོལ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་གློག་མེའི་ལས་འགུལ་དེ་ཧྲིལ་བུམ་སྦེ་གཡོག་བཀོལ་བའི་སྒང་ལས་དེ་ནང་ལས་བཏོན་པའི་གློག་ཤུགས་ཐེབས་ཚུ་རྒྱ་གར་ལུ་ཕྱིར་ཚོང་འཐབ་ནི་ཨིནམ་ད་གློག་མེའི་གོང་ཚད་ཀྱི་ཐད་ཁར་གསུང་གྲོས་གནང་བའི་སྒང་ར་ཡོདཔ་ཨིན་མས། ཁོང་བཞི་པོ་གིས་དེ་བཞི་ཟེར་སླབ་སྟེ་འབད་རུང་ཡུ་ནིཊ་གཅིག་དེ་ད་ནངས་པ་གནངས་ཚེ་དབྱིན་ཟླ་གཉིས་པ་སྐོར་ཅིག་ལུ་བརྡུང་ལགས། ཏེ་ང་བཅས་ར་གི་རེ་བ་ལས་འབད་དེ་འབད་བ་ཅིན་ད་ནངས་པ་གནངས་ཚེ་ཏེ་2025འི་གི་དབྱིན་ཟླ་དྲུག་པའི་ནང་འཁོད་ལུ་ལགས། དབྱིན་ཟླ་དྲུག་པའི་ནང་འཁོད་ལུ་རབ་བྱུང་པ་ཅིན་དབྱིན་ཟླ་ཏེ་གསུམ་པའི་ནང་ང་བཅས་ཀྱིས་གྲུབ་པས། ཏེ་ཡུ་ནིཊ་བཞི་པོ་ག་ར་གྲུབ་དགོ་ལགས། ད་ལྟོ་ཚུན་ཚོད་གློག་མེའི་ལས་འགུལ་རྐྱབ་ནི་གི་ལཱ་བརྒྱ་ཆ་97དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཏེ་གློག་མེའི་ལས་འགུལ་དེ་ཡང་འགོ་ཐོག་ལུ་འགྲོ་སོང་དངུལ་ཀྲམ་ཐེར་འབུམ་37སྦེ་ཚད་རྩིས་བཏོན་ཏེ་རྒྱ་འབྲུག་གཉིས་ཀྱི་ལས་འགུལ་ཅིག་སྦེ་སྤྱི་ལོ་2010ལས་རྐྱབ་ནི་འགོ་བཙུགས་ནུག། མ་གཞི་གློག་མེའི་ལས་འགུལ་དེ་སྤྱི་ལོ་2017ལུ་གྲུབ་དགོཔ་སྦེ་ཡོད་རུང་སྤྱི་ལོ་2016ལུ་གློག་མེའི་འཕྲུལ་ཁང་ནང་ས་རུད་ཆད་མི་དང་ནད་ཡམས་ཀྱི་གནས་སྟངས་ལས་བརྟེན་ཞག་དུས་ཁ་ལས་ཚར་ལེ་ཤ་ཅིག་ར་ཕྱིས་སོཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལས་འགུལ་དེ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་94ལྷགཔ་ཅིག་གནས་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2024གི་འབྲུག་གི་གཉའ་རྒོད་ཀྱི་མིང་གཏམ་དེ་གསར་སྤང་གི་གཉའ་རྒོད་ཚེ་རིང་ཕུན་ཚོགས་ཀྱིས་ཐོབ་ཅི། དེ་ཡང་ཁོ་གི་འགྲན་བསྡུར་དེ་དུས་ཡུན་སྐར་མ་5དང་སྐར་ཆ་5ནང་མཇུག་བསྡུ་ཡོདཔ་ཨིན་མས། ཏེ་གཉའ་རྒོད་འགྲན་བསྡུར་དེ་ཡང་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་གི་ལས་རིམ་གྱི་གྲས་ལས་གཅིག་ཨིནམ་ད་མཐའ་དཔྱད་འདི་ནང་ལུ་གཉའ་རྒོད་དྲག་ཤོས་ལྔ་གིས་དོ་འགྲན་འབད་ཡི། གཉའ་རྒོད་འགྲན་བསྡུར་གྱི་ཀོར་ཊར་ཕའི་ནལ་དང་མཐའ་དཔྱད་འོག་མ་ཚུ་ནང་ཨང་དང་པ་ཐོབ་མ་ཚུགས་ཏེ་འབད་རུང་གཉའ་རྒོད་ཚེ་རིང་ཕུན་ཚོགས་ཀྱིས་ལྟདམོ་བལྟ་མི་ཚུ་ཡང་ཧ་ལས་བཅུག་སྟེ་ཡོདཔ་ཨིན། ཁོ་གིས་དངུལ་རྐྱང་གི་གསོལ་རས་དངུལ་ཀྲམ་700,000ཐོབ་ནུག། མང་བའི་སྦུག་ལས་བསད་ཉུང་བའི་སྦུག་ལས་ཐུབ་སྦེ་འོང་མི་ཙང་ཙ་ར་ཨིན་ཞུ་དོ་ལགས། ཏེ་ལྕོགས་གྲུབ་འདི་ག་ར་ཅོག་འཐདཔ་སྦེ་ར་ཨིན་ཞུ་དོ་ལགས། ཏེ་ད་རིས་ཉིནམ་གཅིག་གི་དབང་ཐང་ལུང་རྟ་འདི་ང་འབདཝ་ལས་བརྟེན་ཏེ་དང་པ་འདི་ང་གིས་ཐོབ་ཅི་ཞུ་དོ་ལགས། བུམ་ཐང་གི་གཉའ་རྒོད་པ་སངས་རྡོ་རྗེ་གིས་འགྲན་བསྡུར་འགོ་བཙུགས་པའི་སྒང་ལས་མིང་གཏམ་བཏོན་ཏེ་ཡོདཔ་ད་ཁོ་གི་འགྲན་བསྡུར་འདི་དུས་ཡུན་སྐར་མ་6དང་སྐར་ཆ་24ནང་མཇུག་བསྡུ་སྟེ་ཨང་གཉིས་པ་ཐོན་ཡི། ཏེ་ཁོ་གིས་གསོལ་རས་དངུལ་ཀྲམ་500,000ཐོབ་ཡོདཔ་ཨིན། ད་ད་རིས་ནཱ་ལས་དང་པ་ཅིག་སྒེར་བདག་ཅིག་ང་གིས་འབག་འོང་མནོ་སྟེ་ག་ར་གིས་རྒྱབ་སྐྱོར་ཧྲིལ་བུམ་སྦེ་མཛད་དེ་ཡོད་ཟེར་ཞུ་ནི་ལགས། ང་ར་གིས་ལྕོགས་གྲུབ་འབད་ཚུགས་ཚུགསཔ་ཅིག་འདི་རྩ་འགེངས་ཨིན་རུང་ཡང་ཉིནམ་གཅིག་གི་རླུང་རྟ་གི་མནོ་བསམ་སྟ་རེ་མེ་ཕོག་དྲངམ་ཞིག་ཨིན་པས་ག་ཟེར་མི་འདི་ཨིན་པས། ཏེ་ནཱ་བུ་ཐུགས་ཁར་བསྣམ་མ་ཆེ་ཟེར་ཞུ་ནི་ལགས། མཐའ་དཔྱད་འོང་མི་སྐབས་ཨང་ལྔ་པ་ཐོན་མི་དར་དཀར་ན་གི་གཉའ་རྒོད་མགོནམ་ཚེ་རིང་གིས་འགྲན་བསྡུར་འདི་དུས་ཡུན་སྐར་མ་11དང་སྐར་ཆ་12ནང་མཇུག་བསྡུ་སྟེ་ཨང་གསུམ་པ་ཐོན་ནུག། ཏེ་ཁོ་གིས་སྣོད་བཅང་གི་གསོལ་རས་དངུལ་ཀྲམ་300,000ཐོབ་ཡོདཔ་ཨིན། ཨང་གསུམ་པ་ཐོབ་པས། ཏེ་ང་ར་སེམས་དགའ་ཡི། ཏེ་འདི་ང་ག་ཅི་སྨོ་ཟེར་བ་ཅིན་ད་ང་ར་རྐྱངམ་ཅིག་གིས་མེན་ལགས། ཏེ་འབྲུག་མི་ག་ར་གི་ཏེ་སྨོན་ལམ་ལས་བརྟེན་དེ་ལས་ང་བཅས་ར་ལྷ་བླ་མ་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ་དེ་སྦེ་ཐོབ་ཅི་ཟེར་ཞུ་ནི་ལགས། ཀྲོང་གསར་གྱི་གཉའ་རྒོད་སྦྱིན་པ་ཚེ་དབང་གིས་རྫོང་ཁག་གི་གནས་ཚད་ཁར་འགྲན་བསྡུར་འབད་བའི་སྐབས་དུས་ཡུན་སྐར་མ་3དང་སྐར་ཆ་1ནང་མཇུག་བསྡུ་བའི་ཁར་མཐའ་དཔྱད་འོང་མི་སྐབས་ཨང་དང་པ་ཐོན་ཡོད་རུང་མཐའ་དཔྱད་ཀྱི་སྐབས་ཨང་བཞི་པ་ཐོན་ཡོདཔ་ཨིན། ཏེ་ཁོ་གིས་དུས་ཡུན་སྐར་མ་12དང་སྐར་ཆ་46འགོར་ཡོདཔ་ད་ཁོ་ལུ་གསོལ་རས་དངུལ་ཀྲམ་200,000ཐོབ་ནུག། དེ་ལས་སྤུ་ན་ཁའི་གཉའ་རྒོད་ཀརྨ་འོད་ཟེར་འདི་མཐའ་དཔྱད་འོང་མི་སྐབས་ཨང་གཉིས་པ་ཨིན་རུང་མཐའ་དཔྱད་ཀྱི་སྐབས་ཨང་ལྔ་པ་ཨིནམ་ད་ཁོ་གིས་སྣོད་བཅང་གི་གསོལ་རས་དངུལ་ཀྲམ་100,000ཐོབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་ཟློས་གར་སྒྱུ་མའི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཐུགས་རྗེ་དབང་མོ་གིས་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེཀ་ཊི་ཕ་ཡརསི་དང་ AC DC Ventilation Controller, AC and Ventilation and Inverter བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་20ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་21ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt དང་ procurement@bt.bt དེ་ལས་jigdrel.wangchuck@bt.bt དེ་ལས་17112449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ BBS online platform གཙོ་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་232600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་ མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་འབྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་འབྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་པའི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་པའི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་ཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30་དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་1788270000དང་0232260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིས་ཊམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་02-32260000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo, this is the English news segment of the BBS. I'm Pupkem. In tonight's top stories. National Senior Citizen Policy nears finalization. Action plan proposes pension for elderly citizens. Non-performing loans soared to over 8 billion ngultrum in October. And community museum opens in Bartsham to pass on community's heritage to future generations. With the country's elderly population projected to double by 2047, concerns about age-friendly infrastructure, accessible healthcare and public services have become pressing issues. 2 months ago, the Cabinet Secretariat organized a multi-sectoral workshop supported by the United Nations Population Fund to develop action plans for senior citizen policy. To garner support, the Royal Society for Senior Citizens conducted a high-level sensitization program on the policy in the capital today. As Bhutan prepares to address the needs of its rapidly growing elderly population, the National Senior Citizen Policy is almost being finalized, with a vision to create an inclusive society where senior citizens live meaningful, productive, healthy and dignified lives. The Royal Society for Senior Citizens has developed Policy Action Plan. The Policy Action Plan was developed based on nine areas such as family and social support, safety and security, and health and well-being, among others. The Policy Action Plan also proposes providing pension for senior citizens to support them. A state sort of a pension, that's what is being proposed. And then the second one is also like action is engagement of the senior citizens in relevant areas wherever they can contribute. Because as we look around, you'll see so many retirees in our country. But the retirement age, again, 58 to 60, and I think people retire quite early. She added that this is the age where they are most experienced and learned, yet the engagement and contributions to the society are less following retirement. Pema Lhamo said the action plan also recommends government to build infrastructure which will include ramps and lifts. Currently, most buildings do not have the facilities required for senior citizens and persons with disabilities. While we say it is a policy for the senior citizens, I think the policy encompasses the whole family fabric, because if the elderlies are taken care, then our younger generation are, they get relieved of the much, you know, like, demanding burden of taking care of the elderly. And then which puts more pressure on our younger generation in addition to their other pressure of employment. The government has set aside 2 billion ngultrum for the implementation of a new social protection system in the 13th five-year plan to enhance social security for senior citizens. ཨེཀ་ཤཱན་པི་ལེན་འདི་ལྟ་སྟེ་གི་སྦེ་འོས་འབབ་ཡོད་མི་ཚུ་ཏེ་ང་བཅས་ཀྱིས་ After reviewing the action plans, we should accept and implement those plans or strategies worth implementing. Urgency should be considered. Ultimately, policy is important and required. However, the preservation of our deep-rooted culture and traditions is more important. Government can frame policies, but when it comes to the welfare of the elderly citizens, the education on it should start from an individual's family. Values are crucial in fostering a society that honors and supports its senior citizens. ཕན་ཐོགས་ནི་ཡོདཔ་ཅིག་སྦེ་ར་ང་བཅས་ར་གིས་ཏེ་མཛད་དགོ་ནི་མས་ཟེར་ཞུ་ནི། The Prime Minister also called for collective efforts to ensure the success of the sensitization program. He urged civil society organizations, local governments, private sectors, religious communities, and individual families to collaborate in creating a supportive and inclusive environment for senior citizens. The formulation of the policy started in 2022 and was launched last year. Devika Pradhan for BBS News. Non-performing loans, or NPLs, with the financial institutions surged to a staggering more than 8 billion ngultrum by October this year. This is a jump of over 1.2 billion ngultrum in just a year. Of the sectors, trade and commerce tops the list, while forestry and logging sector saw a sharp decline. Any loans that are overdue by 91 days or more are considered as NPL. The data from the Royal Monetary Authority's monthly statistical bulletin for this month highlights sector-wise NPL distribution, revealing persistent financial stress across multiple industries. Non-performing loans soared significantly by October this year, marking a major increase from more than 7 billion ngultrum in October last year. The largest contributor to NPLs is the trade and commerce sector. The sector's overdue loans grew from 1.52 billion ngultrum in October last year to 1.59 billion ngultrum in October this year. NPLs in the housing sector, another major contributor, increased from 1.39 billion ngultrum to 1.48 billion ngultrum during the same period, reflecting strain in real estate and residential financing. Borrowers of personal loans exhibited growing repayment difficulties, with NPLs escalating from more than 360 million to nearly 469 million ngultrum. When comparing the growth rates of non-performing loans across all sectors, the percentage increase in NPLs for personal loans is the highest. Meanwhile, the forestry and logging sector saw a sharp decline in NPLs, dropping from around 130 million ngultrum to just around 7 million ngultrum in one year. Samten Dolkar, BBS News. The wait is almost over for the residents of Tashichhoeling Dungkhag in Samtse as the new 20-bed hospital nears completion. 96% of the work is complete. Worth some 500 million ngultrum, the facility is set to bring improved healthcare services and renewed hope to the community when it opens in April next year. The new hospital is located just below the old 10-bedded Tashichhoeling Hospital along the Sipsu-Tendu highway. The construction was delayed, pushing its completion timeline a few months past the original October deadline. Despite these setbacks, the facility is now nearly complete and poised to serve the community. Residents of Tashichhoeling Dungkhag and surrounding gewogs are optimistic. The new facility promises to address the long-standing issues of the old hospital, such as limited services, space constraints, and water shortages. ང་བཅས་ནང་མི་སེར་ཚུ་ག་ར་ས་ལང་སྟེ་ཡོད་ལགས། We are thrilled about the upcoming new hospital. With this facility, we won't have to travel to other districts for better healthcare. It will be more accessible for residents of Tendu as well, offering much needed services. འབད་བ་ཅིན་ཐག་རིང་ས་འགྱོ་མ་དགོ་པས་ལགས། ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ལགས་ག་ར་ལུ་ལགས། ད་ཏེ་རེ་སྨན་ཁང་གསརཔ་འདི་རྐྱབ་ད་ནཱ་ལུ་ཏེ་འཕྲུལ་ཆས་འདི་ཚུ་ག་ར། We are hopeful for improved health care with the new hospital. As it nears completion, we will finally have a larger, more advanced facility similar to those in other districts. We won't need to travel far for medical care anymore, and we trust the new hospital will serve us well. རིམ་པས་འགྱོ་མི་དགོ་པར་ཐོབ་འོང་ཟེར་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ཨིན་ལགས། The Construction Development Corporation overseeing the project has acknowledged the delays but assured that the work is progressing well. They shared that the challenges came from the need to construct an open terrace and make adjustments related to roof slabs. Additionally, in most of the buildings, a third of the total area had to be expanded, causing further delays. The district administration has also expressed confidence in meeting the revised project deadline. The remaining tasks include specialized works and site development, with all civil works expected to conclude soon. For now, both the corporation and the district administration is confident the hospital will be completed by the revised April deadline, significantly enhancing healthcare services in the region. Once complete, the hospital will benefit the five gewogs of Tashichhoeling Dungkhag and the nearby gewogs of Yoeseltse and Sangha Chhoeling Gewog. From Tashichhoeling in Samtse, this is Pasang Dorji for BBS News. Access to water is essential for daily life, but not everyone has it 24/7. In Khainorong village of Samdrup Jongkhar's Gomdar Gewog, residents have been struggling with severe drinking water shortages. Their only water supply system, built 20 years ago, has never been upgraded, leaving the community desperate for a solution. The water supply has become inadequate with no major upgrades in over two decades. The infrastructure is outdated, struggling to meet the growing demand for water. Some eight households in the village are forced to rely on limited and sometimes unreliable water sources. Water is not sufficient. It is small. If my neighbors use the water, I won't be receiving water here. Without water, it is difficult to cook food and to wash clothes. We don't have water taps. If taps and tanks are constructed, water will be enough as we have a good water source. When houses located in the upper area use water, I don't get water here and we have to share water. It is not enough to wash clothes. Gomdar Gup said that budget constraints prevented the Gewog administration from maintaining the water supply in the village. However, with the new allocation of 5 million ngultrum for rural water supply systems, maintenance for Khainarong and other villages will be included in the project. The administration is currently conducting a survey. If everything goes as planned, Khainarong's water supply system is expected to be restored by June next year. Until then, the residents of Khainarong village will have to continue enduring challenges. For Kinley Wangchuk in Samzongkhar, Sonam Pem for BBS News. The people of Shali village in Pema Gatsel's Shumar Gewog celebrated the consecration of their newly renovated two-story community lhaga yesterday. The reconstruction began in 2020 and was completed in August this year, costing 6 million ngultrum. The new lhaga provides a spacious hall and better facilities for community rituals. Shortage of space was a problem for the people while conducting community rituals, as the old one-story lhaga was small. The new lhaga will provide a spacious hall and better facilities for conducting various rituals. It is very important to make the practice of Buddhism accessible, and having such a facility nearby is crucial. For the elderly villagers and those who are unable to travel far, this lhaga will serve as an important place of worship. It will also benefit the community during our annual Tshechu celebrations, where we perform mask dances and other events. In the past, our old one-story lhaga was very small. It was overcrowded and there was not enough space. But now, with this two-story lhaga, we can use the ground floor for other purposes and conduct ceremonies on the upper floor. It is much more comfortable and spacious. It is very different now compared to the past. The structure feels stable, and the use of metal posts ensures that it will withstand disasters like windstorms and earthquakes. We are very happy that it was built with such care and attention to detail. The reconstruction of Shali Lhaga began in 2020. However, the construction was delayed for over a year due to issues with the previous contractor. The project was eventually reassigned to a new contractor and construction resumed. We were worried when our lhaga was demolished. Thankfully, we had a small structure nearby where we could conduct our monthly rituals. Without that, we would have had to perform the rituals in our homes, taking turns. We were concerned that our community lhaga would remain unfinished. But with the support of our Gup and the district, we now have this beautiful lhaga and we are very happy. དང་པ་འབདཝ་ད་ལུ་ནད་ཡམས་ཀོ་བིཌ་ཀྱིས་རྐྱེན་པས་ལཱ་འདི་ཚུ་དུས་ཚོད་ཁར་གྲུབ་མ་ཚུགས་པས། Initially, the COVID-19 pandemic disrupted the construction process. On top of that, the previous contractor was unable to complete the work. However, with the blessings of the people of Shali, we were able to continue the reconstruction, and we are extremely happy with the outcome. གྲུབ་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། The newly renovated lhaga will benefit over 60 households, providing a place of worship and community gatherings for more than 500 people in the village. For Thinley Dorji in Pema Gatshel, this is Samten Dolkar, BBS News. Our roots and heritage often define our identity, connecting us to the tools and traditions of our forefathers. However, as modernization transforms daily life, many timeless artifacts have disappeared from Bhutanese households. In a bid to preserve these cultural treasures, residents of Barsam Gewog in Trashigang have inaugurated a community museum. Supported by JICA, the museum aims to safeguard and pass on the community's rich culture and values to future generations. Ancient household items such as this earthen cooking oven and wooden rice pounder were once integral to the Bhutanese way of living. Our forefathers used these tools on a daily basis. However, with time, modern machines replaced them and they are now almost extinct in Bhutanese households. To preserve this fading legacy, the residents of Barsam Gewog have contributed over 160 ancient household tools to the community museum. The museum is housed in a renovated traditional two-storied structure. དང་པོ་གི་ཅ་ལ་འདི་མང་ཤོས་ར་མིན་འདུག་ལགས། དང་པོ་གི་ཅ་ལ་ཚུ་ག་ར་མེདཔ་བཏང་མི་དགོ་མི་ཟེར་ད། We don't see many of the tools our forefathers used. Most have been burnt or discarded as they were deemed of no use. Thinking of the younger generation, we have contributed household items like alcohol container, tea making churn, and lighting items to the museum. These are no longer found in our village. འདི་དང་པོ་འབད་ཅི་གཡུས་ཁར་འབད་ཅི་ད་ནཱ་པ་ཅ་ལ་འདི་ཚུ་མ་པ་ར་མི་མཐོང་པས་ཟེར་ཞུ་དོ་ལགས། མངམ་ར་ང་གིས་འདི་མཐོང་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལ་ལུ་ཅིག་འདི་མ་མཐོང་མས་ལགས། ལ་ལུ་ཅིག་ལ་ལུ་ཅིག་ང་མཐོང་། Although I have seen most of the items, there are a few I cannot identify. I have to ask my friends and help identify their purpose and how they were used. In the future, when our children visit this museum, they will learn and have a sense of pride and connection to their roots. མཐོང་བ་བཟུམ་འབདཝ་ད་ང་བཅས་ཡ་ང་བཅས་ཕམ་གྱི་སྐབས་ལུ་ཨ་ནི་བཟུམ་སྡོད་ནི་སྨོ་ཟེར་ཡ་ཟེར་ང་བཅས་ sense of belonging དེ་ལས་ heritage and pride ཨ་ནི་ཚུ་འོང་ནི་མས་ལགས། Organizers are hopeful that the museum will serve as more than a repository. They see it as a place of learning and pride for the community, which will gradually turn into a tourist attraction. Community members who actively participated and contributed artifacts were awarded Certificate of Appreciation at the inauguration. Bartsam Gewog Administration will manage the community museum. The project, part of the JICA Partnership Program, was implemented by Sherubtse College and Kyoto University. The preparation for the community museum started earlier this year. For Sonam Dargay in Trashigang, Sonam Pem for BBS News. In sports, in the opening match of the Women's T20 International Bilateral Series today, the Myanmar women's cricket team defeated Bhutan by 2 wickets. Bhutan is hosting the five-match series, which will run until Friday next week. This is Bhutan's second international tournament this year, following the quadrangular series in October, which featured teams from Indonesia, Thailand, and the Maldives. Batting first, the Bhutan women's cricket team scored 114 runs in 20 overs, losing five wickets. In reply, the Myanmar women's cricket team made 115 runs, losing eight wickets in 20 overs. They won the match by 2 wickets. Myanmar's Zone Lin was declared the player of the match. The Women's T20 International Bilateral Series is aimed at providing Bhutanese team a match experience as they prepare for the ICC World Cup qualifiers in May next year in Thailand. Organizing this tournament is to give opportunity to our girls, senior girls. They haven't got many matches to be played. So soon again, next year they are having one ICC World Cup qualifier. So for that preparation, we are organizing this tournament. He added that winning in this tournament will earn points that could improve the ranking. Currently, Bhutan women's cricket team is ranked 43rd, while Myanmar is ranked 46th. For Karma Wangdi in Gelephu, this is Samten Dolkar, BBS News. A reminder of the headlines. National Senior Citizen Policy nears finalization. Action plan proposes pension for elderly citizens. Non-performing loans soared to over 8 billion ngultrum in October. And community museum opens in Bartsham to pass on community's heritage and heritage to future generations. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country during the next three days, with gusty wind likely over northern regions and some places in the west and central parts. That brings us to the end of tonight's news bulletin. We'll see you tomorrow with more news and updates. Thank you for joining us. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The Corporate Regulatory Authority invites interested bidders to participate in an open public auction for the land in Phuentsholing and Samdrupjongkhar town, scheduled from 9:30 a.m. to 12:30 p.m. of 9th January 2025 at Corporate Regulatory Authority, MOICE. Details of the properties and auction terms and conditions can be downloaded from www.cra.gov.bt. For more details, please call 02 338250 or 7739 8894 or 1794 1712, or you may log on to www.cra.gov.bt. The Druk Air Corporation Limited announces vacancies for the post of one Associate Technical Service Officer, one Associate Administration Officer, one Associate Crew Training Officer, and one Flight Handling Assistant 3. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with the other relevant documents within 3rd of January 2025 before 5 p.m. For further information on eligibility criteria, required documents and other important details of the position, please visit drukair.com.bt. The Bhutan Telecom Limited invites bids from eligible firms for the supply of cartridges and toners, printing and stationery, and uniform. Tender documents must be submitted within 14th of January 2025 before 11 a.m. and it will be open on the same day at 2 p.m. For more details, please log on to www.tender.bt or email to procurement@bt.bt or call 1711 3756 during office hours. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. The Bhutan Telecom Limited invites bids from eligible firms for the supply of rectifiers, AC/DC ventilation controller, AC and ventilation and inverter. Tender documents must be submitted within 20th of January 2025 before 5 p.m. and it will be open on 21st of January 2025 at 2 p.m. For more details, please log on to www.tender.bt or email to procurement@bt.bt, jigdrel.wangchuk@bt.bt or call 17112449 during office hours. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02322600. The Druk Air Corporation Limited will be closing the financial year on 31st of December 2024. Therefore, the Druk Air Corporation Limited notifies its valued customers to kindly settle the outstanding amount by 25th of December 2024. Any party failing to settle the outstanding amount shall be restricted from accessing their services. Debtors are kindly requested to obtain balance confirmation certificates from their respective branch offices. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 17882700 or 02322600. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hours. A very warm welcome to Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King celebrates 117th National Day with thousands of people at the Changlimithang. His Majesty the King granted an audience to Assam's Chief Minister. And the Punatsangchhu 2 hydroelectric project synchronized with national grid. His Majesty the King graced the 117th National Day celebrations at the Changlimithang Stadium. His Majesty the Fourth Druk Gyalpo and other members of the royal family were also in attendance. More than 20,000 people, including 200 international guests, were also present. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyal and Gyalsey Ugyen Wangchuck were received in a traditional Chhepdrel ceremony. Other members of the royal family were also in attendance. historic moment was added this year with the first batch of Gyaltsubs marching alongside the armed forces. Various cultural programs added color to the festivities. It's a very great privilege for me to attend this 170th National Day. Yeah, I think it brings all of us together to celebrate the independence of our country, sovereignty of our country, and to express our gratefulness to the Wangchuck dynasty. ནད་ཡམས་ཀོ་བིཌ་19་གིས་སྦེ། Due to pandemic, we could not attend for a while. I seized the opportunity this year, and though I had to spend the whole night here, I have no regrets. The event was worth it. It is my first time attending the National Day celebration at the Changlimithang Stadium. I'm very happy that I got opportunity to witness the event and listen to His Majesty's speech. I came from Paro yesterday to attend this event. I am overjoyed to have had the opportunity to attend and hear His Majesty's speech. It was really a great experience for me today, especially going through this harsh weather and coming here and staying overnight. And it was also inspiring listening to our king, and it is also exciting for me because I want to come for the evening program. The Tashi Lebe marked the end of the day. The celebrations brought unity and pride, leaving people already excited to return next year to celebrate together once again. Namgay Dem, BBS News. His Majesty the King announced that the country will adopt what His Majesty describes as the Diamond Strategy to restructure the country from the one nation, two systems to a single entity in the future. The Diamond Strategy outlines a phased approach where the Gelephu Mindfulness City will initially function independently under its unique governance framework. His Majesty said the country will work on strengthening democracy, reforming civil service, improving the legal system, and empowering people to achieve the strategy. ང་ཞི་གཡོགཔ་ལུ་ངལ་རངས་ཡོད། ཞི་གཡོགཔ་གྱངས་ཁ་མ་ཆོདཔ་རང་རང་གི་ལཱ་འགན་ཚུ་འབག་མཐའམ་ཐད་ཁར་ལས་ཕར་ཉིན་དུ་མེད་པར་རྩ་འགེངས་ཏེ་སྦེ་ཕྱག་ཞུ་དོ། དེ་ལུ་དགའ་ཚོར་དང་རྒྱབ་སྐྱོར་སྦོམ་སྦེ་ར་ཡོད། ཨིན་རུང་ཞི་གཡོགཔ་ཚུ་ལུ་འགན་ཁུར་དང་བསྟུན་བསྟུན་མི་གི་ལཱ་འདི་བཀལ་ར་བཀལ་དགོ་པས་ལགས། ཏེ་ང་ར་multinational companies, tech companies ཨ་ནི་ཚུ་ལུ་བལྟ་སྟེ་སྦེ་ང་གནམ་མེད་ས་མེད་སེམས་ཤོརཝ་མས་ལགས། ཨ་ནི་ཀམ་པ་ནི་ཚུ་ག་དེ་ཅིག་མཁས་དྲགས་འདུག། ཐབས་ཤེས་གནས་སྐབས་ག་དེ་སྦེ་སྟོནམ་སྨོ་གོ། ལཱ་ག་དེ་སྦེ་འབདཝ་སྨོ་གོ། ག་ཅི་ར་འབད་རུང་མཁས་ཏོག་ཏོ་སྦེ་འབད་ཤེས་པས། མགྱོགས་སུ་ཅིག་སྦེ་འབད་ཤེས་པས། གྲུབ་འབྲས་འདི་བསམ་གྱིས་མ་ཁྱབ་པའི་སྦོམ་སྦེ་སྟོནམ་མས། ཨའོ་གཞན་ང་བཅས་འབྲུག་རྒྱལ་ཁབ་འདི་ཨ་ནི་ཀམ་པ་ནི་སྦོམ་ཅིག་ཏེ་ཅིག་ལྟ་བཏུབ་སྦེ་འདུག། ཨ་ནི་བཟུམ་གྱི་ལམ་ལུགས་ཅིག་ང་བཅས་ནང་བཙུགས་དགོ་པས་ས། Imagine what we can accomplish, how much stronger we will become ཟེར། ཏེ་ང་ར་གིས་འདི་ཞི་གཡོགཔ་ཚུ་ལུ་ཅོག་ར་འཐདཔ་སྦེ་ར་སླབ་དོ་ལགས། དོ་རུང་ར་ཇི་ཨེམ་སི་ཨིན་ལགས། ཇི་ཨེམ་སི་ཤུལ་མ་ནང་གི་མི་དང་ཕྱི་གི་མི་ག་ར་གིས་ཝའི་ཇི་ཨེམ་སི་འདི་ཧ་ལས་སི་སི་འདུག་སྨ་རེ། ག་ར་ཁ་བསྟེམས་ཏེ་ཛ་ཡི་རོ་མ་ལྟ་ཤིག་ལགས། འདྲོག་སི་སི་སྦེ་འབད་དེས་ཟེར། འབད་འབད་ཤེས་པས་ཟེར། ད་ཨ་ནེམ་ཅིག་སླབ་པའི་ཞོར་ཁ་ལུ་ཨའེ་ང་བཅས་བློ་འཁེལ་མི་འཁེལ་ཕངས་མི་ཕངས་ད་གཞན་ཚུ་ག་ཅི་འབད་འབདཝ་ཨིན་ན་སྨོ་ཟེར་ཚ་གྱང་ལང་ནི་འགོ་བཙུགས་པ་ཅིན་དེ་ཏེ་རྒྱལཔོ་ང་མཐུ་སྦོམ་སྦེ་ར་ཤོར་སོང་བའི་གི་རྟགས་ཨིན་ལགས། ད་རིས་ཀྱི་ཇི་ཨེམ་སི་གི་དམིགས་ཡུལ་འདི་ར་ཞི་གཡོགཔ་དང་ཇི་ཨེམ་སི་འདྲན་འདྲ་སྦེ་ཕོག་བཞག་དགོ་ལགས། གཅིག་གདོང་ཁར་ཐོན་གཅིག་རྒྱབ་ཁར་ལུས་སོང་པ་ཅིན་འདི་གཞུང་མེད་ལགས། ད་ང་ར་ཁ་ཐུག་ལས་འདི་ཞི་གཡོགཔ་ལུ་སླབ་ནི་ཟེར་རུང་ད་ཧེ་མ་བཟུམ་མས། འདྲེ་གིས་བདའ་དོ་བཟུམ་ཚབ་ཚ་རི་རི་སྦེ་འབད་དགོཔ་ཅིག་མ་མཐོང་། ད་ལེགས་ཤོམ་སྦེ་མནོ་བསམ་བཏང་སྟེ་སྦེ་ད་ང་ལོ་10་ཐམ་བྱིན་གེ་ལགས། 10 years། འགོ་ལས་མཇུག་ཚུན་ཚོད་ལེགས་བཅོས་འབད། གསོ་དགོཔ་ག་ར་གསོ། བཅོ་ཁ་རྐྱབ། ལོ་10་ཐམ་གྱི་རིང་ལུ་དེ་ཁར་ལུ་དམིགས་པ་བསྐྱེད་ལྷོད་ཆི་ཆི་སྦེ་སྲིད་བྱུས་ཚུ་བརྩམས་ཏེ་སྦེ་ཀམ་པ་ནི་ དྲག་ཤོས་ཚུ་བ་ལྷགཔ་སྦེ་བཟོ་ནི་འདི་གལ་ཆེ་ལགས། His Majesty the King also said the Gelephu International Airport's construction will begin next year and will be completed by 2029. His Majesty said the airport is Bhutan's lifeline and represents the country's future. His Majesty said Bhutanese abroad have pledged to contribute over a $100 million so far for the development of the airport. རྒྱལ་ཁབ་ཆུང་ཀུ་ལག་ཁར་ནང་ལུ་ཨ་ནི་གནམ་གྲུ་ཐང་འདི་གནམ་མེད་ས་མེད་གཙོ་ཅན་ཅིག་ཨིན་ལགས། ད་ཨ་ནི་ཐད་ཁར་ཡོདཔ་ད་དུས་ཚོད་ཁམས་ཅིག་ཁར་ལུ་ཨོསི་ཊེ་ལི་ཡ་སྡོད་མི་མི་སེར་ཡུ་ཨེསི་དང་ཀེ་ན་ཌ་ག་ར་གིས་རྒྱབ་སྐྱོར་ཕུལ་དགོ་པས་ཕུལ་དགོ་པས་ཟེར། ཏེ་ང་ལུ་གནས་ཚུལ་ལེགས་ཤོམ་ཅིག་ཕབ་དེ་ལགས། ད་ལྟོ་ལས་ར་130 million, 40 million dollars ལྷགཔ་ཅིག་ཁོང་གིས་ཁས་བླངས་ཕུལ་ཏེ་སྦེ་འདུག་ལགས། ཇ་པཱན་དང་མིཌལ་ཨིསཊ་ཨ་ནི་ཚུ་ནང་ད་ལྟོ་ལཱ་ར་འགོ་མ་བཙུགས་ལགས། དུས་ཅི་ར་100 million ལྷགཔ་སྦེ་ཕུལཝ་མས་ལགས། སང་ཕོད་ལས་ཕུལ་ནི་གི་རེ་བ་རེ་ཅིག་ཨིན་པས་ལགས། གཞེས་ཕོད་ལས་ཕུལ་འོང་ཟེར་མས་ལགས། ང་བཅས་ཀྱིས་འདི་འབྲུག་པའི་མི་སེར་ཕར་ཕྱི་རྒྱལ་ཁབ་ལཱ་འབད་སྡོད་མི་གིས་ར་རྒྱབ་སྐྱོར་ཕུལ་ཏེ་སྦེ་hundreds of millions སྦེ་ཐོབ་ནི་མས་ལགས། དེ་ང་བཅས་ར་ནང་འབྲུག་རྒྱལ་ཁབ་ནང་དུ་ཡང་ག་ར་གིས་འགན་འབག་དགོ། དེ་གིས་འདི་ང་དོགས་པ་མེད་ལགས། རྒྱལ་སྲུབ་སྡེ་སྲུབ་བཅུ་ཕྲག་བཅུ་ཕྲག་སྦེ་tens and thousands གིས་མར་ལུ་འགན་འབག་སྟེ་སྦེ་ཕྱག་ཞུ་འོང་། ང་ར་མར་འགྱོ་འོང་། ངེའི་ཨ་ལུ་བུ་ཚུ་ཆུང་ཀུ་ལག་ཁར་ཚུ་འཇིགས་མེད་རྣམ་རྒྱལ་ཨོ་རྒྱན་དབང་ཕྱུག་བསོད་ནམས་དབྱངས་སྒྲོན་ཁོང་ཡང་མར་ལཱ་འབད་བཅུག། བསོད་ནམས་དབྱངས་སྒྲོན་འདི་ཆུང་ར་ཆུང་འདི་གིས་རྡོ་ཕུད་རྡོག་གཅིག་ར་བཀལ་ཚུགས་རུང་ལེགས་ཤོམ་མས་ལགས། འཇིགས་མེད་རྣམ་རྒྱལ་དང་ཁོང་ཚུ་འདི་ང་ཁོང་མར་ལཱ་འབད་བཅུག་ཟེར་མི་འདི་ཁོང་ཧ་གོ་དགོ་ལགས། རྒྱལ་ཁབ་ལུ་ཕྱག་ག་དེ་སྦེ་ཞུ་ཡི་ན་ཁོང་ཧ་གོ་དགོ། ཨ་ནི་བཟུམ་གྱི་གཞི་རྟེན་མཁོ་ཆས་འདི་རྒྱལ་ཁབ་ལུ་མ་འོངས་པ་ཁོང་ར་གི་དོན་དག་ལས་ཁེ་ཕན་ག་དེམ་ཅིག་ཡོད་ག་ཁོང་ཤེས་ར་ཤེས་དགོ་ལགས། I will make them serve. ཁོང་ཏི་རུ་ཕུལ་གེ་ཟེར་ན་ཏི་རུ་ག་ཅི་ཡོད་པ་ལགས། ད་ལྟོ་ཨ་ལུ་མེད་གེ་མས། ཨིན་རུང་ཁོང་མར་ལཱ་འབད་མི་ཚུ་ལུ་རྒྱབ་སྐྱོར་བྱིན་ཏེ་སྦེ་ཁོང་ར་བཅའ་མར་གཏོགས་ར་གཏོགས་བཅུག་དགོ་ལགས། His Majesty the King conferred red scarf or buramap and patta to three individuals during the National Day celebrations in the capital. His Majesty also conferred kapne and patta to two individuals in recognition of their service to the nation. Arun Kapoor, director of the Druk Gyalpo's Institute at Pangbisa in Paro and a recipient of the Order of Druk Thuksey, is one of the recipients of red scarf from His Majesty the King. He is a distinguished educator with over four decades of experience in both public and private education sectors globally and has made remarkable contributions in the field of education. He is also the board director of the Gelephu Mindfulness City. Arun Kapoor said he is overwhelmed and blessed to be bestowed this incredible honor by His Majesty the King. His Majesty the King also conferred red scarf to Zangla Namgyal, Secretary of Dratshang Lhentshog, for his dedicated service to the Dratshang Lhentshog and His Majesty the King. He served as Changab to His Majesty the King before being appointed as the secretary. He has been in service for 52 years and served His Majesty the King for the last 20 years. Gyalpoi Zimpen Ugyen K Namgyal is also conferred red scarf for his exceptional service to His Majesty the King. Former National Assembly Speaker Wangchu Namgyal, who is currently working at Jigme Singye Wangchuck School of Law, received kapne and patta from His Majesty the King. རང་གིས་ཏེ་གནམ་མེད་ས་མེད་ཀྱི་ཕྱག་ཕྱི་ཞུ་མ་ཚུགས་རུང་ར་ཏེ་ད་མི་དབང་མངའ་བདག Though I feel I have not served the nation as well as I could, being conferred the Dar by His Majesty the King has brought me immense joy. At the same time, I feel a deep sense of responsibility. Until now, I have served the nation with whatever little I knew, and from this moment forward, I will continue to serve with the same loyalty and unwavering commitment. ཁྱེད་ཀྱིས་ར་ཏེ་ད་ཕྱག་ཞུ་ནི་གི་རེ་བ་རེ་ཅིག་ཨ་ནེ་སྦེ་ཡོད་ཟེར་ཞུ་ནི་སྦེ་ཨིན། Similarly, Tshewang Tandin, President of Royal Thimphu College, also received kapne and patta from His Majesty the King. ཏེ་ང་ར་འབད་བ་ཅིན་ཕྱག་ཞུ་ནི་གི་ ས་ཁོངས་ཐོབ་མི་འདི་ཚུ། I feel deeply fortunate to have had the opportunity to serve the nation. Being recognized by His Majesty is not just an honor, but also a profound responsibility. It inspires me to serve with even greater dedication and to educate young people to embrace their role in serving the nation to the best of their abilities. ཞུ་དགོ་ཟེར་དེ་སྦེ་སླབ་ནི་གི་རེ་བ་ཡོད་ཟེར་ཞུ་ནི། The conferral of Kabney and Pata reflects the recipients' responsibility, loyalty, and service to the nation. With additional information from Dikil Hazom, this is Sonam Yuden for BBS News. His Majesty the King also conferred Druk Thukse to an individual and the tourism industry. His Majesty the King also awarded the National Order of Merit Gold and National Order of Merit Silver to 21 individuals in recognition of their services to the country. Former Tsular Lopen Samten Dorji is one of the recipients of the Druk Thukse Medal. He was recognized for his exceptional services to the country through his contribution in religious activities. ཏེ་མ་པ་ད་རིས་ཉིནམ་འདི་ལུ་ཏེ་ང་ར་གིས་མ་པ་ཏེ། I never thought I would receive this award from His Majesty. I'm lost for words. Firstly, it's a great blessing to me and I'm happy. Secondly, it feels like a huge responsibility has fallen upon me. སྦོམ་སྦེ་ར་ཕོགམ་བཟུམ་ཅིག་སྦེ་ཚོརཝ་མས་ཟེར་ཞུ་ནི་ལགས། Similarly, the tourism industry was also awarded the Druk Thukse for promoting and enhancing tourism in the country. It feels very, very rewarding. I'm very, very happy for the industry, and I dedicate this to all our hardworking people in the tourism industry, not just people in the tourism industry, but tourists and every Bhutanese, because tourism industry belongs to every Bhutanese. So I feel very, very happy that this industry has been recognized, Druk Thukse, and we must all celebrate. His Majesty the King also awarded the National Order of Merit Gold to 13 individuals. Late Lekey Wangchuk was awarded for his contribution to the country's cultural heritage and architectural preservation. Lieutenant Jigme Pelden Dorji was awarded in recognition of his extraordinary achievement as the first Bhutanese to summit Mount Everest. Doctor Mahesh Gurung, a cardiologist at the National Referral Hospital, was awarded for his contributions to Bhutan's healthcare system, and Colonel Sisir Chetri for his service in law enforcement, disaster management, and international peacekeeping. Tashi Penjor from the Infrastructure and Transport Ministry was also awarded for his contribution to urban planning and infrastructure development in Bhutan. Lam Kezang Chophel, the CEO of Holy Gold Script, was awarded for his contribution to the Royal Kanjur Project. Atul Bagai was awarded for his role in Bhutan's environmental governance, and Henry Ho, former Honorary Consul General of Bhutan to Thailand, for his contribution to Bhutanese interests through his expertise and influence in Thailand. Similarly, Honorary Consul General of Bhutan to Japan, Sri Lanka, South Korea, the Netherlands, and Spain were also awarded the National Order of Merit Gold for promoting Bhutan's interests and fostering goodwill abroad. Additionally, eight individuals were awarded the National Order of Merit Silver by His Majesty the King. Doctor Dechen Wangmo, a gynecologist at the National Referral Hospital, was awarded for her academic achievements, and Karma Jigme, the president of Paro FC, for being a promoter of Bhutanese football. Namgay Wangchuk from NRDCL was awarded for his commitment to waste management and environmental awareness, and Choying Gyatso, the owner of M Studio, for his impact on Bhutanese music and culture. Ugyen Deepak, a hairdresser, was awarded for empowering aspiring stylists through Desuung Skilling Program. Tashi Lhendup from the Home Affairs Ministry was awarded for his work in mural conservation and restoration of Bhutan's sacred heritage sites. Charmi Cheda was also awarded for her impact on Bhutan's performing arts as a creative director and playwright. And Orawi Tatien, a Thai dance instructor and choreographer, was awarded for supporting youth through dance workshops. This is Dikil Hazom for BBS News. His Majesty the King granted an audience to Assam's Chief Minister Himanta Biswa Sarma and his delegation at the Tashichho Dzong. He was ushered into the throne room with a grand Chibdre ceremony. He was on a four-day official visit to Bhutan at the invitation of the government. Assam's Chief Minister Himanta Biswa Sarma is in the country as a guest for the 117th National Day celebrations. The Chief Minister launched the Advantage Assam 2.0 road show series in Thimphu yesterday. The initiative is described as a significant milestone in deepening the friendship between Bhutan and Assam. At the launch, he highlighted the immense opportunities that Advantage Assam 2.0 presents for Assam, Bhutan, and the region. The visit is expected to further enhance and strengthen the relationship between Bhutan and Assam, paving the way for closer cooperation and mutual understanding. For Devika Pradhan, Sonam Pem for BBS News. The Punatsangchhu II hydroelectric project has synchronized two units and integrated it with the national grid now. This means the two units have now transitioned from the construction phase to the power generation phase. The opening ceremony was held coinciding with the 117th National Day. Energy and Natural Resources Minister Gem Tshering graced the opening event today inside the PHPA 2 powerhouse. Government officials, along with project employees, were also present at the event. Although the two units began to generate electricity and are connected to the national grid, another four units are still under construction. The testing and commissioning of the turbines of the two units began in August this year, but had to be suspended due to water seepage in the powerhouse. However, the rectification works have been completed and the units have begun to generate electricity. Each unit will generate 170 megawatt of electricity. Today we are saying that of the six units we are going to commission, so we have commissioned, okay, synchronized two units. Now, when we are importing 1,100 megawatt, if we are now from tomorrow itself, 340 megawatt, 340 we can subtract from 1,100. So that's why even the import concern, we can subtract and it will help a lot. According to the minister, the remaining units are expected to commission by next year. Once the entire project is fully commissioned, the surplus electricity will be sold to India. Negotiations on the tariff are still under discussion. ཁོང་བཞིཔོ་གིས་འདི་བཞི་ཟེར་སླབ་སྟེ་འབད་རུང་ཡུ་ནིཊ་གཅིག་འདི་ད་ནངས་པ་གནངས་ཚེ་དབྱིན་ཟླ་གཉིས་པ་གི་ཆ་ལུ་བསྡོམས་ལགས། From the four units, one unit will be completed sometime in February next year. We are planning to commission all four units by June next year, and if possible, by March. རབ་བྱུང་པ་ཅིན་དབྱིན་ཟླ་ཏེ་གསུམ་པའི་ནང་ང་བཅས་ཀྱིས་གྲུབ་པས། ཏེ་ཡུ་ནིཊ་བཞི་ག་ར་གྲུབ་དགོ་ལགས། So far, almost 97% of the overall works of the project is completed. The governments of Bhutan and India had begun the project in 2010 with an initial estimated cost of more than 37 billion ngultrum. The project was initially planned to be completed by 2017. However, due to landslide inside the powerhouse in 2016 and due to the pandemic, the completion deadline got delayed several times. Officials said the project is now estimated to cost more than 94 billion ngultrum. For Changa Dorji and Wangdi Bhuta, this is Kinzang Lhaden, BBS News. Tshering Phuntsho from Sarpang is the champion of the Nyage Dendur. He took 5 minutes and 5 seconds to beat the other contenders. Held as part of the National Day celebrations, the event brought together five formidable finalists, all vying for the coveted title. Despite not securing wins either in the quarterfinal or semi-final, he stunned the audience by outpacing their favored competitors. In a twist, Tshering Phuntsho seized the opportunity and turned it into a moment of triumph. He took home 700,000 ngultrum. མང་བའི་སྦུག་ལས་སེལ་ཉུང་བའི་སྦུག་ལས་ཐུ་འབད་འོང་མི་ཙང་ཙ་ར་ཨིན་ཞུ་དོ་ལགས། All five of us have been selected from the best of the best. ཏེ་ད་རིས་ཉིནམ་གཅིག་གི་དབང་རྟ་ལུ་ད་འདི། All of us are equally capable. I was just lucky today. དང་པ་འདི་ང་གིས་ཐོབ་ཅི་ཞུ་དོ་ལགས། The battle for the podium was fierce. Pasang Dorji from Bumthang, a strong contender throughout the competition, clinched second place, finishing the competition in 6 minutes and 24 seconds. He received 600,000 ngultrum. ད་ད་རིས་ནཱ་ལས་དང་པ་ཅིག་རྒྱལ་རྟགས་ཅིག་ང་གིས་འབག་འོང་མནོ་སྟེ། Everybody has been supportive in this journey. I tried and gave it my best. However, luck was not on my side, so I apologize if I have let anybody down. ཏེ་ནཱ་བུ་ཐུགས་ཁར་མནའ་མ་བྱེད་ཟེར་ཞུ་ནི་ལགས། Securing just the fifth position during the semi-final, Dagana's Game Tsering delivered another surprise. He secured third place, finishing in 11 minutes and 12 seconds, winning 300,000 ngultrum. ཨང་གསུམ་པ་ཐོབ་པས། ཏེ་ང་རའི་སེམས་དགའ་ཡི། ཏེ་དེ་ང་། I'm happy that I got third. It is not just my hard work, but the support and the prayers of everybody. ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ་དེ་སྦེ་ཐོབ་ཅི་ཟེར་ཞུ་ནི་ལགས། Jimba Tsewang from Trongsa, who set a record time of 3 minutes and 1 second during the district qualifiers and secured the first position during the semi-final, came in fourth. He clocked in at 12 minutes and 46 seconds. He won 200,000 ngultrum. Meanwhile, Karma Yoser from Punakha, who came in second during the semi-final, was the last one to complete the finale, taking home 100,000 ngultrum. Karma Samten Wangda for BBS News. That is all we have for you this week. Join us again next time for yet another edition of Bhutan This Week. This is Deki Lhazom signing off. Goodbye. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322600 during office hours or visit our website at www.bbs.bt. The Corporate Regulatory Authority invites interested bidders to participate in an open public auction for the land in Phuentsholing and Samdrupjongkhar town, scheduled from 9:30 a.m. to 12:30 p.m. of 9th January 2025 at Corporate Regulatory Authority, MOICE. Details of the properties and auction terms and conditions can be downloaded from www.cra.gov.bt. For more details, please call 02338250 or 77398894 or 17941712, or you may log on to www.cra.gov.bt. The Druk Air Corporation Limited announces vacancies for the post of one Associate Technical Service Officer, one Associate Administration Officer, one Associate Crew Training Officer, and one Flight Handling Assistant 3. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form, along with the other relevant documents within 3rd of January 2025 before 5 p.m. For further information on eligibility criteria, required documents, and other important details of the position, please visit drukair.com.bt. Bhutan Telecom Limited invites bids from eligible firms for the supply of cartridges and toners, printing and stationery, and uniform. Tender documents must be submitted within 14th of January 2025 before 11 a.m. and it will be open on the same day at 2 p.m. For more details, please log on to www.tender.bt or email to procurement@bt.bt or call 17113756 during office hours. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. The Bhutan Telecom Limited invites bids from eligible firms for the supply of rectifiers, AC/DC ventilation controller, AC and ventilation and inverter. Tender documents must be submitted within 20th of January 2025 before 5 p.m. and it will be open on 21st of January 2025 at 2 p.m. For more details, please log on to www.tender.bt or email to procurement@bt.bt, jigdrel.wangchuk@bt.bt or call 17112449 during office hours. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02322600. The Druk Air Corporation Limited will be closing the financial year on 31st of December 2024. Therefore, the Druk Air Corporation Limited notifies its valued customers to kindly settle the outstanding amount by 25th of December 2024. Any party failing to settle the outstanding amount shall be restricted from accessing their services. Debtors are kindly requested to obtain balance confirmation certificates from their respective branch offices. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 17882700 or 02322600. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hours. Kuzuzangpo, this is the English news segment of the BBS. I'm Pupkem. In tonight's top stories. National Senior Citizen Policy nears finalization. Action plan proposes pension for elderly citizens. Non-performing loans soared to over 8 billion ngultrum in October. And Community Museum opens in Bartsham to pass on community's heritage to future generations. With the country's elderly population projected to double by 2047, concerns about age-friendly infrastructure, accessible healthcare and public services have become pressing issues. 2 months ago, the Cabinet Secretariat organized a multi-sectoral workshop supported by the United Nations Population Fund to develop action plans for senior citizen policy. To garner support, the Royal Society for Senior Citizens conducted a high-level sensitization program on the policy in the capital today. As Bhutan prepares to address the needs of its rapidly growing elderly population, the National Senior Citizen Policy is almost being finalized, with a vision to create an inclusive society where senior citizens live meaningful, productive, healthy and dignified lives. The Royal Society for Senior Citizens has developed Policy Action Plan. The Policy Action Plan was developed based on nine areas such as family and social support, safety and security, and health and well-being, among others. The Policy Action Plan also proposes providing pension for senior citizens to support them. A state sort of a pension, that's what is being proposed. And then the second one is also like action is engagement of the senior citizens in relevant areas wherever they can contribute. Because as we look around, you'll see so many retirees in our country. But the retirement age, again, 58 to 60, I think people retire quite early. She added that this is the age where they are most experienced and learned, yet the engagement and contributions to the society are less following retirement. Pema Lhamo said the action plan also recommends government to build infrastructure which will include ramps and lifts. Currently, most buildings do not have the facilities required for senior citizens and persons with disabilities. While we say it is a policy for the senior citizens, I think the policy encompasses the whole family fabric, because if the elderlies are taken care, then our younger generation are, they get relieved of the much, you know, like, demanding burden of taking care of the elderly. And then which puts more pressure on our younger generation in addition to their other pressure of employment. The government has set aside 2 billion ngultrum for the implementation of a new social protection system in the 13th five-year plan to enhance social security for senior citizens. Action plan འདི་ལྟ་སྟེ་གི་སྦེ་འོས་འབབ་ཡོད་མི་ཚུ་ཏེ་ང་བཅས་ཀྱིས་ After reviewing the action plans, we should accept and implement those plans or strategies worth implementing. Urgency should be considered. Ultimately, policy is important and required. However, the preservation of our deep-rooted culture and traditions is more important. Government can frame policies, but when it comes to the welfare of the elderly citizens, the education on it should start from an individual's family. Values are crucial in fostering a society that honors and supports its senior citizens. ཕན་ཐོགས་ནི་ཡོདཔ་ཅིག་སྦེ་ར་ང་བཅས་ར་གིས་ཏེ་མཛད་དགོ་ནི་མས་ཟེར་ཞུ་ནི། The Prime Minister also called for collective efforts to ensure the success of the sensitization program. He urged civil society organizations, local governments, private sectors, religious communities, and individual families to collaborate in creating a supportive and inclusive environment for senior citizens. The formulation of the policy started in 2022 and was launched last year. Devika Pradhan for BBS News. Non-performing loans, or NPLs, with the financial institutions surged to a staggering more than 8 billion ngultrum by October this year. This is a jump of over 1.2 billion ngultrum in just a year. Of the sectors, trade and commerce tops the list, while forestry and logging sector saw a sharp decline. Any loans that are overdue by 91 days or more are considered as NPL. The data from the Royal Monetary Authority's monthly statistical bulletin for this month highlights sector-wise NPL distribution, revealing persistent financial stress across multiple industries. Non-performing loans soared significantly by October this year, marking a major increase from more than 7 billion ngultrum in October last year. The largest contributor to NPLs is the trade and commerce sector. The sector's overdue loans grew from 1.52 billion ngultrum in October last year to 1.59 billion ngultrum in October this year. NPLs in the housing sector, another major contributor, increased from 1.39 billion ngultrum to 1.48 billion ngultrum during the same period, reflecting strain in real estate and residential financing. Borrowers of personal loans exhibited growing repayment difficulties, with NPLs escalating from more than 360 million to nearly 469 million ngultrum. When comparing the growth rates of non-performing loans across all sectors, the percentage increase in NPLs for personal loans is the highest. Meanwhile, the forestry and logging sector saw a sharp decline in NPLs, dropping from around 130 million ngultrum to just around 7 million ngultrum in one year. Samten Dolkar, BBS News. The wait is almost over for the residents of Tashi Choling Dungkhag in Samtse as the new 20-bed hospital nears completion. 96% of the work is complete. Worth some 500 million ngultrum, the facility is set to bring improved healthcare services and renewed hope to the community when it opens in April next year. The new hospital is located just below the old 10-bedded Tashi Choling Hospital along the Sipsu-Tendu highway. The construction was delayed, pushing its completion timeline a few months past the original October deadline. Despite these setbacks, the facility is now nearly complete and poised to serve the community. Residents of Tashi Choling Dungkhag and surrounding gewogs are optimistic. The new facility promises to address the long-standing issues of the old hospital, such as limited services, space constraints, and water shortages. We are thrilled about the upcoming new hospital. With this facility, we won't have to travel to other districts for better healthcare. It will be more accessible for residents of Tendu as well, offering much needed services. ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ལགས་ག་ར་ལུ་ལགས། ད་ཏེ་རེ་སྨན་ཁང་གསརཔ་འདི་རྐྱབ་ད་ནཱ་ལུ་ཏེ་འཕྲུལ་ཆས་འདི་ཚུ་ག་ར། We are hopeful for improved health care with the new hospital. As it nears completion, we will finally have a larger, more advanced facility similar to those in other districts. We won't need to travel far for medical care anymore, and we trust the new hospital will serve us well. རིམ་པས་འགྱོ་མི་དགོ་པར་ཐོབ་འོང་ཟེར་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ཨིན་ལགས། The Construction Development Corporation overseeing the project has acknowledged the delays but assured that the work is progressing well. They shared that the challenges came from the need to construct an open terrace and make adjustments related to roof slabs. Additionally, in most of the buildings, a third of the total area had to be expanded, causing further delays. The district administration has also expressed confidence in meeting the revised project deadline. The remaining tasks include specialized works and site development, with all civil works expected to conclude soon. For now, both the corporation and the district administration is confident the hospital will be completed by the revised April deadline, significantly enhancing healthcare services in the region. Once complete, the hospital will benefit the five gewogs of Tashi Choling Dungkhag and the nearby gewogs of Yuseltse and Sanga Choling Gewog. From Tashi Choling in Samtse, this is Pasang Dorji for BBS News. Access to water is essential for daily life, but not everyone has it 24/7. In Khainorung village of Samdrup Jongkhar's Gomdar Gewog, residents have been struggling with severe drinking water shortages. Their only water supply system, built 20 years ago, has never been upgraded, leaving the community desperate for a solution. The water supply has become inadequate with no major upgrades in over two decades. The infrastructure is outdated, struggling to meet the growing demand for water. Some eight households in the village are forced to rely on limited and sometimes unreliable water sources. Water is not sufficient. It is small. If my neighbors use the water, I won't be receiving water here. Without water, it is difficult to cook food and to wash clothes. We don't have water taps. If taps and tanks are constructed, water will be enough as we have a good water source. When houses located in the upper area use water, I don't get water here and we have to share water. It is not enough to wash clothes. Gomdar Gup said that budget constraints prevented the Gewog administration from maintaining the water supply in the village. However, with the new allocation of 5 million ngultrum for rural water supply systems, maintenance for Khainarong and other villages will be included in the project. The administration is currently conducting a survey. If everything goes as planned, Khainarong's water supply system is expected to be restored by June next year. Until then, the residents of Khainarong village will have to continue enduring challenges. For Kinley Wangchuk in Samzongkhar, Sonam Pem for BBS News. The people of Shali village in Pema Gatsel's Shumar Gewog celebrated the consecration of their newly renovated two-storey community lhaga yesterday. The reconstruction began in 2020 and was completed in August this year, costing 6 million ngultrum. The new lhaga provides a spacious hall and better facilities for community rituals. Shortage of space was a problem for the people while conducting community rituals, as the old one-story lhaga was small. The new lhaga will provide a spacious hall and better facilities for conducting various rituals. It is very important to make the practice of Buddhism accessible, and having such a facility nearby is crucial. For the elderly villagers and those who are unable to travel far, this lhaga will serve as an important place of worship. It will also benefit the community during our annual Tsechu celebrations, where we perform mask dances and other events. In the past, our old one-story lhaga was very small. It was overcrowded and there was not enough space. But now, with this two-story lhaga, we can use the ground floor for other purposes and conduct ceremonies on the upper floor. It is much more comfortable and spacious. It is very different now compared to the past. The structure feels stable, and the use of metal posts ensures that it will withstand disasters like windstorms and earthquakes. We are very happy that it was built with such care and attention to detail. The reconstruction of Shali Lhaga began in 2020. However, the construction was delayed for over a year due to issues with the previous contractor. The project was eventually reassigned to a new contractor and construction resumed. We were worried when our lhaga was demolished. Thankfully, we had a small structure nearby where we could conduct our monthly rituals. Without that, we would have had to perform the rituals in our homes, taking turns. We were concerned that our community lhaga would remain unfinished. But with the support of our Gup and the district, we now have this beautiful lhaga and we are very happy. དང་པ་འབདཝ་ད་ལུ་ནད་ཡམས་ཀོ་བིཌ་ཀྱིས་རྐྱེན་པས་ལཱ་འདི་ཚུ་དུས་ཚོད་ཁར་གྲུབ་མ་ཚུགས་པས། Initially, the COVID-19 pandemic disrupted the construction process. On top of that, the previous contractor was unable to complete the work. However, with the blessings of the people of Shali, we were able to continue the reconstruction, and we are extremely happy with the outcome. གྲུབ་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། The newly renovated lhaga will benefit over 60 households, providing a place of worship and community gatherings for more than 500 people in the village. For Thinley Dorji in Pemagatshel, This is Samten Dolkar, BBS News. Our roots and heritage often define our identity, connecting us to the tools and traditions of our forefathers. However, as modernization transforms daily life, many timeless artifacts have disappeared from Bhutanese households. In a bid to preserve these cultural treasures, residents of Barsam Gewog in Trashigang have inaugurated a community museum. Supported by JICA, the museum aims to safeguard and pass on the community's rich culture and values to future generations. Ancient household items such as this earthen cooking oven and wooden rice pounder were once integral to the Bhutanese way of living. Our forefathers used these tools on a daily basis. However, with time, modern machines replaced them and they are now almost extinct in Bhutanese households. To preserve this fading legacy, the residents of Barsam Gewog have contributed over 160 ancient household tools to the community museum. The museum is housed in a renovated traditional two-storied structure. དང་པོ་གི་ཅ་ལ་འདི་མང་ཤོས་ར་མིན་འདུག་ལགས། དང་པོ་གི་ཅ་ལ་ཚུ་ག་ར་མེདཔ་བཏང་མི་དགོ་མི་ཟེར་ད། We don't see many of the tools our forefathers used. Most have been burned or discarded as they were deemed of no use. Thinking of the younger generation, we have contributed household items like alcohol container, tea making churn, and lighting items to the museum. These are no longer found in our village. ཏེ་དང་པོ་འབད་ཅི་གཡུས་ཁར་འབད་ཅི་ད་ནཱ་པ་ཅ་ལ་ཚུ་མ་པ་ར་མི་མཐོང་པས་ཟེར་ཞུ་དོ་ལགས། མངམ་ར་ང་གིས་འདི་མཐོང་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལ་ལུ་ཅིག་འདི་མ་མཐོང་མས་ལགས། ལ་ལུ་ཅིག་ལ་ལུ་ཅིག་ང་མཐོང་། Although I have seen most of the items, there are a few I cannot identify. I have to ask my friends and help identify their purpose and how they were used. In the future, when our children visit this museum, they will learn and have a sense of pride and connection to their roots. མཐོང་བ་བཟུམ་འབདཝ་ད་ང་བཅས་ཡ་ང་བཅས་ཕམ་གྱི་སྐབས་ལུ་ཨ་ནི་བཟུམ་སྡོད་ནི་སྨོ་ཟེར་ཡ་ཟེར་ང་བཅས་ sense of belonging དེ་ལས་ heritage and pride ཨ་ནི་ཚུ་འོང་ནི་མས་ལགས། Organizers are hopeful that the museum will serve as more than a repository. They see it as a place of learning and pride for the community, which will gradually turn into a tourist attraction. Community members who actively participated and contributed artifacts were awarded Certificate of Appreciation at the inauguration. Bartsam Gewog Administration will manage the community museum. The project, part of the JICA Partnership Program, was implemented by Sherubtse College and Kyoto University. The preparation for the community museum started earlier this year. For Sonam Dargay in Trashigang, Sonam Pem for BBS News. In sports, in the opening match of the Women's T20 International Bilateral Series today, the Myanmar women's cricket team defeated Bhutan by 2 wickets. Bhutan is hosting the five-match series, which will run until Friday next week. This is Bhutan's second international tournament this year, following the quadrangular series in October, which featured teams from Indonesia, Thailand, and the Maldives. Batting first, the Bhutan women's cricket team scored 114 runs in 20 overs, losing five wickets. In reply, the Myanmar women's cricket team made 115 runs, losing eight wickets in 20 overs. They won the match by two wickets. Myanmar's Zone Lin was declared the player of the match. The Women's T20 International Bilateral Series is aimed at providing Bhutanese team a match experience as they prepare for the ICC World Cup qualifiers in May next year in Thailand. Organizing this tournament is to give opportunity to our girls, senior girls. They haven't got many matches to be played. So soon again, next year they are having one ICC World Cup qualifier. So for that preparation, we are organizing this tournament. He added that winning in this tournament will earn points that could improve the ranking. Currently, Bhutan women's cricket team is ranked 43rd, while Myanmar is ranked 46th. For Karma Wangdi in Gelephu, this is Samten Dolkar, BBS News. A reminder of the headlines. National Senior Citizen Policy nears finalization. Action plan proposes pension for elderly citizens. non-performing loans soar to over 8 billion ngultrum in October. And community museum opens in Bartsham to pass on community's heritage and heritage to future generations. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country during the next three days, with gusty wind likely over northern regions and some places in the west and central parts. That brings us to the end of tonight's news bulletin. We'll see you tomorrow with more news and updates. Thank you for joining us. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The Corporate Regulatory Authority invites interested bidders to participate in an open public auction for the land in Phuentsholing and Samdrupjongkhar town, scheduled from 9:30 a.m. to 12:30 p.m. of 9th January 2025 at Corporate Regulatory Authority, MOICE. Details of the properties and auction terms and conditions can be downloaded from www.cra.gov.bt. For more details, please call 02 33 8250 or 7739 8894 or 1794 1712, or you may log on to www.cra.gov.bt. The Drukair Corporation Limited announces vacancies for the post of one Associate Technical Service Officer, one Associate Administration Officer, one Associate Crew Training Officer, and one Flight Handling Assistant 3. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with the other relevant documents within 3rd of January 2025 before 5 p.m. For further information on eligibility criteria, required documents, and other important details of the position, please visit drukair.com.bt. The Bhutan Telecom Limited invites bids from eligible firms for the supply of cartridges and toners, printing and stationery, and uniform. Tender documents must be submitted within 14th of January 2025 before 11 a.m., and it will be open on the same day at 2 p.m. For more details, please log on to www.tender.bt or email to procurement@bt.bt or call 1711 3756 during office hours. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02-322-600 during office hours. The Bhutan Telecom Limited invites bids from eligible firms for the supply of rectifiers, AC/DC ventilation controller, AC and ventilation and inverter. Tender documents must be submitted within 20th of January 2025 before 5 p.m. and it will be open on 21st of January 2025 at 2 p.m. For more details, please log on to www.tender.bt or email to procurement@bt.bt, jigdrel.wangchuk@bt.bt or call 17112449 during office hours. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02-322-600. The Druk Air Corporation Limited will be closing the financial year on 31st of December 2024. Therefore, the Druk Air Corporation Limited notifies its valued customers to kindly settle the outstanding amount by 25th of December 2024. Any party failing to settle the outstanding amount shall be restricted from accessing their services. Debtors are kindly requested to obtain balance confirmation certificates from their respective branch offices. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 17882700 or 02-322-600. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02-322-600 during office hours. A very warm welcome to Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King celebrates 117th National Day with thousands of people at the Changlimithang. His Majesty the King granted an audience to Assam's Chief Minister. And the Punatsangchhu 2 hydroelectric project synchronized with national grid. His Majesty the King graced the 117th National Day celebrations at the Changlimithang Stadium. His Majesty the Fourth Druk Gyalpo and other members of the royal family were also in attendance. More than 20,000 people, including 200 international guests, were also present. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyal and Gyalsey Ugyen Wangchuck were received in a traditional Chhepdrel ceremony. Other members of the royal family were also in attendance. A historic moment was added this year with the first batch of Gyaltsubs marching alongside the armed forces. Various cultural programs added color to the festivities. It's a very great privilege for me to attend this 170 National Day. Yeah, I think it brings all of us together to celebrate the independence of our country, sovereignty of our country, and to express our gratefulness to the Wangchuck dynasty. ནད་ཡམས་ཀོ་བིཌ་19་གིས་སྦེ། Due to pandemic, we could not attend for a while. I seized the opportunity this year, and though I had to spend the whole night here, I have no regrets. The event was worth it. It is my first time attending the National Day celebration at the Changlimithang Stadium. I'm very happy that I got opportunity to witness the event and listen to His Majesty's speech. I came from Paro yesterday to attend this event. I am overjoyed to have had the opportunity to attend and hear His Majesty's speech. It was really a great experience for me today, especially going through this harsh weather and coming here and staying overnight. And it was also inspiring listening to our king, and it is also exciting for me because I want to come for the evening program. The Tashi Lhebe marked the end of the day. The celebrations brought unity and pride, leaving people already excited to return next year to celebrate together once again. Namgay Dem, BBS News. His Majesty the King announced that the country will adopt what His Majesty describes as the Diamond Strategy to restructure the country from the One Nation, Two Systems to a single entity in the future. The Diamond Strategy outlines a phased approach where the Gelephu Mindfulness City will initially function independently under its unique governance framework. His Majesty said the country will work on strengthening democracy, reforming civil service, improving the legal system, and empowering people to achieve the strategy. ང་ཞི་གཡོགཔ་ལུ་ངལ་རངས་ཡོད། ཞི་གཡོགཔ་གྱངས་ཁ་མ་ཆོདཔ་རང་རང་གི་ལཱ་འགན་ཚུ་འབག་མཐའམ་ཐད་ཁར་ལས་ཕར་ཉིན་དུ་མེད་པར་རྩ་འགེངས་ཏེ་སྦེ་ཕྱག་ཞུ་དོ། དེ་ལུ་དགའ་ཚོར་དང་རྒྱབ་སྐྱོར་སྦོམ་སྦེ་ར་ཡོད། ཨིན་རུང་ཞི་གཡོགཔ་ཚུ་ལུ་འགན་ཁུར་དང་བསྟུན་བསྟུན་མི་གི་ལཱ་འདི་བཀལ་ར་བཀལ་དགོ་པས་ལགས། ཏེ་ང་ར་multinational companies, tech companies ཨ་ནི་ཚུ་ལུ་བལྟ་སྟེ་སྦེ་ང་གནམ་མེད་ས་མེད་སེམས་ཤོརཝ་མས་ལགས། ཨ་ནི་ཀམ་པ་ནི་ཚུ་ག་དེ་ཅིག་མཁས་དྲགས་འདུག། ཐབས་ཤེས་གནས་སྐབས་ག་དེ་སྦེ་སྟོནམ་གོ། ལཱ་ག་དེ་སྦེ་འབདཝ་གོ། ག་ཅི་ར་འབད་རུང་མཁས་ཏོག་ཏོ་སྦེ་འབད་ཤེས་པས། མགྱོགས་སུ་ཅིག་སྦེ་འབད་ཤེས་པས། གྲུབ་འབྲས་འདི་བསམ་གྱིས་མ་ཁྱབ་པའི་སྦོམ་སྦེ་སྟོནམ་མས། ཨའོ་གཞན་ང་བཅས་འབྲུག་རྒྱལ་ཁབ་འདི་ཨ་ནི་ཀམ་པ་ནི་སྦོམ་སྤྱོད་དེ་སྤྱོད་ད་བཏུབ་པའི་འདུག། ཨ་ནི་བཟུམ་གྱི་ལམ་ལུགས་ཅིག་ང་བཅས་ནང་བཙུགས་དགོ་པས་ས། Imagine what we can accomplish, how much stronger we will become ཟེར། ཏེ་ང་ར་གིས་འདི་ཞི་གཡོགཔ་ཚུ་ལུ་ཅོག་ར་འཐདཔ་སྦེ་ར་སླབ་དོ་ལགས། དོ་རུང་ར་GMC ལགས། GMC ཤུལ་མ་ནང་གི་མི་དང་ཕྱི་གི་མི་ག་ར་གིས་ཝའི་GMC འདི་ཧ་ལས་སི་སི་འདུག་སྨ་རེ། ག་ར་ཁ་བསྟེམས་ཏེ་ཛ་ཡི་རོ་མ་ལྟ་ཤིག་ལགས། འདྲོག་སི་སི་སྦེ་འབད་དེས་ཟེར། འབད་འབད་ཤེས་པས་ཟེར། ད་ཨ་ནེམ་ཅིག་སླབ་པའི་ཞོར་ཁ་ལུ་ཨའེ་ང་བཅས་བློ་འཁེལ་མི་འཁེལ་ཕངས་མི་ཕངས་ད་གཞན་ཚུ་ག་ཅི་འབད་འབདཝ་ཨིན་ན་སྨོ་ཟེར་ཚ་གྱང་ལང་ནི་འགོ་བཙུགས་པ་ཅིན་དེ་ཏེ་རྒྱལཔོ་ང་མཐུ་སྦོམ་སྦེ་ར་ཤོར་སོང་བའི་གི་རྟགས་ཨིན་ལགས། ད་རེས་ཀྱི་GMC གི་དམིགས་ཡུལ་འདི་ར་ཞི་གཡོགཔ་དང་GMC འདྲན་འདྲ་སྦེ་ཕོག་བཞག་དགོ་ལགས། གཅིག་གདོང་ཁར་ཐོན་གཅིག་རྒྱབ་ཁར་ལུས་སོང་པ་ཅིན་འདི་ཞུམ་མི་ལགས། ད་ང་ར་ཁ་ཐུག་ལས་འདི་ཞི་གཡོགཔ་ལུ་སླབ་ནི་ཟེར་རུང་ད་ཧེ་མ་བཟུམ་སྦེ་འདྲེ་གིས་བདའ་དོ་བཟུམ་ཚབ་ཚ་རི་རི་སྦེ་འབད་དགོཔ་ཅིག་མ་མཐོང་། ད་ལེགས་ཤོམ་སྦེ་མནོ་བསམ་བཏང་སྟེ་སྦེ་ད་ང་ལོ་10ཐམ་བྱིན་གེ་ལགས། 10 years། འགོ་ལས་མཇུག་ཚུན་ཚོད་ལེགས་བཅོས་འབད། གསོ་དགོཔ་ག་ར་གསོ། བཅོ་ཁ་རྐྱབ། ལོ་10ཐམ་གྱི་རིང་ལུ་དེ་ཁར་ལུ་དམིགས་པ་བསྐྱེད་ལྷོད་ཆི་ཆི་སྦེ་སྲིད་བྱུས་ཚུ་བརྩམས་ཏེ་སྦེ་ཀམ་པ་ནི་ དྲག་ཤོས་ཚུ་བ་ལྷགཔ་སྦེ་བཟོ་ནི་འདི་གལ་ཆེ་ལགས། His Majesty the King also said the Gelephu International Airport's construction will begin next year and will be completed by 2029. His Majesty said the airport is Bhutan's lifeline and represents the country's future. His Majesty said Bhutanese abroad have pledged to contribute over a $100 million so far for the development of the airport. རྒྱལ་ཁབ་ཆུང་ཀུ་ལཱ་ཁག་ནང་ལུ་ཨ་ནི་གནམ་གྲུ་ཐང་འདི་གནམ་མེད་ས་མེད་གཙོ་ཅན་ཅིག་ཨིན་ལགས། ད་ཨ་ནི་ཐད་ཁར་ཡོདཔ་ད་དུས་ཚོད་ཁམས་ཅིག་ཁར་ལུ་ཨོསི་ཊེ་ལི་ཡ་སྡོད་མི་མི་སེར་ཡུ་ཨེསི་དང་ཀེ་ན་ཌ་ག་ར་གིས་རྒྱབ་སྐྱོར་ཕུལ་དགོ་པས་ཕུལ་དགོ་པས་ཟེར། ཏེ་ང་ལུ་གནས་ཚུལ་ལེགས་ཤོམ་ཅིག་ཕབ་དེས་ལགས། ད་ལྟོ་ལས་ར་130 million, 40 million dollars ལྷགཔ་ཅིག་ཁོང་གིས་ཁས་བླངས་ཕུལ་ཏེ་སྦེ་འདུག་ལགས། ཇ་པཱན་དང་མིཌ་ལ་ཨིསཊ་ཨ་ནི་ཚུ་ནང་ད་ལྟོ་ལཱ་ར་འགོ་མ་བཙུགས་ལགས། དུས་ཅི་ར་100 million ལྷགཔ་སྦེ་ཕུལཝ་མས་ལགས། སང་ཕོད་ལས་ཕུལ་ནི་གི་རེ་བ་རེ་ཅིག་ཨིན་པས་ལགས། གཞེས་ཕོད་ལས་ཕུལ་འོང་ཟེར་མས་ལགས། ང་བཅས་ཀྱིས་འདི་འབྲུག་པའི་མི་སེར་ཕར་ཕྱི་རྒྱལ་ཁབ་ལཱ་འབད་སྡོད་མི་གིས་ར་རྒྱབ་སྐྱོར་ཕུལ་ཏེ་སྦེ་hundreds of millions སྦེ་ཐོབ་ནི་མས་ལགས། དེ་ང་བཅས་ར་ནང་འབྲུག་རྒྱལ་ཁབ་ནང་དུ་ཡང་ག་ར་གིས་འགན་འབག་དགོ། དེ་གིས་འདི་ང་དོགས་པ་མེད་ལགས། རྒྱལ་ཚོགས་སྡེ་ཚོགས་བཅུ་ཕྲག་བཅུ་ཕྲག་སྦེ་tens and thousands གིས་མར་ལུ་འགན་འབག་སྟེ་སྦེ་ཕྱག་ཞུ་འོང་། ང་ར་མར་འགྱོ་འོང་། ངེའི་ཨ་ལུ་བུ་ཚུ་ཆུང་ཀུ་ལཱ་ཁག་ཚུ་འཇིགས་མེད་རྣམ་རྒྱལ་ཨོ་རྒྱན་དབང་ཕྱུག་བསོད་ནམས་དབྱངས་སྒྲོན་ཁོང་ཡང་མར་ལཱ་འབད་བཅུག། བསོད་ནམས་དབྱངས་སྒྲོན་འདི་ཆུང་ར་ཆུང་འདི་གིས་རྡོ་ཕུད་རྡོག་གཅིག་ར་བཀལ་ཚུགས་རུང་ལེགས་ཤོམ་མས་ལགས། འཇིགས་མེད་རྣམ་རྒྱལ་དང་ཁོང་ཚུ་འདི་ང་ཁོང་མར་ལཱ་འབད་བཅུག་ཟེར་མི་འདི་ཁོང་ཧ་གོ་དགོ་ལགས། རྒྱལ་ཁབ་ལུ་ཕྱག་ག་དེ་སྦེ་ཞུ་ཡི་ན་ཁོང་ཧ་གོ་དགོ། ཨ་ནི་བཟུམ་གྱི་གཞི་རྟེན་མཁོ་ཆས་འདི་རྒྱལ་ཁབ་ལུ་མ་འོངས་པ་ཁོང་ར་གི་དོན་དག་ལས་ཁེ་ཕན་ག་དེམ་ཅིག་ཡོད་ག་ཁོང་ཤེས་ར་ཤེས་དགོ་ལགས། I will make them serve. ཁོང་ཏི་རུ་ཕུལ་གེ་ཟེར་ན་ཏི་རུ་ག་ཅི་ཡོད་པ་ལགས། ད་ལྟོ་ཨ་ལུ་མེད་ཀྱི་མས། ཨིན་རུང་ཁོང་མར་ལཱ་འབད་མི་ཚུ་ལུ་རྒྱབ་སྐྱོར་བྱིན་ཏེ་སྦེ་ཁོང་ར་བཅའ་མར་གཏོགས་ར་གཏོགས་བཅུག་དགོ་ལགས། His Majesty the King conferred red scarf or buramap and patta to three individuals during the National Day celebrations in the capital. His Majesty also conferred kapne and patta to two individuals in recognition of their service to the nation. Arun Kapoor, director of the Druk Gyalpo's Institute at Pangbisa in Paro and a recipient of the Order of Druk Thukse, is one of the recipients of red scarf from His Majesty the King. He is a distinguished educator with over four decades of experience in both public and private education sectors globally and has made remarkable contributions in the field of education. He is also the board director of the Gelephu Mindfulness City. Arun Kapoor said he is overwhelmed and blessed to be bestowed this incredible honor by His Majesty the King. His Majesty the King also conferred red scarf to Zangla Namgyal, Secretary of Dratshang Lhentshog, for his dedicated service to the Dratshang Lhentshog and His Majesty the King. He served as Changab to His Majesty the King before being appointed as the secretary. He has been in service for 52 years and served His Majesty the King for the last 20 years. Gyalpoi Zimpen Ugyen K Namgyal is also conferred red scarf for his exceptional service to His Majesty the King. Former National Assembly Speaker Wangchu Namgyal, who is currently working at Jigme Singye Wangchuck School of Law, received kapne and patta from His Majesty the King. རང་གིས་ཏེ་གནམ་མེད་ས་མེད་ཀྱི་ཕྱག་ཕྱི་ཞུ་མ་ཚུགས་རུང་ར་ཏེ་ད་མི་དབང་མངའ་བདག Though I feel I have not served the nation as well as I could, being conferred the Dar by His Majesty the King has brought me immense joy. At the same time, I feel a deep sense of responsibility. Until now, I have served the nation with whatever little I knew, and from this moment forward, I will continue to serve with the same loyalty and unwavering commitment. ཁྱེད་ཀྱིས་ར་ཏེ་ད་ཕྱག་ཞུ་ནི་གི་རེ་བ་རེ་ཅིག་ཨ་ནེ་སྦེ་ཡོད་ཟེར་ཞུ་ནི་སྦེ་ཨིན། Similarly, Tshewang Tandin, President of Royal Thimphu College, also received kapne and patta from His Majesty the King. ཏེ་ང་ར་འབད་བ་ཅིན་ཕྱག་ཞུ་ནི་གི་ ས་གོ་ཐོབ་མི་འདི་ཚུ། I feel deeply fortunate to have had the opportunity to serve the nation. Being recognized by His Majesty is not just an honor, but also a profound responsibility. It inspires me to serve with even greater dedication and to educate young people to embrace their role in serving the nation to the best of their abilities. ཞུ་དགོ་ཟེར་དེ་སྦེ་སླབ་ནི་གི་རེ་བ་ཡོད་ཟེར་ཞུ་ནི། The conferral of Kabne and Pata reflects the recipients' responsibility, loyalty, and service to the nation. With additional information from Dikil Hazom, this is Sonam Yuden for BBS News. His Majesty the King also conferred Druk Thukse to an individual and the tourism industry. His Majesty the King also awarded the National Order of Merit Gold and National Order of Merit Silver to 21 individuals in recognition of their services to the country. Former Tsular Lopen Samten Dorji is one of the recipients of the Druk Thukse Medal. He was recognized for his exceptional services to the country through his contribution in religious activities. ཏེ་མ་པ་ད་རིས་ཉིནམ་འདི་ལུ་ཏེ་ང་ར་གིས་མ་པ་ཏེ། I never thought I would receive this award from His Majesty. I'm lost for words. Firstly, it's a great blessing to me and I'm happy. Secondly, it feels like a huge responsibility has fallen upon me. སྦོམ་སྦེ་ར་ཕོག་མི་བཟུམ་ཅིག་སྦེ་ཚོར་མས་ཟེར་ཞུ་ནི་ལགས། Similarly, the tourism industry was also awarded the Druk Thukse for promoting and enhancing tourism in the country. It feels very, very rewarding. I'm very, very happy for the industry, and I dedicate this to all our hardworking people in the tourism industry, not just people in the tourism industry, but tourists and every Bhutanese, because tourism industry belongs to every Bhutanese. So I feel very, very happy that this industry has been recognized, Druk Thukse, and we must all celebrate. His Majesty the King also awarded the National Order of Merit Gold to 13 individuals. Late Lekey Wangchuk was awarded for his contribution to the country's cultural heritage and architectural preservation. Lieutenant Jigme Pelden Dorji was awarded in recognition of his extraordinary achievement as the first Bhutanese to summit Mount Everest. Doctor Mahesh Gurung, a cardiologist at the National Referral Hospital, was awarded for his contributions to Bhutan's healthcare system, and Colonel Sisir Chetri for his service in law enforcement, disaster management, and international peacekeeping. Tashi Penjor from the Infrastructure and Transport Ministry was also awarded for his contribution to urban planning and infrastructure development in Bhutan. Lam Kezang Chophel, the CEO of Holy Gold Script, was awarded for his contribution to the Royal Khangsar project. Atul Bagai was awarded for his role in Bhutan's environmental governance, and Henry Ho, former Honorary Consul General of Bhutan to Thailand, for his contribution to Bhutanese interests through his expertise and influence in Thailand. Similarly, Honorary Consul General of Bhutan to Japan, Sri Lanka, South Korea, the Netherlands, and Spain were also awarded the National Order of Merit Gold for promoting Bhutan's interests and fostering goodwill abroad. Additionally, eight individuals were awarded the National Order of Merit Silver by His Majesty the King. Doctor Dechen Wangmo, a gynecologist at the National Referral Hospital, was awarded for her academic achievements, and Karma Jigme, the president of Paro FC, for being a promoter of Bhutanese football. Namgay Wangchuk from NRDCL was awarded for his commitment to waste management and environmental awareness, and Choying Gyatso, the owner of M Studio, for his impact on Bhutanese music and culture. Ugyen Deepak, a hairdresser, was awarded for empowering aspiring stylists through Desuung Skilling Program. Tashi Lhendup from the Home Affairs Ministry was awarded for his work in mural conservation and restoration of Bhutan's sacred heritage sites. Charmi Cheda was also awarded for her impact on Bhutan's performing arts as a creative director and playwright. And Orawi Tatien, a Thai dance instructor and choreographer, was awarded for supporting youth through dance workshops. This is Dikil Hazom for BBS News. His Majesty the King granted an audience to Assam's Chief Minister Himanta Biswa Sarma and his delegation at the Tashichho Dzong. He was ushered into the throne room with a grand Chipdre ceremony. He was on a four-day official visit to Bhutan at the invitation of the government. Assam's Chief Minister Himanta Biswa Sarma is in the country as a guest for the 117th National Day celebrations. The Chief Minister launched the Advantage Assam 2.0 road show series in Thimphu yesterday. The initiative is described as a significant milestone in deepening the friendship between Bhutan and Assam. At the launch, he highlighted the immense opportunities that Advantage Assam 2.0 presents for Assam, Bhutan, and the region. The visit is expected to further enhance and strengthen the relationship between Bhutan and Assam, paving the way for closer cooperation and mutual understanding. For Devika Pradhan, Sonam Pem for BBS News. The Punatsangchhu 2 hydroelectric project has synchronized two units and integrated it with the national grid now. This means the two units have now transitioned from the construction phase to the power generation phase. The opening ceremony was held coinciding with the 117th National Day. Energy and Natural Resources Minister Gem Tshering graced the opening event today inside the PHPA 2 powerhouse. Government officials, along with project employees, were also present at the event. Although the two units began to generate electricity and are connected to the national grid, another four units are still under construction. The testing and commissioning of the turbines of the two units began in August this year, but had to be suspended due to water seepage in the powerhouse. However, the rectification works have been completed and the units have begun to generate electricity. Each unit will generate 170 megawatt of electricity. Today we are saying that of the six units we are going to commission, so we have commissioned, okay, synchronized two units. Now, when we are importing 1,100 megawatt, if we are now from tomorrow itself, 340 megawatt, 340 we can subtract from 1,100. So that's why even the import concern, we can subtract and it will help a lot. According to the minister, the remaining units are expected to commission by next year. Once the entire project is fully commissioned, the surplus electricity will be sold to India. Negotiations on the tariff are still under discussion. ཁོང་བཞིཔོ་གིས་འདི་བཞི་ཟེར་སླབ་སྟེ་འབད་རུང་ཡུ་ནིཊ་གཅིག་འདི་ད་ནངས་པ་གནངས་ཚེ་དབྱིན་ཟླ་གཉིས་པ་གི་ཆ་ལུ་རྫོགས་ལགས། From the four units, one unit will be completed sometime in February next year. We are planning to commission all four units by June next year, and if possible, by March. རབ་བྱུང་པ་ཅིན་དབྱིན་ཟླ་ཏེ་གསུམ་པའི་ནང་ང་བཅས་ཀྱིས་གྲུབ་པས། ཏེ་ཡུ་ནིཊ་བཞི་ག་ར་གྲུབ་དགོ་ལགས། So far, almost 97% of the overall works of the project is completed. The governments of Bhutan and India had begun the project in 2010 with an initial estimated cost of more than 37 billion ngultrum. The project was initially planned to be completed by 2017. However, due to landslide inside the powerhouse in 2016 and due to the pandemic, the completion deadline got delayed several times. Officials said the project is now estimated to cost more than 94 billion ngultrum. For Changa Dorji and Wangdi Bhuta, this is Kinzang Lhaden, BBS News. Tshering Phuntsho from Sarpang is the champion of the Nyage Dendur. He took 5 minutes and 5 seconds to beat the other contenders. Held as part of the National Day celebrations, the event brought together five formidable finalists, all vying for the coveted title. Despite not securing wins either in the quarterfinal or semi-final, he stunned the audience by outpacing their favored competitors. In a twist, Tshering Phuntsho seized the opportunity and turned it into a moment of triumph. He took home 700,000 ngultrum. མང་བའི་སྦུག་ལས་སེལ་ཉུང་བའི་སྦུག་ལས་ཐུ་འབད་འོང་མི་ཙང་ཙ་ར་ཨིན་ཞུ་དོ་ལགས། All five of us have been selected from the best of the best. ཏེ་ད་རེས་ཉིནམ་གཅིག་གི་དབང་རྟ་ལུ་ད་འདི། All of us are equally capable. I was just lucky today. དང་པ་འདི་ང་གིས་ཐོབ་ཅི་ཞུ་དོ་ལགས། The battle for the podium was fierce. Pasang Dorji from Bumthang, a strong contender throughout the competition, clinched second place, finishing the competition in 6 minutes and 24 seconds. He received 600,000 ngultrum. ད་ད་རེས་ནཱ་ལས་དང་པ་ཅིག་རྒྱལ་རྟགས་ཅིག་ང་གིས་འབག་འོང་མནོ་སྟེ། Everybody has been supportive in this journey. I tried and gave it my best. However, luck was not on my side, so I apologize if I have let anybody down. ཏེ་ནཱ་བུ་ཐུགས་ཁར་མནོ་མ་ཆེ་ཟེར་ཞུ་ནི་ལགས། Securing just the fifth position during the semi-final, Dagana's Gem Tsering delivered another surprise. He secured third place, finishing in 11 minutes and 12 seconds, winning 300,000 ngultrum. ཨང་གསུམ་པ་ཐོབ་པས། ཏེ་ང་རའི་སེམས་དགའ་ཡི། ཏེ་དེ་ང་། I'm happy that I got third. It is not just my hard work, but the support and the prayers of everybody. ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ་དེ་སྦེ་ཐོབ་ཅི་ཟེར་ཞུ་ནི་ལགས། Jimba Tshewang from Trongsa, who set a record time of 3 minutes and 1 second during the district qualifiers and secured the first position during the semi-final, came in fourth. He clocked in at 12 minutes and 46 seconds. He won 200,000 ngultrum. Meanwhile, Karma Yoser from Punakha, who came in second during the semi-final, was the last one to complete the finale, taking home 100,000 ngultrum. Karma Samten Wangda for BBS News. That is all we have for you this week. Join us again next time for yet another edition of Bhutan This Week. This is Deki Lhazom signing off. Goodbye. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The Corporate Regulatory Authority invites interested bidders to participate in an open public auction for the land in Phuentsholing and Samdrupjongkhar town, scheduled from 9:30 a.m. to 12:30 p.m. of 9th January 2025 at Corporate Regulatory Authority, MOICE. Details of the properties and auction terms and conditions can be downloaded from www.cra.gov.bt. For more details, please call 02338250 or 77398894 or 17941712, or you may log on to www.cra.gov.bt. The Druk Air Corporation Limited announces vacancies for the post of one Associate Technical Service Officer, one Associate Administration Officer, one Associate Crew Training Officer, and one Flight Handling Assistant 3. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air Employment Application Form, along with the other relevant documents within 3rd of January 2025 before 5 p.m. For further information on eligibility criteria, required documents, and other important details of the position, please visit drukair.com.bt. Bhutan Telecom Limited invites bids from eligible firms for the supply of cartridges and toners, printing and stationery, and uniform. Tender documents must be submitted within 14th of January 2025 before 11 a.m. and it will be open on the same day at 2 p.m. For more details, please log on to www.tender.bt or email to procurement@bt.bt or call 17113756 during office hours. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. The Bhutan Telecom Limited invites bids from eligible firms for the supply of rectifiers, AC/DC ventilation controller, AC and ventilation and inverter. Tender documents must be submitted within 20th of January 2025 before 5 p.m. and it will be open on 21st of January 2025 at 2 p.m. For more details, please log on to www.tender.bt or email to procurement@bt.bt, jigdrel.wangchuk@bt.bt or call 17112449 during office hours. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02322600. The Druk Air Corporation Limited will be closing the financial year on 31st of December 2024. Therefore, the Druk Air Corporation Limited notifies its valued customers to kindly settle the outstanding amount by 25th of December 2024. Any party failing to settle the outstanding amount shall be restricted from accessing their services. Debtors are kindly requested to obtain balance confirmation certificates from their respective branch offices. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 17882700 or 02322600. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hours.